སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི། འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་ཞུ་གེ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཐིམ་ཕུག་གི་འགག་སྡེའི་སྨྱོ་རྫས་ཞིབ་དཔྱད་སྡེ་ཚན་གྱིས་སྨྱོ་རྫས་སྤེས་མོ་པྲོག་སི་བོན་འབག་སྟེ་ཡོད་མི་ཕོ་སྐྱེས་གཉིས་བཟུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་ཁོང་ཕོ་སྐྱེས་གཉིསཔོ་འདི་ཡང་ཁ་ཙ་ཕྱི་རུ་ཆུ་འཛོམས་ལུ་སྦེ་གཞུང་ལམ་བདའ་སྟེ་ཞིབ་དཔྱད་འབད་བའི་སྐབས་ལུ་བཟུང་ཡོདཔ་ཨིན་མས། དེ་ཁར་ཐིམ་ཕུག་དང་སྤ་རོ་ཧཱ་དང་ཕུན་ཚོགས་གླིང་གི་བར་ན་རྒྱུན་འགྲུལ་འཐབ་མི་སྣུམ་འཁོར་30ལྷགཔ་ཅིག་ཞིབ་དཔྱད་འབད་ནུག། ཏེ་ཁོང་ཕོ་སྐྱེས་གཉིསཔོ་འདི་སྨྱོ་རྫས་ཡང་སྤྱོད་དེ་ཡོདཔ་སྦེ་བརྟག་དཔྱད་འབད་ནུག། ཏེ་ཞིབ་དཔྱད་ཀྱི་སྐབས་ཨམ་སྲུ་གཅིག་བརྩིས་ཏེ་སྦེ་དེད་གཡོགཔ་དང་འགྲུལ་པ་གཞན་མི་10ཡང་སྨྱོ་རྫས་སྤྱོད་དེ་ཡོདཔ་སྦེ་བརྟག་དཔྱད་འབད་ནུག། ཁོང་10འདི་བསླབ་སྟོན་དང་སྨན་བཅོས་ཀྱི་དོན་ལུ་བཏང་ནི་ཨིན་མས། ཏེ་ཁོང་ཆ་ཁྱབ་ཡང་སྐྱེས་ལོ་18ལས་34གི་བར་ན་འབད་མི་ཚུ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གླང་ཆེན་ཕུག་རྒེད་འོག་ནང་ལུ་མཆོད་གནས་ཐོན་ཏེ་ཡོདཔ་སྦེ་སྙན་ཞུ་འབད་ནུག། ཏེ་གླང་ཆེན་ཕུག་སྟོད་ཀྱི་གཡུས་ཚན་ནང་ལས་སྒོ་ཁྱི་གཅིག་གིས་སྤྱོད་ལམ་རྔམ་སི་སི་སྟོན་ཏེ་ཡོདཔ་མ་ཚད་ས་གནས་ནང་གི་མི་གཉིས་དང་རོ་ཁྱི་གཞན་མི་ལེ་ཤ་ཅིག་གུ་ལུ་སོ་བཏབ་སྟེ་ཡོདཔ་ཨིན་མས། ཏེ་རོ་ཁྱི་དེ་ལུ་མཆོད་གནས་ཐོབ་ཐོབ་འོང་ནི་མས་ཟེར་དོགས་པ་ཆགས་ཞིནམ་ལས་གཡུས་ཁའི་མི་ཚུ་གིས་རོ་ཁྱི་དེ་བསད་ནི་སྦེ་ཐག་བཅད་ནུག། དེ་ལས་གཟའ་ཕུརཔ་གི་ཚེ་རོ་ཁྱི་གི་རོ་དེ་ཡང་སྦོ་ལོགས་ཁའི་ནགས་ཚལ་ཅིག་ནང་བཀོ་ཡོདཔ་ཨིན་མས། གནད་དོན་དེ་གི་སྐོར་ལས་ཧ་གོ་བའི་གི་ཤུལ་ལུ་བདེ་བ་ཐང་ལུ་ཡོད་པའི་ལུང་ཕྱོགས་སྒོ་ནོར་སྨན་ཁང་དང་ནད་ཡམས་བརྟག་དཔྱད་ལྟེ་བ་ནང་ལས་འགོ་དཔོན་ཚུ་གིས་ས་གནས་དེ་ཁར་ལུ་ལྟ་སྐོར་འབད་ནུག། ཏེ་ཁོང་ཆ་ཁྱབ་ཀྱིས་མཆོད་གནས་ཀྱི་བརྟག་དཔྱད་འབདཝ་ད་ལུ་རོ་ཁྱི་དེ་ལུ་མཆོད་གནས་ཡོདཔ་སྦེ་ཐོན་ཡོདཔ་ད་གཏན་འཁེལ་བཟོ་ནི་གི་དོན་ལུ་རོ་ཁྱི་དེའི་ཀླད་པའི་གི་དཔེ་ཚད་ཅིག་ཐིམ་ཕུག་གསེར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བ་ནང་ལུ་བཏང་ནུག། དེ་ལས་རོ་ཁྱི་དེ་དང་འབྲེལ་བ་འཐབ་སྟེ་ཡོད་མི་རོ་ཁྱི་གཞན་མི་རོ་ཁྱི་བཞི་ལུ་བདུན་ལུ་ཡང་མཆོད་གནས་བཀག་ནི་གི་སྨན་ཁབ་ཚུ་བཙུགས་ཡོདཔ་ཨིན་མས། ཏེ་དེ་གུ་སྒོ་ནོར་འགོ་དཔོན་ཚུ་གིས་ནད་གཞི་དེ་མཆེད་འགྱོ་ནི་ལས་བཀག་ནི་གི་དོན་ལུ་མཆོད་གནས་བཀག་ནི་གི་སྨན་ཁབ་ལས་རིམ་ཚུ་ཡང་འགོ་འདྲེན་འཐབ་ནི་གི་ལཱ་འགོ་འདུག། ཏེ་གླང་ཆེན་ཕུག་རྒེད་འོག་གི་ས་མཚམས་དེ་རྒྱ་གར་གྱི་མངའ་སྡེ་ཨ་སམ་དང་གཅིག་ཁར་འབྱེད་དེ་ཡོདཔ་ཨིན་མས། རྒྱལ་ཁབ་ནང་ལུ་བཟོ་སྐྲུན་དང་ཤིང་བཟོ་གི་ལས་སྡེ་ཡར་དྲག་གཏང་ནི་གི་ནང་ལུ་རྒྱབ་སྐྱོར་འབད་ནི་གི་དོན་ལས་ཐིམ་ཕུག་ལུ་འབྲུག་བཟོ་སྐྲུན་དང་ཤིང་བཟོ་གི་འགྲེམས་སྟོན་ཐེངས་12པ་དེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་ལས་རིམ་དེ་ནང་ལུ་རྒྱ་གར་དང་འབྲུག་དེ་ལས་ད་རེས་ནངས་པའི་གི་བཟོ་སྐྲུན་དང་ཤིང་བཟོ་གི་འཕྲུལ་རིག་ཚུ་འགྲེམས་སྟོན་འབད་དོ་ཡོདཔ་མ་ཚད་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། ལས་རིམ་དེ་ནང་ལུ་བཟོ་སྐྲུན་དང་ཤིང་བཟོའི་འཕྲུལ་ཆས་ནང་ཆས་དང་ཐབ་ཚང་ནང་བཙུགས་ནི་གི་ཅ་ཆས་ས་བརྐོ་ནི་གི་འཕྲུལ་ཆས་དང་ཞབས་ཏོག་གི་སྣུམ་འཁོར་ཚུ་དེ་ལས་གཞན་མི་འཕྲུལ་རིག་གི་ཅ་ཆས་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་རྟ་མགྲིན་དབང་ཕྱུག་གིས་སླབ་མིའི་ནང་འགྲེམས་སྟོན་ལས་རིམ་དེ་གིས་འཕྲུལ་རིག་ཚུ་འགྲེམས་སྟོན་འབད་ནི་གིས་མ་དོ་བར་གཞན་མི་ཁག་ཆེཝ་ཡོད་པའི་སྐོར་ལས་བཤད་ཅི། Bhutan Construction and Wood Expo. འགྲེམས་སྟོན་ལས་རིམ་དེ་གིས་བཟོ་སྐྲུན་དང་ཤིང་བཟོའི་འཕྲུལ་རིག་ཚུ་འགྲེམས་སྟོན་འབད་ཚུགས་དོ་ཡོདཔ་མ་ཚད་བཟོ་སྐྲུན་ལས་སྡེ་དང་བཟོ་གྲྭ་འཕྲུལ་ཁང་དེ་ལས་འཕྲུལ་ཁང་ནང་ལཱ་འབད་མི་ཚུ་གི་བར་ན་འཕྲུལ་རིག་དེ་ཚུ་གི་སྐོར་ལས་གནས་སྐབས་དང་ཉམས་མྱོང་ཕར་ཚུར་བརྗེ་སོར་འབད་ནི་གི་གོ་སྐབས་ཐོབ་ཚུགས་པས། Ensuring durability, safety and sustainable. ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མིའི་ནང་དེ་བཟུམ་གྱི་འགྲེམས་སྟོན་ལས་རིམ་གྱིས་སྒེར་སྡེ་ཡར་དྲག་བཏང་སྟེ་རྒྱལ་ཁབ་གོང་འཕེལ་གཏང་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། ང་བཅས་རའི་རྒྱལ་ཁབ་ཡར་རྒྱས་འགྱོ་ནི་མས། ཏེ་འགྱོ་དགོ་པ་ཅིན་ཏེ་ང་བཅས་རའི་སྒེར་པ་འདི་ཚུ་གིས་ར་ཨ་ནི་དཔལ་འབྱོར་གྱི་འཁོར་ལོ་འདི་ད་ཨིང་སྐད་ནང་ལས་ཁྲམ་ཁྲམ་ས་བསྒྱུར་བཅོས་འབད་གཏང་དགོ་པས། དཔལ་འབྱོར་གྱི་འཁོར་ལོ་འདི་ནཱ་སྒེར་པ་འདི་ཚུ་གིས་བསྒྱུར་དགོ་ཞུ་ནི་ལགས། ཏེ་སྒེར་པ་འདི་ཚུ་བསྒྱུར་དགོ་པ་ཅིན་ད་ནཱ་ཚོགས་སྡེ་འདི་གིས་ར་འགོ་འདྲེན་འཐབ་སྟེ་གི་སྦེ་ར་བསྒྱུར་དགོ། ཏེ་ཉིནམ་ལྔ་གི་འགྲེམས་སྟོན་ལས་རིམ་འདི་ཡང་ཤུལ་མའི་བདུན་ཕྲག་ནང་མཇུག་བསྡུ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་གི་24གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཡང་ཕོགཔ་ལས་རྣམ་དཀར་གྱི་དགེ་བ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་ རྣམ་རྒྱལ་སྟོང་མཆོད་བཏང་ནི་དཀར་མེ་སྟོང་མཆོད་ཕུལ་ནི་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་དམག་དཔོན་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་བཟང་མས། ཨིན་རུང་དརཔ་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚུགསཔ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། རང་ཟླ་8པའི་25ལས་29ཚུན་སྤུ་ན་ཁ་ཁུ་རུ་ཐང་གདུང་སྒྲུབ་ལྷ་ཁང་ནང་ལུ་སྦེ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དང་སྤྲུལ་སྐུ་བྱང་ཆུབ་རྒྱལ་མཚན་དབུ་བཞུགས་ཀྱི་ཐོག་ནཱ་ལེནྡྲའི་བཤད་གྲྭ་དགེ་འདུན་ཞལ་གྲངས་100ལྷག་ཙམ་གྱིས་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཨིནམ་ལས་དད་ཅན་ཡོངས་འབྲུ་སྣ་དང་སྙན་དར་ཚུ་ཕུལ་བར་བྱོན་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་15ལས་ཉིན་གྲངས་བརྒྱད་ཀྱི་རིང་ཉིན་སྤྱོད་དང་སྦྲགས་ཏེ་དངུལ་ཀྲམ་9800སྦེ་ནཱ་ལེནྡྲ་དང་ཡངས་པ་ཅན་ཤ་བ་རིའི་བྲག་ཕུག་བྱ་རྒོད་ཕུང་པོའི་རི་ལོ་འབྲུག་དཀའ་བ་སྤྱད་ས་རྒྱལ་པོའི་ཁབ་རཱཇ་གིར་དེ་ལས་བོདྷ་ག་ཡ་གི་ལྷ་ཁང་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། ཨའེ། ཉེས་ཆད་བཅད་ད་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt དང་ BNBL Facebook page ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལེན་གན་ཡིག་ཆགས་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་མས། དེ་འབདཝ་ལས་ངན་ལེན་གན་ཡིག་ཆགས་མི་ཚུ་གིས་ཁྱོད་རང་ཡོངས་འབྲེལ་འཆར་སྒོ་ www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་མས། ག་དེམ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་ Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་ contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-60000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་25%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་two-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་བརྒྱད་པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་པའི་གུ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེང་ཤོག། ཏེ་ད་རིས་ནངས་པ་འཇུ་ཀིན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ག་ཅི་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་འགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོང་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་ནེམ་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོང་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོང་ཡི། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་འགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་གཏེར་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་སྦེ་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་ནང་བཞིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁམས་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁམས་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེརཝ་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་འབད་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགས་མམ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་དཀར་ནག་བྱོ་དགེ་རལ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་དཀར་ནག་བྱོ་དགེ་རལ་བཞི་པོ་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་ཕར་སྟང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ད་ལ་ཟེར་མི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་བྱོན་དགོ་ཟེརཝ་མས་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། དེར་བརྟེན་ག་ཅི་ལུ་ཡང་ཕྱོགས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་གཉིད་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་ར་གི་རྡོ་འདི་ཐོབ་ཐོབ་པས་ཟེརཝ་མས་ལགས། ཆུ་ར་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ཚད་ཅིག་གིས་མི་བཏུབ་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེརཝ་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་མས་པ་ལགས། ཆུ་རགས་ཀྱི་རྡོ་འདི་ལགས། ཏེ་ཨ་ནི་རོགས་ཆུ་རགས་འདི་ཏེ་པདྨ་གླིང་པ་གིས་ཨ་ནི་ཆུ་ཐམ་ད་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁང་ཟེར་བཞག་གེ་སྨ་རེ་ཟེར། ཨ་ནི་སྦེ་བཞག་བཞགཔ་ཨིན་ཟེར་འོང་མས་ལགས། མང་ཤོས་ད་ལྟོ་ཨ་ནི་ཆུ་རགས་ཚུ་ག་ར་ཨ་ནི་སྦེ་ཨིན་ལགས། གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་རགས་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་རགས་འདི་གི་མིང་ལུ་ཆུ་རགས་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེས་ཨ་ནི་བཟུམ་སྦེ་ཁོ་གི་འཚོ་བའི་སྐབས་ལུ་འདི་ཨ་ནི་ཆུ་རགས་གཡས་སྐོརམ་འདི་ནཱ་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁང་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་གཏམ་ཤིང་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁང་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་རགས་ཀྱི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁང་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ཨིན་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དོ་རུང་དུས་ཡུན་ཆུ་ཚོད་གསུམ་བཞི་དེ་ཅིག་ར་འགྱོ་དགོ་ལགས། ཨ་ནེམ་འགྱོཝ་ད་རྐྱངམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དོ་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐིམ་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་སྦེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ས་ཅིག་ཁོང་གིས་ཐུག་པོ་ཨ་ནི་སྦེ་ཧིང་སངས་ས་སྦེ་བཞག་པས་ལགས། ད་ཡར་མགུ་ལས་གཡུས་དང་འདི་ཚུ་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་འབད་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོགས་ཅིག་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁུངས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུར་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་ཟེར་རུང་ཨ་ནཱ་གཏམ་ཞིང་དང་དེ་ལས་ཨ་ནཱ་ཕར་ཚུར་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ཨ་ནི་གསོལ་སའི་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་ཞིང་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས་ཨ་ནཱ་ལས་སྦེ་གསོལ་ཞིང་ཕུལ་ཏེ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུར་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་འདི་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུ་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་གི་ནང་ན་ལུ་ས་བཅུ་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་བཀག་འགོག་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ལགས། ཏེ་འདི་ཡང་མ་པ་ཏེ་ས་བཅུ་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ཟེར་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། ཏེ་སྦེ་ཡར་གྱི་ཁོང་ར་ཡར་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་འདི་ཚུ་ལུ་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་འདི་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་འདི་ཚུ་ག་ར་ཏེ་ད་བཅུད་ཀྱི་རིགས་འདི་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་འདི་ཚུ་ཏེ་ད་མ་ཉམས་པ་སྦེ་ཡོད་མི་འདི་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་འདི་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་འདི་འབདཝ་མ་ཚད་དོ་རུང་ཏེ་གཏེར་བུམ་འདི་སྒྲུབ་ནི་ཡོད་ལགས། གཏེར་བུམ་འདི་ཞག་ལེ་ཤ་སྒྲུབ་སྟེ་གིས་སྦེ་ད་འདི་ཡར་བཙུགས་པའི་གནས་སྐབས་འདི་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་ཏེ་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་འདི་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་འཐབ་ཐངས་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གིས་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གིས་སྦེ་ཁོང་གིས་ཨ་ནི་ཆུ་ཚ་འདམ་ཚ་གི་ས་གོ་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གིས་སྦེ་ཆུ་ཚ་འདམ་ཚ་གི་ས་གོ་འདི་ཚུ་ནང་ལུ་བསགས་ཞིན་ན་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གིས་སྦེ་ཏེ་ཨ་ནི་ཆུ་འབབ་ཀྱི་ས་གོ་འདི་ཚུ་ནང་ལས་སྦེ་ཐོན་ཏེ་གིས་སྦེ་རོང་ཆུ་འདི་ཚུ་ནང་འཇུགཔ་ད་ལུ་རོང་ཆུ་སྦོམ་སྟེ་རོང་ཆུ་གིས་སྦེ་གཙང་ཆུ་ནང་འཇུགཔ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ད་དེ་བཟུམ་སྦེ་ར་ཨིན་ལགས། བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་དེ་ཆ་ཨ་ནི་བཟུམ་མེད་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་ཏེ། ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོལ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་རྐ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ཨ་ནི་བཟུམ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད། ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་ཡང་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེན་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་ར་གྲོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐེ་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བརྡབ་མེད་ཨ་ནི་མེད་པ་ནི་གི་དོན་ལས་ཀྱིས་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐེ་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་སྦེ་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོང་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར་ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ཏེ་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོན་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕེབས་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་དུས་སུ་བརྒྱ་ཆ་100་འདི་ཁོང་ལུ་ཡང་དབང་ཟེར་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ཆརཔ་འདི་ནམ་མཁའ་ལས་འབབ་འབབཔ་ཨིན། ས་སྨུག་ནང་ལས་འབབ་འབབཔ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབཔ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་དེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔྱེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡིས་ཟེར་ཨ་ནི་དུ་པ་དེ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་དེ་ག་ཅི་ལོ་ང་བཅས་ར་གི་ད་འདམ་བེས་ལ་སོགས་པ་འགྱིབ་ཀྱི་རིགས། དེ་ལས་འདྲ་བ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མེ་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡིས། བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ཏེ་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་འདི་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། སྨད་གྲིབ་བཙོན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ། ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་མས། ཏེ་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་འདི་ཡང་རང་ཡི་དམ་གྱི་ལྷ་ལུ་གསལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གིས་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་ཕབ། དུས་ཚོད་ཁར་ཕབ་ད་ར་དྲག་མ་དྲག་ཉུང་མ་དྲག་སྦེ་ཕབ་འབབ་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་བའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གི་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གིས་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ། ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གི་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་དེའི་ནང་འཁོད་ཉིད་ལུ་གཡུས་སྒོ་ས་སྒོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་མགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོད་པས་ཟེར་ཞུ་དོ་ལགས། ཏེ་ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་འདི་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་ཆུ་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུ་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤེས་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐ་མགོ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུ་བུམ་འདི་ཚུ་བཙུགས་སྦེ་ཏེ་བ་ཡར་འདི་ཚུ་བཙུགས་གནང་འབད་ནི་དེ་ཨ་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས་ནི། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་མ་ཚད། དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་ཆུ་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོརབུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་ BNBL Facebook page ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལེན་འགན་ཡིག་ཆགས་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་མས། དེ་འབདཝ་ལས་ངན་ལེན་འགན་ཡིག་ཆགས་མི་ཚུ་གིས་ཁྱོད་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་མས། ག་དེམ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིས་ཊེམ་དང་VHF Motorola repeater equipment དེ་ལས་2TR AC སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུ་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁ་ལས་ཕར་འགྱོ་མ་དགོ་པར་ལག་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། རང་ཟླ་8པའི་25ལས་29ཚུན་སྤུ་ན་ཁ་ཁུ་རུ་ཐང་གདུང་སྒྲུབ་ལྷ་ཁང་ནང་ལུ་སྦེ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དང་སྤྲུལ་སྐུ་བྱང་ཆུབ་རྒྱལ་མཚན་དབུ་བཞུགས་ཀྱི་ཐོག་ནཱ་ལེནྡྲའི་བཤད་གྲྭ་དགེ་འདུན་ཞལ་གྲངས་100ལྷག་ཙམ་གྱིས་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཨིནམ་ལས་དད་ཅན་ཡོངས་འབྲུ་སྣ་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་15ལས་ཉིན་གྲངས་བརྒྱད་ཀྱི་རིང་ངན་སྤྱོད་དང་སྦྲགས་ཏེ་དངུལ་ཀྲམ་9800སྦེ་ནཱ་ལེནྡྲ་དང་ཡངས་པ་ཅན་ཤ་བ་རིའི་བྲག་ཕུག་བྱ་རྒོད་ཕུང་པོའི་རི་ལོ་འབྲུག་དཀའ་བ་སྤྱད་ས་རྒྱལ་པོའི་ཁབ་རཱཇ་གིར་དེ་ལས་བོདྷ་ག་ཡ་གི་ལྷ་ཁང་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། ཨའེ། ངེའི་ཅི་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་ར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡི་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2022ལུ་ཞིང་ནད་གསལ་སྟོན་མ་འབད་མི་དང་ཕྱིས་ཏེ་སྦེ་འབད་མི་ཚུ་གུ་ལུ་ཉེས་བྱ་དངུལ་ཀྲམ་ས་ཡ་2ལྷགཔ་ཅིག་བཀལ་ཡོདཔ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་ཕྲུག་ཚུའི་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་སེལ་ཐབས་ལུ་ཐབས་ཤེས་ཚུ་སྟོན་དོ་ཡོདཔ་ཨིན་མས། རྒྱ་གར་སི་ཀིམ་མངའ་སྡེ་ནང་ལུ་ཆུ་རུད་ཐོན་མི་དེ་གིས་མི་140དེ་ཅིག་ད་ལྟོ་ཡང་འཚོལ་མ་ཐོབ་པར་འདུག། ད་གནས་ཚུལ་ཁ་གསལ། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་2022ལས་2023ཅན་མ་དང་འཁྲིལཝ་ད་སྤྱི་ལོ་2022ལུ་ཞིང་ནད་གསལ་སྟོན་མ་འབད་མི་དང་ཕྱིས་ཏེ་སྦེ་འབད་མི་ཚུ་གུ་ལུ་ཉེས་བྱ་དངུལ་ཀྲམ་ས་ཡ་2ལྷགཔ་ཅིག་བཀལ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ལུ་ཡོངས་འབྲེལ་ནང་སྦེ་ཞིང་ནད་གསལ་སྟོན་འབད་ནི་གི་ལམ་ལུགས་འགོ་བཙུགས་མི་དེ་གིས་གསལ་སྟོན་འབད་མི་ཚུ་གི་རྒྱུ་དངོས་དང་འོང་འབབ་དེ་ལས་བུ་ལོན་ཚུ་གི་སྐོར་ལས་གནས་སྡུད་ལེ་ཤ་ར་བསྡུ་ཚུགས་པས་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཉེས་བྱ་དངུལ་ཀྲམ་ས་ཡ་2.4བཀལ་ཡོདཔ་ཨིན་མས། དེ་ནང་ལས་ལྷན་ཚོགས་ཀྱིས་དངུལ་ཀྲམ་ས་ཡ་2.1བསྡུ་ཚུགས་ཏེ་ཡོདཔ་ཨིན་མས། ཏེ་དངུལ་ཀྲམ་འབུམ་3ལྷགཔ་ཅིག་ཞིང་ནད་གསལ་སྟོན་ཕྱིས་ཏེ་འབད་མི་ཚུ་ལས་བསྡུ་ཡོདཔ་ད་དངུལ་ཀྲམ་ས་ཡ་1.7ལྷགཔ་ཅིག་ཞིང་ནད་གསལ་སྟོན་མ་འབད་མི་ཚུ་ལས་ཨིན་མས། ལྷན་ཚོགས་ཀྱིས་ཞིང་ནད་གསལ་སྟོན་མ་འབད་མི་དང་ཕྱིས་ཏེ་འབད་མི་ཚུ་ལུ་ཉིནམ་རེ་ལུ་ཉེས་བྱ་དངུལ་ཀྲམ་125རེ་བཀལ་དོ་ཡོདཔ་ཨིན་མས། མི་ངོམ་342ལུ་ཞིང་ནད་གསལ་སྟོན་ཚུ་ཕྱིས་ཏེ་འབད་མི་ལུ་ཉེས་བྱ་བཀལ་ཡོདཔ་ད་དེ་ནང་ལས་ཁོང་36འདི་སྤྱི་ཚོགས་ཀྱི་འཐུས་མི་དང་རྒཔོ་ཚུ་དེ་ལས་ཆོས་སྡེ་ཁག་གི་ཁྲི་འཛིན་ཚུ་དང་ལས་ཚན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཚུ་བརྩིས་ཏེ་ལས་སྡེ་ཁག་གི་འགོ་ཁྲིདཔ་ཚུ་ཨིན་མས། དེ་ལས་གཞན་མི་ཚུ་ལས་སྡེ་ཁག་ཚུ་ནང་ལཱ་འབད་མི་ཚུ་ཨིན་མས། སྙན་ཞུ་དང་འཁྲིལཝ་ད་མི་ངོམ་22ཀྱིས་ཉེས་བྱ་ཚུ་བཏབ་མ་བཏུབ་པར་ཡོདཔ་ཨིན་མས། དེ་གི་ཐོ་འདི་དང་ལེན་གྱི་དོན་ལས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་ནུག། ཏེ་ལྷན་ཚོགས་ཀྱིས་མི་ངོམ་33ལུ་ཞིང་ནད་གསལ་སྟོན་ཕྱིས་ཏེ་འབད་བའི་ཉེས་བྱ་ཚུ་དགོངས་ཡངས་བཏང་སྟེ་ཡོདཔ་ད་དེ་ཡང་གསལ་སྟོན་འབད་མ་ཚུགས་པའི་གནད་དོན་དང་ར་ཁུངས་ཚུ་འོས་འབབ་ཡོདཔ་སྦེ་མཐོང་བའི་ཤུལ་ཨིན་མས། ད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་ངོམ་48ལུ་གཞི་གནས་གསལ་སྟོན་འབད་མ་བཏུབ་པའི་ཉེས་བྱ་བཀལ་ཡོདཔ་ད་དེ་ནང་ལས་ཁོང་ལྔ་གིས་ཉེས་བྱ་ཚུ་བཏབ་མ་བཏུབ་ཨིན་མས། དེ་འབདཝ་ལས་ཉེས་བྱ་བཏབ་མ་བཏུབ་མི་ཚུའི་མིང་ཐོ་ཚུ་ཁྲིམས་མཐུན་ངོས་ལེན་འབད་ནིའི་དོན་ལས་ལྷན་ཚོགས་ཀྱིས་ཁྲིམས་དོན་སྡེ་ཚན་ལུ་སྤྲོད་དེ་ཡོདཔ་ཨིན་མས། སྤྱི་ལོ་2022ཀྱི་དོན་ལས་མི་65700ལྷགཔ་ཅིག་གིས་ཁོང་རའི་གཞི་གནས་ཚུ་གསལ་སྟོན་འབད་ནུག། དེ་ནང་ལས་མི་1300ལྷགཔ་ཅིག་གིས་འགུལ་མེད་ཀྱི་རྒྱུ་དངོས་ཚུ་ཉོ་ཡོདཔ་ད་གཞན་མི་700མ་ལངམ་ཅིག་གིས་འགུལ་ཅན་གྱི་རྒྱུ་དངོས་ཚུ་གྲུབ་ཡོདཔ་ཨིན་མས། ད་རུང་སྙན་ཞུ་ནང་ལུ་གོ་ས་གི་ལས་རིམ་དམའ་སུ་འབད་མི་འགོ་དཔོན་ཚུ་དང་ཕྱདཔ་ད་P1ཡན་ཆད་འབད་མི་འགོ་དཔོན་ཚུ་གིས་རྒྱུ་དངོས་མང་སུ་ཅིག་གྲུབ་ནུག་ཟེར་ཨིན་མས། གཞི་གནས་གསལ་སྟོན་གྱི་ལམ་ལུགས་བཙུགས་མི་དེ་ཡང་ཁྲིམས་འགལ་ཐོག་ལས་ཕྱུགཔོ་འགྱོ་མི་ཚུ་བདག་འཛིན་ནི་དང་བཀག་ནི་དེ་ལས་འགན་འཁྲི་བཀལ་ཏེ་སྦེ་མི་མང་གི་བློ་གཏད་ཡར་དྲག་གཏང་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་འགག་སྡེའི་སྨྱོ་རྫས་ཞིབ་དཔྱད་སྡེ་ཚན་གྱིས་སྨྱོ་རྫས་སྤཱས་མོ་པྲོག་སི་བོན་འབག་སྟེ་སྦེ་ཡོད་མི་ཕོ་སྐྱེས་གཉིས་བཟུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་ཁོང་ཕོ་སྐྱེས་གཉིསཔོ་དེ་ཡང་ཁ་ཙ་ཕྱི་རུ་ཆུ་འཛོམས་ལུ་སྦེ་གཞུང་ལམ་བདའ་སྟེ་ཞིབ་དཔྱད་འབད་བའི་སྐབས་བཟུང་ཡོདཔ་ཨིན་མས། དེ་ཁར་ཐིམ་ཕུག་དང་སྤ་རོ་ཧཱ་དང་ཕུན་ཚོགས་གླིང་གི་བར་ན་རྒྱུན་འགྲུལ་འཐབ་མི་སྣུམ་འཁོར་30ལྷགཔ་ཅིག་ཞིབ་དཔྱད་འབད་ནུག། ཏེ་ཁོང་ཕོ་སྐྱེས་གཉིསཔོ་དེ་སྨྱོ་རྫས་ཡང་སྤྱོད་དེ་ཡོདཔ་སྦེ་བརྟག་དཔྱད་འབད་ནུག། ཏེ་ཞིབ་དཔྱད་ཀྱི་སྐབས་ཨམ་སྲུ་གཅིག་བརྩིས་ཏེ་གིས་སྦེ་དེད་གཡོགཔ་དང་འགྲུལ་པ་གཞན་མི་10ཡང་སྨྱོ་རྫས་སྤྱོད་དེ་ཡོདཔ་སྦེ་བརྟག་དཔྱད་འབད་ནུག། ཁོང་10དེ་བསླབ་སྟོན་དང་སྨན་བཅོས་ཀྱི་དོན་ལུ་བཏང་ནི་ཨིན་མས། ཏེ་ཁོང་ཆ་ཁྱབ་ཡང་སྐྱེས་ལོ་18ལས་34གི་བར་ན་འབད་མི་ཚུ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གླང་ཆེན་ཕུག་རྒེད་འོག་ནང་ལུ་ཆུ་གནོད་ཐོན་ཏེ་ཡོད་པའི་སྙན་ཞུ་འབད་ནུག། ཏེ་གླང་ཆེན་ཕུག་སྟོད་ཀྱི་གཡུས་ཚན་ནང་ལས་སྒོ་ཁྱི་གཅིག་གིས་སྤྱོད་ལམ་རྔམ་སི་སི་སྟོན་ཏེ་ཡོདཔ་མ་ཚད་ས་གནས་ནང་གི་མི་གཉིས་དང་རོ་ཁྱི་གཞན་མི་ལེ་ཤ་ཅིག་གུ་ལུ་སོ་བཏབ་སྟེ་ཡོདཔ་ཨིན་མས། ཏེ་རོ་ཁྱི་དེ་ལུ་ཆུ་གནོད་ཐོབ་ཐོབ་འོང་ནི་མས་ཟེར་དོགས་པ་ཆགས་ཞིནམ་ལས་གཡུས་ཁའི་མི་ཚུ་གིས་རོ་ཁྱི་དེ་བསད་ནི་སྦེ་ཐག་བཅད་ནུག། དེ་ལས་གཟའ་ཕུརཔ་གི་ཚེ་རོ་ཁྱི་གི་རོ་དེ་ཡང་སྦོ་ལོགས་ཁའི་ནགས་ཚལ་ཅིག་ནང་བཀོ་ཡོདཔ་ཨིན་མས། གནད་དོན་དེ་གི་སྐོར་ལས་ཧ་གོ་བའི་ཤུལ་ལུ་བདེ་བ་ཐང་ལུ་ཡོད་པའི་ལུང་ཕྱོགས་སྒོ་ནོར་སྨན་ཁང་དང་ནད་ཡམས་བརྟག་དཔྱད་ལྟེ་བ་ནང་ལས་འགོ་དཔོན་ཚུ་གིས་ས་གནས་དེ་ཁར་ལུ་སོང་ནུག། ཏེ་ཁོང་ཆ་ཁྱབ་ཀྱིས་ཆུ་གནོད་ཀྱི་བརྟག་དཔྱད་འབདཝ་ད་ལུ་རོ་ཁྱི་དེ་ལུ་ཆུ་གནོད་ཡོདཔ་སྦེ་ཐོན་ཏེ་ཡོདཔ་ད་གཏན་འཁེལ་བཟོ་ནི་གི་དོན་ལུ་རོ་ཁྱི་དེའི་ཀླད་པའི་གི་དཔེ་ཚད་ཅིག་ཐིམ་ཕུག་གསེར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བ་ནང་ལུ་བཏང་ནུག། དེ་ལས་རོ་ཁྱི་དེ་དང་འབྲེལ་བ་ཡོད་མི་གཞན་མི་རོ་ཁྱི་བདུན་ལུ་ཡང་ཆུ་གནོད་བཀག་ནི་གི་སྨན་ཁབ་ཚུ་བཙུགས་ཏེ་ཡོདཔ་ཨིན་མས། དེ་གུ་སྒོ་ནོར་འགོ་དཔོན་ཚུ་གིས་ནད་གཞི་དེ་འཕེལ་འགྱོ་ནི་ལས་བཀག་ཐབས་ལུ་ཆུ་གནོད་བཀག་ནི་གི་སྨན་ཁབ་ལས་རིམ་ཚུ་འགོ་འདྲེན་འཐབ་ནི་གི་ལཱ་འགོ་འདུག། ཏེ་གླང་ཆེན་ཕུག་རྒེད་འོག་གི་ས་མཚམས་དེ་རྒྱ་གར་གྱི་མངའ་སྡེ་ཨ་སམ་དང་གཅིག་ཁར་ལུ་འབྱེད་དེ་ཡོདཔ་ཨིན་མས། སློབ་གྲྭ་ནང་འགྱོ་མི་ཨ་ལུ་ཚུའི་སེམས་ཁམས་འཕྲོད་བསྟེན་གྱི་སྐོར་ལས་ཚ་གྱང་ཆེ་སུ་སྦེ་ཐོན་མི་དང་བསྟུན་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གནད་དོན་འདི་སེལ་ནི་གི་ཐབས་ཤེས་ཚུ་སྟོན་དོ་ཡོདཔ་ཨིན་མས། ཏེ་སློབ་གྲྭ་ཚུ་ནང་ལུ་སེམས་ཁམས་འཕྲོད་བསྟེན་གྱི་རྒྱབ་སྐྱོར་ཚུ་རྒྱ་སྐྱེད་གཏང་ནི་གི་དོན་ལུ་ད་རེས་ཁམས་ཅིག་ཁར་ཆུ་ཁ་ལུ་སྦེ་སློབ་ཕྲུག་ཚུའི་བདེ་སྐྱིད་ཡར་དྲག་གཏང་ནི་གི་ཐབས་ཤེས་ཚུ་གུ་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་མི་སྦྱོང་བརྡར་དེ་ནང་ལུ་སློབ་གྲྭ་ཁག་13ནང་ལས་དབུ་འཛིན་ཚུ་དང་བདེ་སྐྱིད་ཀྱི་མགྲིན་ཚབ་སློབ་དཔོན་ཚུ་དེ་ལས་བསླབ་སྟོན་པ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཁོང་ཆ་ཁྱབ་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གནད་དོན་ཚུ་སེལ་ནི་ནང་དགོ་པའི་རིག་རྩལ་དང་ཐབས་ཤེས་ཚུ་གི་སྐོར་ལས་སྟོན་ཡོདཔ་ཨིན་མས། ད་རུང་བསླབ་སྟོན་བྱིན་ནི་ནང་མཉམ་རོགས་ཀྱི་གྲོགས་རམ་ལས་རིམ་དེ་ལས་ཕན་བདེའི་དོན་ལུ་དབྱེ་ཞིབ་དང་ཉེན་སྲུང་ལྡན་པའི་སློབ་གྲྭ་ཚུ་གི་སྐོར་ལས་ཡང་སྟོན་བྱིན་ནུག། Mental health is very important སྨོ་ལགས། And then in this generation, ད་རེས་ཀྱི་དུས་ལུ་སེམས་ཁམས་འཕྲོད་བསྟེན་འདི་ཁག་ཆེཝ་ལས་ང་བཅས་ཀྱིས་སེམས་ཁམས་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དོ། དེ་འབདཝ་ལས་ང་བཅས་ཀྱིས་ཧ་སུ་ཅིག་སྦེ་འབད་འཛུལ་འབད་དེ་རྒྱབ་སྐྱོར་དང་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགས་པས། And necessary support and services on the right time ལགས། In the due process, this structure will support. ལམ་ལུགས་འདི་གིས་སློབ་ཕྲུག་ཚུ་ལུ་ཤེས་ཡོན་གྱི་ཐད་ལུ་ཕན་ཐོགས་ཚུགས། དེ་ཡང་ཁོང་ཆ་ཁྱབ་ཤེས་ཡོན་ལྷབ་ནི་དང་བསྟུན་ཚ་གྱང་ལང་ནི་དང་སེམས་སྡུག་ནི་དེ་ལས་སེམས་སྐྱོ་ནི་ཚུ་མི་ཚེ་རང་བཞིན་ཨིནམ་སྦེ་ཧ་གོ་ཚུགས་ཟེར་ཨིན་མས། དེ་ལས་འདི་ཚུ་ཧ་གོ་བའི་སྒང་ལས་དེ་ལུ་གདོང་ལེན་འབད་ནི་གི་ཐབས་ལམ་ཚུ་སྟོན་འོང་ཟེར་ཨིན་མས། Their individual's learning structure, they will manage to cope up. དེ་གུ་བསླབ་སྟོན་པ་ཚུ་གིས་སླབ་མི་ནང་འབྲིང་རིམ་སློབ་གྲྭ་གོང་མ་དང་བར་མ་ནང་ལག་ལེན་འཐབ་མི་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ལས་རིམ་ལ་ལུ་ཅིག་སློབ་གྲྭ་ཆུང་བ་ཚུ་ནང་ལུ་ཡང་ལག་ལེན་འཐབ་དོ་ཟེར་ཨིན་མས། One program's example would be peer helpers program. དཔེ་ཅིག་འདི་མཉམ་རོགས་ཚུ་གིས་གྲོགས་རམ་འབད་མི་ལས་རིམ་འདི་ཨིན། ལས་རིམ་འདི་འབྲིང་རིམ་སློབ་གྲྭ་གོང་མ་དང་བར་མ་ཚུ་ནང་ལག་ལེན་འཐབ་དོ་ཡོད། ཨིན་རུང་ད་རེས་སློབ་གྲྭ་ཆུང་བ་ཚུ་ནང་ཡང་འགོ་བཙུགས་དོ། དེ་ནང་ལུ་སློབ་ཕྲུག་མཉམ་རོགས་ཚུ་གིས་ཁོང་རའི་ཆ་རོགས་ཚུ་ལུ་གྲོགས་རམ་འབདཝ་ཨིན། ཁོང་ཆ་ཁྱབ་སློབ་ཕྲུག་དང་བསླབ་སྟོན་པ་ཚུ་གི་བར་ན་ཟམ་བཟུམ་ཅིག་སྦེ་ལཱ་འབདཝ་ཨིན། And the school students ལགས། ད་རུང་མོ་གིས་སླབ་མི་ནང་འཕྲལ་འཕྲལ་སྐབས་སློབ་ཕྲུག་ཚུ་སྟབས་མ་བདེཝ་ཐོནམ་ད་སློབ་དཔོན་ཚུ་ལུ་ཞུ་ནི་ནང་གཡང་ཟ་དོ་ཡོདཔ་ལས་དེ་ནང་སློབ་ཕྲུག་ཚུ་གིས་ཁོང་རའི་ཆ་རོགས་ཚུ་ལུ་བཤད་ཚུགས་པས་ཟེར་ཨིན་མས། ད་རུང་སློབ་གྲྭ་ག་རེ་ནང་ལུ་བདེ་སྐྱིད་ཀྱི་མགྲིན་ཚབ་སློབ་དཔོན་རེ་བཏང་མི་དེ་གིས་ཡང་སེམས་ཁམས་འཕྲོད་བསྟེན་དང་འབྲེལ་བའི་གནད་དོན་ཚུ་སེལ་ནི་ནང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་པའི་ལས་མི་ཚུ་གིས་ད་ལས་ཕར་དམ་དྲག་ལས་འགུལ་དང་གཅིག་ཁར་ལཱ་འབད་ཚུགས་ནི་ཨིན་མས། ཏེ་དེ་ཡང་ཁ་ཙ་ཐིམ་ཕུག་ལུ་སྦེ་འབྲུག་བཟོ་སྐྲུན་དང་ཤིང་བཟོ་གི་གྲོས་མཐུན་སྒོ་འབྱེད་འབདཝ་དང་འབྲེལ་ཏེ་གིས་སྦེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་རྒྱ་གར་གྱི་Border Roads Organization གཉིས་ཀྱི་བར་ན་གོ་བརྡའི་ཆིངས་ཡིག་ཅིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན་མས། ཏེ་ཆིངས་ཡིག་དེ་ནང་ལུ་འབྲུག་ལུ་དམ་དྲག་གི་འགོ་འདྲེན་འཐབ་མི་བཟོ་སྐྲུན་གྱི་ལས་འགུལ་ཚུ་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ལས་མི་ཚུ་རྒྱབ་སྐྱོར་འབད་ནི་སྦེ་བཀོད་དེ་འདུག། ད་རུང་ཆིངས་ཡིག་དེ་ནང་ལུ་གླ་ཆ་དང་ཐོབ་ཐང་ཚུ་ཡང་རན་ཏོག་ཏོ་སྦེ་བྱིན་ནི་དང་ཕོ་མོའི་ཉེ་རིང་མེད་པར་ལས་མི་གི་གནས་སྟངས་ལེགས་ཤོམ་དང་ལས་མི་གི་ཕན་བདེ་ཚུ་གི་སྐོར་ལས་ཡང་ཚུད་དེ་ཡོདཔ་ཨིན་མས། ཏེ་མཉམ་རུབ་ཀྱི་བརྩོན་ཤུགས་དེ་གིས་སྦེ་ལུང་ཕྱོགས་ནང་ལུ་ལས་མི་གི་སྤྱོད་ལུ་གནས་པའི་བཟོ་སྐྲུན་དང་གོང་འཕེལ་གྱི་ལཱ་ཚུ་སྒྲིང་སྒྲིང་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱལ་ཁབ་ནང་ལུ་བཟོ་སྐྲུན་དང་ཤིང་བཟོ་གི་ལས་སྡེ་ཡར་དྲག་གཏང་ནི་གི་ནང་ལུ་རྒྱབ་སྐྱོར་འབད་ནི་གི་དོན་ལས་ཐིམ་ཕུག་ལུ་སྦེ་འབྲུག་བཟོ་སྐྲུན་དང་ཤིང་བཟོ་གི་གྲོས་མཐུན་ཐེངས་12པ་དེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་ལས་རིམ་དེ་ནང་ལུ་རྒྱ་གར་དང་འབྲུག་ལས་ད་རེས་ནངས་པའི་གི་བཟོ་སྐྲུན་དང་ཤིང་བཟོ་གི་འཕྲུལ་རིག་ཚུ་འགྲེམས་སྟོན་འབད་དོ་ཡོདཔ་མ་ཚད་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། ལས་རིམ་དེ་ནང་ལུ་བཟོ་སྐྲུན་དང་ཤིང་བཟོའི་འཕྲུལ་ཆས་ནང་ཆས་དང་ཐབ་ཚང་ནང་བཙུགས་ནི་གི་ཅ་ཆས་ས་བརྐོ་ནི་གི་འཕྲུལ་ཆས་དང་ཞབས་ཏོག་གི་སྣུམ་འཁོར་ཚུ་དེ་ལས་གཞན་མི་འཕྲུལ་རིག་གི་ཅ་ཆས་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་རྟ་མགྲིན་དབང་ཕྱུག་གིས་སླབ་མི་ནང་འགྲེམས་སྟོན་ལས་རིམ་དེ་གིས་འཕྲུལ་རིག་ཚུ་འགྲེམས་སྟོན་འབད་ནི་གིས་མ་དོ་བར་གཞན་མི་ཁག་ཆེཝ་ཡོད་པའི་སྐོར་ལས་བཤད་ཅི། Bhutan Construction and Wood Expo. འགྲེམས་སྟོན་ལས་རིམ་དེ་གིས་བཟོ་སྐྲུན་དང་ཤིང་བཟོའི་འཕྲུལ་རིག་ཚུ་འགྲེམས་སྟོན་འབད་ཚུགས་དོ་ཡོདཔ་མ་ཚད་བཟོ་སྐྲུན་ལས་སྡེ་དང་བཟོ་གྲྭ་འཕྲུལ་ཁང་དེ་ལས་འཕྲུལ་ཁང་ནང་ལཱ་འབད་མི་ཚུ་གི་བར་ན་འཕྲུལ་རིག་དེ་ཚུ་གི་སྐོར་ལས་གནས་སྐབས་དང་ཉམས་མྱོང་ཕར་ཚུར་བརྗེ་སོར་འབད་ནི་གི་གོ་སྐབས་ཐོབ་ཚུགས་པས། Ensuring durability, safety and sustainable. ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་དེ་བཟུམ་གྱི་འགྲེམས་སྟོན་ལས་རིམ་གྱིས་སྒེར་སྡེ་ཡར་དྲག་བཏང་སྟེ་རྒྱལ་ཁབ་གོང་འཕེལ་བཏང་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། ང་བཅས་རའི་རྒྱལ་ཁབ་ཡར་རྒྱས་འགྱོ་ནི་མས། ཏེ་འགྱོ་དགོ་པ་ཅིན་ཏེ་ང་བཅས་རའི་སྒེར་པ་འདི་ཚུ་གིས་ར་ཨ་ནི་དཔལ་འབྱོར་གྱི་འཁོར་ལོ་འདི་ད་ཨིང་སྐད་ནང་ལས་ཁྲམ་ཁྲམ་ས་བསྒྱུར་བཅོས་འབད་གཏང་དགོ་པས། དཔལ་འབྱོར་གྱི་འཁོར་ལོ་འདི་ནཱ་སྒེར་པ་འདི་ཚུ་གིས་བསྒྱུར་དགོ་ཞུ་ནི་ལགས། ཏེ་སྒེར་པ་འདི་ཚུ་བསྒྱུར་དགོ་པ་ཅིན་ད་ནཱ་ཚོགས་སྡེ་འདི་གིས་ར་འགོ་འདྲེན་འཐབ་སྟེ་གིས་སྦེ་ར་བསྒྱུར་དགོ། ཏེ་ཉིནམ་ལྔ་གི་འགྲེམས་སྟོན་ལས་རིམ་འདི་ཡང་ཤུལ་མའི་བདུན་ཕྲག་ནང་མཇུག་བསྡུ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་རྒྱ་གར་སི་ཀིམ་གྱི་མངའ་སྡེ་ནང་ལུ་ཆུ་རུད་ཐོན་མི་དེ་གིས་མི་140དེ་ཅིག་ད་ལྟོ་ཡང་འཚོལ་མ་ཐོབ་པར་འདུག། ཏེ་ས་གོ་དེ་ནང་ལུ་ཆརཔ་ཤུགས་སྦེ་ར་རྐྱབ་དོ་ཡོདཔ་ལས་སྲོག་སྐྱབས་འབད་མི་སྡེ་ཚན་ཚུ་ཆུ་རུད་ཐོན་སའི་ས་གོ་ནང་ལུ་འགྱོ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་གཟའ་པ་སངས་ཀྱི་ཚེ་ཆརཔ་ཚར་གཅིག་གུ་ཤུགས་སྦེ་རྐྱབ་སྟེ་སྦེ་ལྷོ་ནག་མཚོ་བལ་ཏེ་ཏིས་ཊ་གི་གཙང་ཆུ་འདྲེས་མི་དེ་གིས་ཆུ་རུད་སྦོམ་སྦེ་ར་ཐོན་ཡོདཔ་ཨིན་མས། སི་ཀིམ་གྱི་གཙོ་འཛིན་དྲུང་ཆེན་གྱིས་བརྡ་བརྒྱུད་ལུ་སྙན་ཞུ་འབད་མི་ནང་ཁོང་ཆ་ཁྱབ་གནམ་གཤིས་བཟང་པ་ཅིན་གནམ་གྲུ་དང་གཞན་མི་སྲོག་སྐྱབས་འབད་མི་སྡེ་ཚན་ཚུ་ཆུ་རུད་ཀྱིས་གནོད་སྐྱོན་རྐྱབ་སའི་ས་གོ་ནང་འགྱོ་ནི་སྦེ་སྡོད་ཡི་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་མི་ཤི་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིནམ་ད་དེ་ཡང་ཁ་ཙ་མི་གཉིས་ཤི་མི་འདི་རྩིས་ཏེ་ད་ལྟོ་ཚུན་མི་44ལུ་ཤི་རྐྱེན་བྱུང་ནུག། དེ་དང་གཅིག་ཁར་མི་འཚོལ་མ་ཐོབ་མི་ཚུ་གི་གྲལ་ཁར་དམག་མི་15ཡང་ཡོདཔ་ད་ཆུ་རུད་དེ་གིས་ཟམ་13དེ་ཅིག་ཆག་འབག་ཡོདཔ་ལས་དེ་གིས་སྲོག་སྐྱབས་དང་འཚོལ་ཞིབ་ཀྱི་ལཱ་འབད་ནི་ནང་ཐོ་ཕོག་དོ་ཡོདཔ་སྦེ་བཤད་ཅི། ཨིན་རུང་སི་ཀིམ་དང་ཝེསཊ་བེང་གཱལ་མངའ་སྡེའི་བྱང་ཕྱོགས་ཁ་ཐུག་ལུ་འཚོལ་ཞིབ་དང་སྲོག་སྐྱབས་འབད་མི་100ལས་བཅད་དེ་བཙུགས་ཡོདཔ་ཨིན་མས། ཏེ་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་སི་ཀིམ་གྱི་བྱང་ཕྱོགས་ཁ་ཐུག་ལུ་ལྟ་བཤལ་ས་གོ་ཚུ་ནང་ལྟ་བཤལཔ་2000དེ་ཅིག་ཡོད་མི་ཚུ་ཉེན་སྲུང་དང་ལྡནམ་སྦེ་ཡོད་ཟེར་ཨིནམ་ད་ཁོང་ཆ་ཁྱབ་ཁོང་རའི་བཟའ་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ད་རུང་སི་ཀིམ་དང་སི་ལི་གུ་རི་འཐུས་མི་གཞུང་ལམ་ཡང་ཆུ་རུད་ཀྱིས་མེདཔ་བཏང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་ལོ་50ལྷགཔ་ཅིག་གི་རིང་ལུང་ཕྱོགས་དེ་ནང་ལུ་རང་བཞིན་གྱི་རྐྱེན་ངན་ཚུ་གི་གྲས་ལས་ད་རེས་ཀྱི་ཆུ་རུད་འདི་སྦོམ་ཤོས་ཅིག་ཨིན་མས། འདི་ལུ་ཚན་རིག་མཁས་མཆོག་ཚུ་གིས་སླབ་མི་ནང་ལྷོ་ཨེ་ཤི་ཡའི་ས་གོ་ཚུ་ནང་དེ་སྦེ་ཆུ་རུད་ཐོན་མི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤྱི་ལོ་2022ལོའི་གཞེས་ནིང་གསོལ་སྟོན་མ་འབད་མི་དང་ཕྱིས་ཏེ་སྦེ་འབད་མི་ཚུ་གུ་ལུ་ཉེས་བྱ་དངུལ་ཀྲམ་ས་ཡ་2ལྷགཔ་ཅིག་བཀལ་ཡོདཔ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་ཕྲུག་ཚུའི་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་སེལ་ནི་གི་ཐབས་ཤེས་སྟོན་དོ་ཡོདཔ་ཨིན་མས། རྒྱ་གར་གྱི་སི་ཀིམ་མངའ་སྡེ་ནང་ལུ་ཆུ་རུད་ཐོན་མི་དེ་གིས་མི་140དེ་ཅིག་ད་ལྟོ་ཡང་འཚོལ་མ་ཐོབ་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་24གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དརཔ་འཕྱར་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཡང་ཕོགཔ་ལས་རྣམ་དཀར་གྱི་དགེ་བ་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་དཀར་མེ་སྟོང་མཆོད་ཕུལ་ནི་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་དམག་དཔོན་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་བཟང་མས། ཨིན་རུང་དརཔ་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཞིང་ཁ་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། རང་ཟླ་བརྒྱད་པའི་25ལས་29ཚུན་སྤུ་ན་ཁ་ཁུ་རུ་ཐང་གདུང་སྒྲུབ་ལྷ་ཁང་ནང་ལུ་སྦེ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དང་སྤྲུལ་སྐུ་བྱང་ཆུབ་རྒྱལ་མཚན་དབུ་བཞུགས་ཀྱི་ཐོག་ནཱ་ལེནྡྲའི་བཤད་གྲྭ་དགེ་འདུན་རྗེས་འབྲང་རྒྱ་ལྷག་བསམ་གྱིས་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཨིནམ་ལས་དད་ཅན་ཡོངས་འབྲུ་སྣ་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་15ལས་ཉིན་གྲངས་བརྒྱད་ཀྱི་རིང་ཉིན་བྱེད་དང་སྦྲགས་ཏེ་དངུལ་ཀྲམ་9800སྦེ་ནཱ་ལེནྡྲ་དང་ཡངས་པ་ཅན་ཤ་བ་རིའི་བྲག་ཕུག་བྱ་རྒོད་ཕུང་པོའི་རི་ལོ་འབྲུག་དཀའ་བ་སྤྱད་ས་རྒྱལ་པོའི་ཁབ་རཱཇ་གིར་དེ་ལས་བོདྷ་ག་ཡ་གི་ལྷ་ཁང་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། བདེ་ཆེན་གྱིས་འབྲུག་མི་འབྱོན་འདོད་ཡོད་མི་ཚུ་གིས་77779938དང་ 17831982་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་དྲ་རྒྱ་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། ཨའེ། ངེ་ཅི་ཅེ་དང་མཉམ་རྩེདམོ་ཅིག་རྩེད་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་ལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNBL Facebook page ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལེན་འགན་ཡིག་ཆགས་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་མས། དེ་འབདཝ་ལས་ངན་ལེན་འགན་ཡིག་ཆགས་མི་ཚུ་གིས་ཁྱོད་ར་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་མས། ག་དེམ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིས་ཊེམ་དང་VHF Motorola repeater equipment དེ་ལས་2-tier AC སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་རྩ་བ་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི་ཨིན། ད་དམིགས་བསལ་གྱི་ལས་རིམ་འདི་ཡང་མ་གཞི་ང་བཅས་ར་འབྲུག་པའི་མི་སེར་ཚུ་ག་ར་ད་ལས་རིམ་འདི་གི་ནམ་ལས་འགོ་བཙུགས་ནི་ན་ནམ་འགོ་བཙུགས་ནི་ན་མནོ་བསམ་ལང་མི་ཙང་ཙ་ར་ཨིན་ཞུ་ནི། ད་ལས་རིམ་འདི་ག་ཅི་སྨོ་ཟེར་བ་ཅིན་ཏེ་རྒྱལ་སྲུང་གི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་རྒྱལ་སྲུང་གི་ལས་རིམ་འདི་ད་ཧ་ལམ་ཅིག་ད་ང་བཅས་ར་ད་འདི་ནང་ལས་བྱེདཔ་ཚུ་གི་ཁ་ཐུག་ལས་ཏེ་ཕྱག་ལཱ་གནང་སྟེ་གི་སྦེ་ལོ་ངོ་མང་ཅིག་ཡར་སོང་སྟེ་ད་ཧ་ལམ་གྲ་སྒྲིག་ཚུད་དོ་ཡོདཔ་ལས་བརྟེན་ཏེ་གི་སྦེ་ད་འདི་ཚུ་ད་ད་ལས་ཕར་ད་གྲ་སྒྲིག་ནམ་ཚུད་ནི་ཨིན་ན། ད་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་བཅའ་མར་གཏོགས་མི་ག་དང་ག་གིས་བཅའ་མར་གཏོགས་ནི་ཨིན་ན། ག་གིས་ག་དེ་སྦེ་འདི་ནང་ལུ་ཏེ་ད་ལས་རིམ་དང་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ཐོ་བཀོད་འབད་ཐངས་ཚུ་ག་དེ་སྦེ་ཡོད་ག། དེ་གུ་གཞི་བཞག་ཞིནམ་ལས་སྦེ་ད་རིས་དམིགས་བསལ་གྱི་ཏེ་ང་བཅས་ནཱ་ལས་མར་ཏེ་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལས་རིམ་འདི་ཏེ་མ་ཕུལ་གྱི་ཧེ་མ་ཏེ་ང་རའི་ཁ་ཐུག་ལས་ལས་རིམ་འདི་གི་ངོ་སྤྲོད་བཟུམ་ཅིག་ཐུང་ཀུ་ཅིག་ཞུ་དགོཔ་འབད་བ་ཅིན་རྒྱལ་སྲུང་གི་ལས་རིམ་འདི་གཙོ་བོ་ར་ ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་སྤྱི་ལོ་འབད་བ་ཅིན་སྤྱི་ལོ་2019ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་གསུང་བཤད་ནང་ལུ་ག་དེ་སྦེ་གསུངས་གནང་ཡི་ཟེར་བ་ཅིན་ང་བཅས་ར་འབྲུག་པའི་གི་ཏེ་ན་གཞོན་འདི་ཚུ་འཇོན་ཐང་ཅན་ཏེ་ང་བཅས་ར་མ་འོངས་པ་ང་བཅས་ར་རྒྱལ་ཁབ་ལུ་ཤ་ཞེན་ཅན་བཟོ་ནི་གི་དོན་ལུ་ད་ང་བཅས་རྒྱལ་ཡོངས་ཀྱི་འདི་ནང་ལུ་ཏེ་ང་བཅས་རྒྱལ་ཡོངས་ཀྱི་ཞབས་ཏོག་འདི་ཚུ་ཕུལ་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ན་གཞོན་ཚུ་གི་ཁ་ཐུག་ལས་ཤ་ཚ་ཧིང་ཚ་གི་ཐོག་ལས་སྦེ་ཏེ་འདི་ནང་བཅའ་མར་གཏོགས་བཅུག་ནི་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་གྱི་ང་བཅས་ར་རྒྱལ་ཡོངས་ཀྱི་ཞབས་ཏོག་གི་ལས་རིམ་ཅིག་དགོ་པས་ཟེར་ཏེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལས་ཏེ་དེ་སྦེ་གནངམ་བཞིན་དུ་སྦེ་ཏེ་ད་རེས་ཏེ་འདི་ནང་ལུ་ཕྱག་ལཱ་གནང་མི་ཚུ་གིས་གནང་ད་འདི་ནང་ལུ་བཅའ་མར་གཏོགས་མི་ཚུ་གིས་གཏོགས་ཞིནམ་ལས་སྦེ་ཧ་ལམ་ཅིག་ཏེ་ལས་འགུལ་འདི་ཏེ་གྲ་སྒྲིག་མཇུག་བསྡུ་ཡོདཔ་ལས་ད་འདི་ལས་འགུལ་འདི་གི་སྐོར་ལས་ཏེ་ང་བཅས་ནཱ་ལས་མར་ལས་རིམ་འདི་ཕུལ་ནི་ཟེར་ཞུ་ནི། ཏེ་ལས་རིམ་འདི་ཕུལཝ་དང་གཅིག་ཁར་ལུ་ཏེ་ད་རེས་ནཱ་ངེའི་སྐུ་མགྲོན་སྦེ་བྱོན་མི་འདི་ཏེ་ག་ར་གིས་མ་མཁྱེནམ་མེད་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་གི་ཁྲིམས་སྤྱི་བློན་པོ་བགྲེསཔ་གྲྭ་ཚེ་རིང་དབང་ཕྱུག། ཏེ་ཁོ་ར་བཟུམ་ཅིག་འབད་བ་ཅིན་ད་རེས་རྒྱལ་ཡོངས་ཞབས་ཏོག་ཏེ་ལས་བྱེད་ཚོགས་པའི་གི་ཏེ་འཐུས་མི་སྦེ་ཕྱག་ཞུ་མི་ཟེར་ཞུ་ནི། ད་རེས་མི་རྗེའི་ཁ་ཐུག་ལས་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ཞལ་གྱིས་བཞེས་གནངམ་འདི་ལུ་ག་ཅི་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ད་མ་པ་ང་ར་གིས་ཧ་ལམ་ཅིག་ང་ར་གིས་ཧ་གོ་གོཝ་ཅིག་ཏེ་ང་བཅས་ར་རྒྱལ་སྲུང་ལས་རིམ་གྱི་ཏེ་རྒྱབ་ཁུངས་ཐུང་ཀུ་ཞུ་ཡི་ལགས། ད་འདི་གུ་ཏེ་རྒྱབ་སྦེ་ཏེ་ནཱ་ཕྱག་ལཱ་གནང་མི་ནཱ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་རྒྱལ་སྲུང་གི་ལས་རིམ་འདི་གི་ཏེ་ངོ་སྤྲོད་མདོར་བསྡུས་ཅིག་ང་བཅས་ར་འབྲུག་པའི་ན་གཞོན་ཚུ་གིས་ཏེ་ལེགས་ཤོམ་ཧིང་སངས་ས་སྦེ་མཁྱེན་ཚུགས་ནི་དོན་ལུ་ཨ་ནི་ཅིག་དང་པ་ར་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་རེས་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་རྒྱལ་སྲུང་གི་ལས་རིམ་རྒྱལ་ཡོངས་ཞབས་ཏོག་འདི་གཙོ་བོ་གཙོ་བོ་ར་ད་ཁྱོད་ར་གིས་གསུང་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་བཀའ་གི་གནང་བ་དེ་མ་ཚད་ད་རུང་ང་བཅས་ར་གི་ཏེ་རྩ་ཁྲིམས་ཆེན་མོ་གི་རྩ་ཚན་བརྒྱད་པ་གི་དོན་ཚན་དང་པ་གཞི་རྟེན་འགན་ཁུར་དང་འཁྲིལ་ཏེ་འབད་རུང་ར་ཏེ་ང་བཅས་འབྲུག་པའི་མི་སེར་གྱིས་ཏེ་རྒྱལ་ཡོངས་ཞབས་ཏོག་ཕུལ་དགོཔ་གི་ཚུདཔ་ལས་བརྟེན་ཏེ་གིས་སྦེ་ཏེ་ད་གཙོ་བོ་ར་ལས་རིམ་འདི་ནང་ལུ་ད་ན་གཞོན་འདི་ཚུ་ལུ་ཁོང་ར་གི་ཁྱད་ཆོས་ཡོད་མི་ཚུ་འདི་ལེགས་ཡར་དྲག་བཏང་ནི་ཏེ་འཇོན་ཐང་ཅན་བཟོ་སྟེ་གཙོ་བོ་གཙོ་བོ་ར་ཏེ་འབྲུག་རྒྱལ་ཁབ་ཀྱི་ད་ག་ར་ཡོན་ཏན་འབྲི་ལྷག་ཤེས་མི་ཏེ་རྩིས་རྐྱབ་མ་ཤེས་མི་ག་ཡང་མེད། དེ་གུ་ཏེ་གོ་སྐབས་ཅིག་ཏེ་ད་རུང་ཁ་སྐོང་ཏེ་རིག་རྩལ་དང་ལག་རྩལ་གྱི་ཏེ་གོ་སྐབས་བྱིན་ཏེ་གིས་སྦེ་ཏེ་ན་གཞོན་འདི་ཚུ་གིས་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ལུ་ཏེ་བཅའ་མར་ཅིག་གཏོགས་ཏེ་ཕན་ཅིག་ཐོགས་འོང་མནོ་བའི་གི་ཏེ་དམིགས་ཡུལ་འདི་ཨ་ནི་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་མི་རྗེ། ད་ཨ་ནི་ད་ལྟོ་ནཱ་མི་རྗེ་གིས་གསུང་གནང་དོ་བཟུམ་སྦེ་ང་བཅས་ར་ན་གཞོན་འདི་ཚུ་འཇོན་ཐང་ཅན་བཟོ་ནི་དེ་ལས་ང་བཅས་ར་རྒྱལ་ཁབ་ལུ་ཤ་ཞེན་སྐྱེ་བཅུག་ནི་གི་དོན་ལུ་ད་དེ་བཟུམ་གྱི་ལས་རིམ་མ་པ་ད་རེས་བདེ་སྲུང་གི་ལས་རིམ་ཡང་ཡོད་ལགས། ད་བདེ་སྲུང་གི་ལས་རིམ་བཟུམ་ཅིག་འབད་བ་ཅིན་ཧ་ལམ་ང་བཅས་ཁས་བླངས་ཀྱི་ཐོག་ལས་སྦེ་དེ་ནང་ལུ་ཞབས་ཏོག་ཞུ་དགོཔ་བཟུམ་ཅིག། ཏེ་ད་རེས་ང་བཅས་རྒྱལ་སྲུང་གི་ལས་རིམ་བཟུམ་ཅིག་འབད་བ་ཅིན་དེ་ནང་ལུ་ད་ང་བཅས་ར་ན་གཞོན་ཚུ་གིས་མ་པ་ལས་ར་ཏེ་ལོ་ཚད་འདི་ལང་མི་སྒང་ལས་བཅའ་མར་གཏོགས་དགོཔ་བཟུམ་ཅིག་གི་ཏེ་ང་བཅས་རའི་ཁུངས་འདི་དེ་སྦེ་མཇལཝ་མས་ལགས། ཨིན་རུང་ཡང་ད་འདི་རྒྱལ་སྲུང་གི་ལས་རིམ་གྱི་ཏེ་དམིགས་ཡུལ་གཞན་དང་གཞན་དང་ཅིག་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཚུ་ནང་ལུ་བཅའ་མར་གཏོགས་དགོ་པས་གི་ལགས། ད་ལོ་གཅིག་གི་ལས་རིམ་ཨིན་པས། ད་དེ་ནང་ལུ་ཏེ་ཟླཝ་གསུམ་དེ་ཅིག་ཏེ་དམག་སྦྱོང་གི་སྦྱོང་བརྡར་ཏེ་དེ་གུ་རྒྱལ་ཡོངས་ཤེས་ཡོན་དེ་ལས་ཏེ་འབྲུག་པའི་གི་ཁྱད་ཆོས་ཏེ་ང་བཅས་ར་གི་སྔར་སྲོལ་བཟང་པོ་གི་ལམ་ལུགས་སྲོལ་དེ་མ་ཚད་ཏེ་བྱ་བ་སྤྱོད་ལམ་ལྷག་པར་དུ་ད་ཀུན་སྤྱོད་རྣམ་གཞག་སྒྲིག་ལམ་རྣམ་གཞག་ཏེ་དེ་ཚུ་གི་ག་ར་ཡོན་ཏན་འབད་ནི་ཐོབ། ཏེ་ཟླཝ་གསུམ་གྱི་ཏེ་ཟླཝ་ཕྱེད་དང་བཞི་གི་ཏེ་མཇུག་བསྡུ་ཞིནམ་ལས་དེ་ལས་ད་རུང་ཏེ་ཁོང་ར་གི་ཏེ་ཨ་ལུ་ཚུ་གིས་ཁོང་ར་གི་དང་འདོད་དང་འཁྲིལ་ཏེ་གིས་སྦེ་ཏེ་སོ་ནམ་གྱི་བཟོ་རིག་གི་ཏེ་ཅིག་འདི་ཏེ་ད་གློག་རིག་ཀམ་པིའུ་ཊར་གྱི་ཨིན་པས། ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་གནམ་མེད་ས་མེད་མཁོ་ཆེཝ་སྦེ་འགྱོཝ་ལས་བརྟེན་ཏེ་ད་ཅིག་ད་ཨའི་ཊི་གི་ཤེས་ཡོན་འདི་ཨིན་པས། ཏེ་གསུམ་པ་འདི་ཏེ་བདེ་སྲུང་གི་འབད་དོ་བཟུམ་སྦེ་ར་ཏེ་ད་རྒྱལ་ཁབ་ནང་འབྱུང་བ་ལྔ་གི་རྐྱེན་ངན་རེ་ཐོན་སྟབས་མ་བདེཝ་རེ་ཐོན་འབདཝ་ད་དེ་གདོང་ལེན་འབད་ནི་གི་ཏེ་སྦྱོང་བརྡར་འབད་ནི་ཚུ་ཐོབ་ཟེར་ཞུ་ནི་ལགས། ལགས། ལགས། ད་མ་པ་ད་རེས་ང་བཅས་ར་ད་འདི་ནང་གི་རྒྱལ་སྲུང་གི་ཏེ་རྒྱབ་ཁུངས་དང་འདི་ནང་གི་དམིགས་གཏད་འདི་ཚུ་དེ་ནང་མི་རྗེའི་ཁ་ཐུག་ལས་གསལ་རེ་རེ་སྦེ་གསུངས་གནང་སྟེ་འདི་གཙོ་བོ་ར་ང་བཅས་ར་ན་གཞོན་འདི་ཚུ་གི་རྒྱུད་ལུ་ཏེ་རྒྱལ་ཁབ་ལུ་ཤ་ཞེན་དང་འདི་ཚུ་སྐྱེ་བཅུག་ནི། དེ་ལས་དེ་ནང་དོན་ཉིད་ལས་ང་བཅས་ན་གཞོན་འདི་ཚུ་འཇོན་ཐང་ཅན་ཏེ་ང་བཅས་ར་རྒྱལ་ཡོངས་ཀྱི་ཞབས་ཏོག་གི་ལས་མི་འདི་ཚུ་ད་འདི་ནང་ལུ་ཕར་བཅའ་མར་གཏོགས་བཅུག་ནི་གི་དོན་ལུ་མས། འདི་གནམ་མེད་ས་མེད་ལེགས་ཤོམ་མས། དེ་འབདཝ་ད་ལུ་ཅིག་ད་ང་བཅས་ར་ཨ་ནི་རྒྱལ་སྲུང་གི་སྦྱོང་བརྡར་འདི་ད་ལོ་རྒྱུས་སླབ་སྟེ་གིས་ལོ་མང་བཟུམ་ཅིག་ཡར་སོ་ཡི་ལགས། ད་ནམ་ལས་ཏན་ཏན་སྦེ་འགོ་བཙུགས་ཚུགསཔ་ག་ཅིག་ཨ་ནི་ཅིག་ལགས། ད་ནམ་ལས་སྦེ་ག་དེ་སྦེ་འགོ་བཙུགས་ནི་ཨིན་ན་ཅིག་ལགས། ད་མ་གཞི་གི་འདི་ཏེ་ཧེ་མ་ལས་འགོ་བཙུགས་དགོ་པས། དེ་འབདཝ་ད་ག་ར་གིས་མཁྱེན་ས་ཨིན། ནད་ཡམས་འདི་ཐོན་ཏེ་སྟབས་མ་བདེཝ་ཐོན་ཏེ་གིས་སྦེ་ཏེ་མཐུན་རྐྱེན་འདི་ཚུ་སྒྲུབ་མ་ཚུགསཔ་ལས་བརྟེན་ཏེ་ད་སང་ཕོད་དབྱིན་ལོ་2024ལས་ད་ ཏེ་འགོ་བཙུགས་ནི་སྦེ་ཐག་བཅད་ཅི། ཏེ་དེ་ད་ལས་རིམ་ཧྲིལ་བུམ་འདི་མེན་པར་ཏེ་ལོག་ད་ཏེ་འབྲུག་རྟེན་འབྲེལ་ལུ་ང་ཟེར་ད་སང་ཕོད་ལོ་ཡང་ཏེ་འབྲུག་ལོ་ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་ད་ཐུང་ཀུ་ཅིག་སྦེ་ཨ་ནི་དམག་སྦྱོང་དང་དེ་ལས་རྒྱལ་ཡོངས་ཤེས་ཡོན་འདི་རྐྱངམ་ཅིག་འབད་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི། ལགས། ལགས་སོ། ད་འདི་ནང་ལུ་མ་པ་ད་སང་ཕོད་ལས་འགོ་བཙུགས་ནི་གི་འདི་ཧ་ལམ་ཏན་ཏན་ཨིན་ཟླ་དགུ་པའི་གི་ཨིན་ཟེར་ཅིག་ལས་ཧ་ལམ་འགོ་བཙུགས་ནི་གི་སྦེ་ཏེ་གཏན་འཁེལ་ཡར་སོང་། ད་འདི་ནང་ལུ་བཅའ་མར་གཏོགས་མི་འདི་ད་ག་དང་ག་གིས་ར་ད་འདི་གི་ལོ་ཚད་ག་དེ་སྦེ་ལང་དགོཔ་ཨིན་ན། ད་འདི་ནང་ལུ་ཧེ་མ་ལས་ཀྱི་ལོ་ཚད་ལང་སྟེ་སྦེ་ཐོན་མི་ཚུ་གིས་བཅའ་མར་གཏོགས་ཆོགཔ་ཨིན་ན། དེ་ཅིག་ག་དེ་སྦེ་ཡོད་ལགས། འདི་གི་ཚད་གཞི་ཅིག་ལགས། ད་ཁྲིམས་དང་འཁྲིལ་ཏེ་འབད་བ་ཅིན་ག་ར་ལོ་ངོ་18ལངམ་ཅིག་ཏེ་རྒྱལ་སྲུང་གི་ལས་རིམ་ནང་བཅའ་མར་གཏོགས་དགོཔ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ད་2005ལུ་སྐྱེས་མི་གི་ན་གཞོན་བུ་ཚུ་དང་བུམོ་ཚུ་ཏེ་ད་རུང་ད་རེས་འབདཝ་ད་ལུ་ཏེ་ལོ་18ལང་མི་ཏེ་2005ལུ་ཏེ་སྐྱེས་མི་ཚུ་ག་ར་དེ་ནང་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས་ལགས། ལགས་སོ། དེ་བཟུམ་སྦེ་ད་ཧ་ལམ་ད་འདི་ད་རེས་ང་བཅས་ཀྱི་འདི་གི་ལམ་ལུགས་དང་སྒྲིག་གཞི་འདི་ཚུ་མཇལ་ད་འབདཝ་ད་ལུ་ཏེ་2005སློབ་རིམ་12པ་ཚང་མི་ཟེར་དེ་སྦེ་ཚུད་དེ་འདུག་པ་ལགས། ཏེ་ལ་ལུ་ཅིག་ད་ད་རེས་ད་གནམ་ལོ་2024ལུ་ད་2005ནང་མེན་པར་འབད་ཞིན་ན་འདི་གི་ཧེ་མ་ལས་ཀྱི་ད་དེ་ལས་ལ་ལུ་ཅིག་འདི་ནང་ལུ་ལོ་ཏེ་ང་བཅས་ར་ལོ་ངོ་མ་ཚང་སྟེ་འབད་རུང་སློབ་རིམ་12པ་ལྷོད་མི་ཨ་ནི་བཟུམ་གྱི་འདི་ཚུ་གནས་སྟངས་འདི་ཚུ་ཡང་འོང་སྲིད་ནི་མས། འདི་ཚུ་ཅིག་ག་དེ་སྦེ་ཡོད་ལགས་ལམ་ལུགས་ཅིག་ལགས། ད་2005གི་ཧེ་མ་ལས་སྐྱེས་མི་སློབ་རིམ་ད་ལུ་ད་ང་བཅས་ཀྱི་ཤེས་རིག་ལྷན་ཁག་གི་ཐོ་བཀོད་ལྟ་འབདཝ་ད་ལུ་ལ་ལུ་ཏེ་སློབ་རིམ་དགུ་པ་ནང་ལས་ཕར་ཡང་འདུག། ཏེ་ཨ་ནི་འབདཝ་ད་ལུ་ད་འདི་ཚུ་ལུ་2005གི་ཧེ་མ་སྐྱེས་མི་ཚུ་ལུ་གོ་སྐབས་མིན་འདུག་ཟེར་ཞུ་ནི་ལགས། ཏེ་ད་རེས་2005ལས་ཀྱི་སློབ་རིམ་11པ་ནང་འབད་དེ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལུ་ཏེ་12ད་སློབ་གྲྭ་ནང་ཡོད་མི་ཚུ་འབད་བ་ཅིན་ཏེ་སློབ་རིམ་12འདི་ཚངམ་ད་ལུ་ཨིན། ཏེ་གཡུས་ཁར་ཡོད་མི་ཚུ་ལོ་18ལངམ་ཅིག་བཅའ་མར་གཏོགས་དགོཔ་ཨིན། ཏེ་ཨ་ནི་འབདཝ་ད་ལུ་ད་ད་རེས་ལོ་18ལང་སོང་2005ལུ་སྐྱེས། དེ་འབདཝ་ད་སློབ་རིམ་12པ་ནང་མེན་པར་11ནང་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཚར་གཅིག་ཐོ་བཀོད་འདི་ཨིན་ཅི་མིན་ཅི་འབད་དགོཔ་ཨིན། ཐོ་བཀོད་འབད་ཞིནམ་ལས་དོ་རུང་ཕར་འགྱངས་ཀྱི་ཏེ་གནང་བ་ལེན་ཏེ་གིས་སྦེ་ཏེ་སློབ་རིམ་12འདི་མཇུག་བསྡུཝ་ད་ལོག་བཅའ་མར་གཏོགས་ནི་གི་གོ་སྐབས་ཡོད་ཟེར་ཞུ་ནི། ལགས་ལགས། ལགས་སོ། ཨ་ནི་འབདཝ་ད་ད་རེས་ང་བཅས་ར་ཐེངས་དང་པ་གི་དོན་ལུ་འདི་ཏེ་གནམ་ལོ་2005ལུ་སྐྱེས་མི་གི་ཨ་ལུ་འདི་ཚུ་ག་ར་ཚུདཔ་ཨིན་མས། ཨ་ནི་འབདཝ་ད་ལུ་ད་འདི་ཚུ་གི་དོན་ལུ་ཏེ་ད་ཅི་མ་པ་མི་རྗེའི་ཁ་ཐུག་ལས་ཏེ་སྦྱོང་བརྡར་གྱི་ལས་རིམ་ག་དེ་སྦེ་ཡོད་ག་འདི་ཅིག་གསུངས་ཏེ་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་ཧེ་མ་གི་ལས་རིམ་འདི་ཚུ་ཏེ་ལོ་གཅིག་ཨིན་པས། ད་རེས་ཀྱི་འབདཝ་ད་ཨ་ཙི་ཙི་ད་འགོ་བཙུགསཔ་ད་གི་འདི་དུས་ཡུན་ཐུང་སུ་ཅིག་སྦེ་འདི་ཡང་ག་དེ་སྦེ་ཨིན་ན་ད་སྦྱོང་བརྡར་ག་བཟུམ་ར་ཐོབ་ཚུགསཔ་ག་ད་རེས་ཀྱི་ཏེ་འགོ་དང་པ་འགོ་བཙུགས་མི་གི་ན་གཞོན་ཚུ་གི་ཁ་ཐུག་ལུ་འདི་གི་གོ་རིམ་གྱི་ད་ང་བཅས་ར་ལས་རིམ་གྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར་ལགས། ད་ལོ་ད་དུས་ཅི་གི་འབདཝ་ད་ལུ་ད་མཐུན་རྐྱེན་འདི་ཚུ་དུས་ཚོད་ཁར་ཏེ་ཚ་ཁ་མ་ཚུད་གྲུབ་མ་ཚུགསཔ་སྦེ་འབདཝ་ད་ལུ་ད་འགོ་བཙུགས་དགོཔ་འདི་ད་དུས་ཅི་ལས་ཐག་བཅད་འབདཝ་ད་ལུ་ད་སློབ་རིམ་12མཇུག་བསྡུ་འབད་མི་ཚུ་ད་ལོ་18འབད་མི་ཚུ་ཡང་ད་ཡོདཔ་ཅིག་ཐོ་སྟེ་གིས་སྦེ་ད་ཤེས་རིག་ཡང་ཁོང་ར་གིས་ཏེ་ད་མཐོ་རིམ་ཤེས་ཚད་སྦྱང་ནི་གི་ཏེ་འབད་ནི་ཟེར་རུང་ར་ཁོང་ལུ་དུས་ཅི་འགོ་ཐོག་གི་འབད་ནི་འདི་གིས་ཏེ་འོས་འབབ་གོ་སྐབས་ཡོད་ཟེར་སླབ་ནི་ལགས། ཨིན་ཅི་མིན་ཅི་ཨ་ནི་བཅའ་མར་གཏོགས་དགོཔ་མིན་འདུག་ཟེར་ལགས། ལགས། ལགས། ད་འདི་ནང་ལུ་ང་བཅས་ར་རྒྱལ་སྲུང་གི་ལས་རིམ་འདི་ཚུ་གི་དོན་ལུ་ཏེ་ད་འདི་ཁོང་སྦྱོང་བརྡར་གྱི་སྤེལ་ཁང་འདི་ཚུ་འབད་རུང་སྦྱོང་བརྡར་གྱི་ས་གོ་འདི་ཚུ་ག་དེ་ག་དེ་སྦེ་ག་ཏེ་ག་ཏེ་ལུ་ར་ཅིག་ཡོད་ག། ད་ས་ཁོངས་ད་རེས་འབདཝ་ད་ལུ་ད་ས་ཁོངས་བཞི་སྦེ་ཡོད་ཟེར་ཞུ་ནི་ལགས། གཅིག་མར་རྒྱ་མཚོ་གླིང་བསམ་རྩེ་རྫོང་ཁག་ནང་། དེ་ལས་རྒྱལ་པོ་ཞིང་མོང་སྒར་རྫོང་ཁག། དེ་ལས་པདྨ་ཐང་འདི་མར་བསམ་གྲུབ་ལྗོངས་མཁར་རྫོང་ཁག་ནང་། དེ་ལས་ཁོ་ཐང་ཁ་དབང་འདུས་ལུ་ཡོད་ཟེར་ཞུ་ནི་ལགས། ལགས། ལགས། མི་རྗེ་ཨ་ནི་ཅིག་ཞུ་ད་གེ་ལགས། ད་འབདཝ་ད་ད་ཅི་ཞུ་ཡི་ཚར་ཅིག་ལགས། ང་བཅས་ར་ད་འདི་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་ད་རེས་ང་བཅས་མང་ཤོས་ཅིག་ད་གནམ་ལོ་2005ལུ་ཟེར་འདི་གིས་སྦེ་ཨ་ནི་འབདཝ་ད་ལུ་ད་འདི་2005ལས་ཀྱི་རྐྱངམ་ཅིག་བཅའ་མར་གཏོགས་ཆོགཔ་འདྲས་ནོ། འདི་གི་ཧེ་མ་གི་འདི་ཚུ་བཅའ་མར་གཏོགས་མ་ཆོག་ཏེ་འདི་ཨིནམ་འདྲས་ནོ། མ་པ་འདི་ནང་ང་བཅས་ར་རྒྱལ་སྲུང་གི་ལས་རིམ་ནང་ལུ་རྒྱལ་སྲུང་གི་སྦྱོང་བརྡར་འདི་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཏེ་ལོ་གི་ཚད་གཞི་ངོ་མ་འདི་ག་དེམ་ཅིག་ལང་དགོཔ་ཨིན་ན། ཨ་ནི་ཅིག་ཧིང་སངས་ས་སྦེ་ར་ཅིག་ལགས། ལོ་ཚད་འདི་ད་གཡུས་ཁར་སྡོད་མི་འབད་བ་ཅིན་ཨིན་ཅི་མིན་ཅི་ལོ་18ལངམ་ཅིག་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས། དེ་ལས་སློབ་གྲྭ་ནང་ཡོད་མི་ཚུ་འབད་བ་ཅིན་ཏེ་སློབ་རིམ་12འདི་མཇུག་བསྡུཝ་ད་ལུ་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས། ཏེ་དེ་འབདཝ་ད་ད་རེས་ནངས་པ་ང་བཅས་ཕམ་འདི་ཚུ་གིས་ད་ཁྲོམ་ཁ་ལུ་འབད་བ་ཅིན་ཨ་ལུ་ཚུ་ཆུང་ཀུ་སྒང་ལས་ར་ཏེ་སློབ་གྲྭ་ནང་བཙུགས་འབདཝ་ད་ལུ་ལ་ལུ་ཏེ་17ལངམ་ཅིག་12མཇུག་བསྡུ་མི་འདུག་ཟེར་ཞུ་ནི་ལགས། ཏེ་འདི་ཚུ་གི་དོན་ལས་འབད་རུང་ར་ཁྲིམས་དང་འཁྲིལ་ཏེ་འབད་བ་ཅིན་ལོ་16དང་ཟླཝ་དྲུག་ཕྱེད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལུ་early enlistment ཟེར་ལགས། སྔ་གོང་ལས་ཏེ་ཐོ་བཀོད་འབད་ནི་གི་གོ་སྐབས་སྦེ་ཡོད་ཟེར་ཞུ་ནི་ལགས། ཏེ་ད་2005གི་ཧེ་མ་ལས་སྐྱེས་མི་ཚུ་གི་ཐད་ཁར་ལྷོདཔ་ད་ལུ་ད་ ད་ད་རེས་འབདཝ་ད་ལུ་ཁོང་ལོ་18ལས་འགྲིབ་མས། ཏེ་ཨ་ནི་འབད་ནི་འདི་གིས་ཁོང་ཆ་ཁྱབ་ལུ་གོ་སྐབས་ཕུལ་ཐབས་མིན་འདུག། ཏེ་དེ་འབད་རུང་ཁོང་ར་གིས་ཏེ་རྒྱལ་ཁབ་ལུ་ཕྱག་ཞུ་ནི་ཞབས་ཏོག་འབད་ནི་ཕུལ་ནི་ཟེར་གྱི་དང་ལེན་ཡོདཔ་འདྲཝ་ཅིག་འབད་བ་ཅིན་ཏེ་བདེ་སྲུང་གི་ལས་རིམ་འདི་ཐོ་ཁྲིད་དེ་ར་ཏེ་ཡོད་ཟེར་ཞུ་ནི་ལགས། ལགས། ད་འདི་མེན་པའི་གི་ད་ང་བཅས་2006ལུ་བཀལ་མི་དེ་ལས་ད་མ་པ་ནཱ་མི་རྗེ་ཁ་ཐུག་ལས་གསུང་གནང་སྟེ་ཨིན། དེ་འབད་ཟེར་རུང་ཏེ་སློབ་རིམ་12པ་ཚང་མི་ཚུ་གི་དོན་ལུ་འདི་ལུ་ཡང་གོ་སྐབས་ཅིག་ག་དེ་སྦེ་ཡོད་ག། ཨ་ནི་ཚེ་ད་མ་པ་ད་ལྟོ་ནཱ་ཧ་ལམ་ད་ང་ཟླ་ངོ་དྲུག་གི་དེམ་ཅིག་གསུངས་ཏེ་པ་ལགས། ཨ་ནི་འབདཝ་ད་ལ་ལུ་ཅིག་ད་ལོ་སྐྱེས་ལོ་17འབད་དེ་འབད་རུང་ད་18དང་17གྱི་བར་ན་ཁྱད་པར་གནམ་མེད་ས་མེད་ཅིག་མི་འོང་པས། འདི་ཚུ་ཡང་ཏེ་སློབ་རིམ་འདི་ཚང་སྟེ་ར་ཅིག་འདི་མེན་པའི་གི་ད་འདི་ལོ་གཅིག་སྒུག་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་གི་དོན་ལུ་དེ་ལས་རོགས་མཐོ་རིམ་ཤེས་ཚད་དང་འདི་ཚུ་ནང་འཛུལ་ག་ལོག་སྟེ་འོང་ནི་གི་ལཱ་ཁག་འདུག་པ་ལགས། ཨ་ནི་འབདཝ་ད་ཨ་ནི་ཚུ་ཅིག་ལགས། ཐུགས་བདེན་མས། བཀའ་དྲིན་ཆེ་ལགས། ཏེ་ཨ་ནི་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ཏེ་16དང་ཟླཝ་དྲུག་ལང་སོང་བ་ཅིན་ཏེ་ཁོང་གིས་ཐོ་བཀོད་འབད་ཐག་ཆོད་ཟེར་སླབ་ནི་ལགས། ལགས། ཏེ་དེ་འབདཝ་ད་སློབ་གྲྭ་ནང་འབད་མི་འདི་ཚུ་གི་དོན་ལས་རྐྱངམ་ཅིག་རེ་ཁོང་ར་གི་ད་སློབ་རིམ་12འདི་མཇུག་བསྡུ་དགོ་པས་ལགས། ཏེ་ལ་ལུ་ལོ་18སྦེ་ད་ལྟོ་ད་2005ལས་ཤུལ་མ་སྐྱེས་མི་ཚུ་ལོ་18སྦེ་སློབ་རིམ་འདི་11པ་ནང་སྡོད་འབད་བ་ཅིན་ཁོང་ཐོ་བཀོད་འདི་རྐྱབ་དགོ། ཏེ་དེ་འབདཝ་ད་ཕར་འགྱངས་ཞུ་སྟེ་གིས་སྦེ་ཏེ་ལགས། 12འདི་ཏེ་མཐར་འཁྱོལཝ་ད་ཏེ་དེ་ལས་ལོག་ལགས། འོང་ནི་གི་གོ་སྐབས་ཡོད་ཟེར་སླབ་ནི་ལགས། ད་མ་པ་ད་2005ལུ་སྐྱེས་མི་ཨིནམ་འདྲཝ་ཅིག་འབད་བ་ཅིན་ད་སློབ་རིམ་10པ་ཨིན་རུང་འདྲ་12པ་ཨིན་རུང་འདྲ་11ནང་འབད་རུང་འདྲ་འདི་ཐོ་བཀོད་འདི་འབད་ར་འབད་དགོ་པས་ལགས། ཨིན་ཅི་མིན་ཅི་ཐོ་བཀོད་འདི་འབད་ཞིནམ་ལས་ཏེ་དེ་ལས་ཕར་འགྱངས་ཀྱི་གནང་བ་ཞུ་དགོ་ཟེར་ཞུ་ནི་ལགས། ལགས། ལགས། ད་འདི་མེན་པའི་གི་ད་གནམ་ལོ་2003དང་བཞིལུ་འབད་མི་ཚུ་འབད་ཏེ་མ་པ་ལས་ར་ མ་པ་ལས་ར་ད་གོ་སྐབས་ཕུལ་ཐབས་མིན་འདུག་ཟེར་ཞུ་ནི་ལགས། ད་འདི་ཚུ་གི་དོན་ལས་ང་ད་ཅི་ཞུ་དོ་བཟུམ་སྦེ་ད་བདེ་སྲུང་གི་ལས་འགུལ་ནང་བཅའ་མར་གཏོགས་གནང་ཟེར་གསོལཝ་བཏབ་ནི་ལགས། ལགས། ད་མ་པ་ཨ་ནི་བཟུམ་འབདཝ་ད་ད་ལ་ལུ་ཅིག་ད་ཅི་མ་མི་རྗེ་ཁ་ཐུག་ལས་གསལ་རི་རི་སྦེ་གསུང་གནང་སྟེ་ད་ང་བཅས་ར་གཡུས་སྒོ་ནང་ལས་ཕར་འབད་དེ་ལས་འདི་ཚུ་ད་ལོ་གི་ཚད་གཞི་གིས་ལང་སོང་། དེ་ལས་དཔེ་ཆ་མ་ལྟ་བར་སྦེ་སྡོད་མི་ཚུ་འབད་བ་ཅིན་ད་འདི་གི་ཐོ་བཀོད་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ལགས། ག་ཏེ་ལས་བརྒྱུད་དེ་གིས་ འདི་ང་བཅས་ཀྱིས་ད་ས་གནས་གཞུང་དང་འབྲེལ་བ་འཐབ་དོ་ཟེར་ཞུ་ནི་ལགས། ལགས། ཏེ་དེ་ནང་ལུ་ས་གནས་གཞུང་དང་འབྲེལ་བ་འཐབ། དེ་མ་ཚད་ད་ནངས་པ་གནངས་ཚེ་ལས་རིམ་འདི་ངོ་མ་སྦེ་ད་2025ལུ་འགོ་བཙུགས་པའི་སྒང་ལས་འདི་ཨ་ལུ་ཚུ་ལོ་ངོ་15ལང་མི་སྒང་ལས་ར་ང་བཅས་ཀྱིས་ཡིག་ཚང་ཁ་ཐུག་ལས་ཁོང་ལུ་བརྡ་སྐུལ་འབད་འོང་ཟེར་ཞུ་ནི་ལགས། ལགས། ད་ཐོ་བཀོད་རྐྱབ་ཟེར། ལགས། ཏེ་དེ་བཟུམ་སྦེ་ང་བཅས་ཀྱིས་མར་ས་གནས་གཞུང་གི་འགོ་ཁྲིདཔ་ཚུ་དང་ཡང་འབྲེལ་བ་འཐབ་སྦེ་ཏེ་གཡུས་ཁར་ཡོད་མི་ཚུ་ཡང་ཏེ་ཐོ་བཀོད་དེ་སྦེ་ར་རྐྱབ་འོང་ཟེར་ཞུ་ནི་ལགས། ད་ཅི་ཨ་ནཱ་ལུ་དོགས་པ་བཟུམ་ཅིག་སྦེ་ཨིན་ལགས། ད་ང་བཅས་ད་ལྟོ་སློབ་རིམ་12པ་དང་སྐྱེས་ལོ་གུ་ར་འགྱོ་དོ། ཏེ་གལ་སྲིད་ག་དེམ་ཅིག་སྦེ་སྐྱེས་ལོ་འདི་ལང་སོངམ་སྦེ་སློབ་རིམ་10པ་ནང་ལུ་མཐར་འཁྱོལ་མ་ཚུགས་པར་སྦེ་འདི་ནང་ར་ལོག་སྟེ་གིས་སྦེ་ཆོས་ལྟ་དགོཔ་འདྲཝ་ཅིག་འབད་བ་ཅིན་འདི་ཚུ་གིས་ག་དེ་སྦེ་ཡོད་ལགས། ད་ཁོང་ར་འཕྲོ་མཐུད་དེ་གིས་སྦེ་ད་ལོག་སྟེ་ར་སློབ་རིམ་10པ་འདི་ད་ལོག་སྟེ་སྦེ་ལྟ་ནི་ཟེར་བའི་གི་ཡོད་པ་ཅིན་ཏེ་གོ་སྐབས་ཡོད་ཟེར་ཞུ་ནི་ལགས། ལགས། ད་རུང་དེ་འབདཝ་ད་ཐོ་བཀོད་འདི་ཚར་ཅིག་སྦེ་ལོ་ཚད་ལངམ་ལས་བརྟེན་ཏེ་ཐོ་བཀོད་འདི་ཨིན་ཅི་མིན་ཅི་རྐྱབ། དེ་ལས་ཕར་འགྱངས་ཀྱི་གནང་བ་ཞུ། འབད་དེ་དེ་ལས་ད་རུང་གོ་སྐབས་ཡོད་ཡོད་ཟེར་ཞུ་ནི་ལགས། ལགས། ཏེ་དེ་ནང་ལུ་ད་ལམ་ལུགས་དང་འཁྲིལ་ཏེ་གིས་འབདཝ་ད་ལུ་ད་ཁོ་ར་ལོག་སྟེ་གིས་སྦེ་སློབ་རིམ་10པ་ནང་ར་ལོག་ད་ཚར་ཅིག་ཚར་ཁ་མ་ཚུད་པར་ད་ལོག་ལྟ་དགོ་པས་ཟེར་བ་ཅིན་ཏེ་དེ་ནང་ལས་དེ་འབདཝ་ད་ཁོང་ར་གི་སློབ་གྲྭ་ནང་ལས་ཡིག་ཆ་དང་དེ་ཚུ་ཡང་དགོཔ་འོང་ཟེར་སླབ་ནི་ལགས། ཁོ་ལོག་འབད་ནི་ཟེར་རྐྱངམ་ཅིག་འབདཝ་ཏེ་དེ་གུ་ཏེ་ཆ་བཞག་མི་ཚུགས་འོང་ཟེར་ཞུ་ནི་ལགས། ལགས་སོ། དེ་མེན་པའི་གི་ད་ང་བཅས་ར་ཨ་ལུ་ལ་ལུ་ཅིག་ད་ང་བཅས་སི་ཀོ་ལར་ཤིཔ་སླབ་མས། ང་བཅས་ར་འབྲུག་ནང་འཁོད་ནང་འབད་དེ་འདུག་པས་ལགས། ད་ང་བཅས་ཕམ་གིས་ཟད་འགྲོ་མ་ཧེ་བཟུམ་ཅིག་བཏང་གཞུང་གི་ཁ་ཐུག་ལས་ཟད་འགྲོ་མ་ཧེ་བཟུམ་ཅིག་བཏང་ཞིནམ་ལས་སྦེ་ཏེ་སློབ་རིམ་12པ་ཚང་སྐྱེས་ལོ་གིས་ཏེ་ང་བཅས་ལོ་ཚད་འདི་གིས་ལང་སྟེ་སྦེ་འབད་རུང་ཡང་ཏེ་ཕར་ཚུར་འགྱོ་དགོ་པའི་གནད་དོན་ཤར་འགྱོཝ་ཅིག་འབད་བ་ཅིན་དེ་ཚུ་གི་དོན་ལུ་ཡང་ཐེར་ཨིན་ཅི་མིན་ཅི་ར་ད་ང་བཅས་ར་གི་ད་རེས་ཀྱི་རྒྱལ་སྲུང་གི་ལས་རིམ་འདི་ཏེ་འདི་ནང་ལུ་གྲལ་ཁར་གཏོགས་ཞིནམ་ལས་སྦེ་འགྱོ་དགོཔ་ཨིན་ན་ཡང་ཅིན་དེ་ཚུ་ཡང་ཨ་ཙི་ཕར་འགྱངས་འབད་ནི་གི་གོ་སྐབས་དང་དེ་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ཏེ་ཁྲིམས་དང་འཁྲིལ་ཏེ་འབད་བ་ཅིན་ཨིན་ཅི་མིན་ཅི་ར་ཏེ་ལོ་གཡུས་ཁར་སྡོད་མི་ཚུ་དཔེ་ཆ་མ་ལྟ་ཅིག་ལོ་18ལངམ་ཅིག་དེ་ལས་སློབ་གྲྭ་ནང་ཡོད་མི་ཚུ་འབད་བ་ཅིན་སློབ་རིམ་12པ་འདི་མཇུག་བསྡུ་ཅིག་བཅའ་མར་གཏོགས་དགོཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་ད་ང་བཅས་ར་རྒྱལ་སྲུང་གི་ཚོགས་ཆུང་ཨ་ནི་གི་ཚོགས་སྤྱི་ཡོད། ཏེ་དེ་དང་འཁྲིལ་ཏེ་གིས་སྦེ་ཁོང་གིས་ད་ག་དེམ་ཅིག་སྦེ་རྒྱལ་ཁབ་ལུ་ཁག་ཆེ་བའི་གི་ད་དཔེར་ན་ད་གསོ་བའི་གི་དྲུང་འཚོ་ལོ་ཨ་ནི་བཟུམ་ཁག་ཆེཝ་སྦེ་ཡོད་འབད་བ་ཅིན་ཏེ་ཁོང་ལུ་གནང་ནི་གི་གོ་སྐབས་ཡོད། ཏེ་མ་གཞི་གི་ཁྲིམས་དང་འཁྲིལ་ཏེ་ར་འབདཝ་ད་འབད་བ་ཅིན་ཏེ་ག་ར་གིས་ཨིན་ཅི་མིན་ཅི་བཅའ་མར་གཏོགས་ད་པ་ཅིན་ཏེ་དེ་ར་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས། ཏེ་དེ་སྦེ་བཟོ་དགོ་མི་འདི་ན་གཞོན་བུ་ཚུ་དང་བུམོ་དང་གཅིག་ཁར་ལུ་ད་ཨ་ནི་ད་གསོ་བའི་གི་ཏེ་ད་དྲུང་འཚོ་གི་སྦྱོང་བརྡར་འབད་བ་ཅིན་ལོ་ལྔ་ལྔ་དྲུག་དྲུག་ལ་ལུ་བདུན་བདུན་རེ་འགོརཝ་མས། ཏེ་ཁོང་ལོག་མཐར་འཁྱོལ་སྦེ་བར་ན་ཀོ་ལུ་འོང་མ་སྟབས་མི་བདེ། ཏེ་མཐར་འཁྱོལ་ཏེ་འོང་སྦེ་དོ་རུང་རྒྱལ་སྲུང་དྲུང་འཚོ་ལོ་18དང་19འབད་མི་ཚུ་དང་མཉམ་ ཏེ་རྒས་ཤོས་འདི་ཚུ་བཙུགས་འབདཝ་ད་ག་དེ་སྦེ་འོང་ག་ཟེར་མནོ་སྟེ་གིས་སྦེ། ལགས། ཏེ་ལོ་ཚད་འདི་འོག་འཇུག་གི་འདི་18་འདི་བཞག་སྟེ་མ་གཏོགས་ཅིག་ཏེ་ཕར་འགྱངས་འདི་ག་དེ་ཅིག་ཨ་ནི་འབད་ནི་ན་ཏེ་ཚོགས་ཆུང་ཅིག་ཐག་བཅད་དེ་འོང་ཟེར་ཞུ་ནི་ལགས། ད་ལྟོ་ནཱ་གིས་གསལ་རི་རི་སྦེ་གསུངས་གནང་སྟེ་ལགས། ད་ང་བཅས་ད་འདི་ཚུ་གི་མ་པ་ཡོད་ནི་འདི་ཏེ་ང་བཅས་ལམ་ལུགས་དང་འཁྲིལ་ཏེ་གིས་སྦེ་འབད་ཚུགས་པ་ཅིན་ཏེ་ང་བཅས་སྐྱེས་ལོ་18་འདི་ལངམ་ཅིག་འདི་སྦྱོང་བརྡར་ནང་བཅའ་མར་གཏོགས་ནི་འདི་རབ་མས་ལགས། ཨིན་རུང་ལོ་གཅིག་དང་གཉིས་ཀྱི་ཕར་འགྱངས་འདི་ཚུ་འབད་ནི་མས། ད་གལ་སྲིད་ག་དེམ་ཅིག་སྦེ་ད་ཨ་ནཱ་ལུ་ང་བཅས་ཀྱིས་ཐོ་བཀོད་འབད་ནི་འབད་རུང་ཏེ་སྦྱོང་བརྡར་ནང་ལུ་བཅའ་མར་གཏོགས་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འདི་ལུ་ག་དེ་སྦེ་ད་སྒྲིག་གཞི་ལམ་ལུགས་ཅིག་དང་དེ་གི་ད་ཉེས་བྱ་ཉེས་ཁྲིམས་འདྲཝ་གི་ཨ་ནི་བཟུམ་གྱི་རིམ་པ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ད་ཐོ་བཀོད་འདི་ཨིན་ཅི་མིན་ཅི་འབད་གནང་དགོ་ཟེར་ཞུ་ནི་ལགས། དེ་མ་འབད་བ་ཅིན་ཏེ་ང་བཅས་ར་གི་ད་ཨ་ལུ་ན་གཞོན་སྐྱེས་ལོ་18་ལང་མི་འདི་ག་དེམ་ཅིག་ཡོདཔ་ཨིན་ན་ང་བཅས་ར་ཐོ་དེབ་ཀྱི་ཐོ་དང་འཁྲིལ་ཏེ་གིས་སྦེ་ཏེ་ཡིག་ཚང་གིས་ཤེས་ཟེར་སླབ་ནི་ལགས། ཏེ་ཨ་ནི་གི་ཁོང་གི་ཁ་ཐུག་ལས་ཏེ་དྲན་གསོ་ཅིག་འབད་འོང་ཟེར་ཞུ་ནི་ལགས། ལགས། དེ་འབདཝ་ད་ད་ཤེས་ཅི་མཐོང་ཅི་ར་དེ་ནང་བཅའ་མར་མ་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འདི་གཟིགས་པ་ཅིན་ཏེ་དབྱེ་རིམ་བཞི་པ་གི་ཁྲིམས་འདི་ཕོག་ཟེར་ཞུ་ནི་ལགས། ལགས། ལགས། ད་མི་རྗེ་ཨ་ནི་ཅིག་ལགས། ད་འདི་ནང་ལུ་ད་ང་བཅས་ར་དབང་པོ་གི་ལྕོགས་གྲུབ་མེད་པར་སྦེ་དབང་པོ་ལུ་ཐོ་ཕོག་སྟེ་ཡོད་མི་ཨ་ནི་བཟུམ་འདི་ཚུ་ཡོད་པ་ཅིན་འདི་ལུ་ཡང་འདི་ཡངས་ཆག་འབད་རུང་འདྲ་ད་འདི་ཚུ་ག་དེ་སྦེ་ཅིག་ཡོད་ག་ཟེར་ལགས། ད་ཚར་གཅིག་ཐོ་བཀོད་འབད་ཞིནམ་ལས་ཏེ་ག་ར་ད་བཅའ་མར་གཏོགས་མི་གནས་སྟངས་འདི་ཚུ་ཕར་འགྱངས་ཞུ་མི་མེན་པར་ད་བཅའ་མར་གཏོགས་མི་གནས་སྟངས་འདི་ཚུ་འབད་བ་ཅིན་ང་བཅས་གསོ་བའི་གི་བརྟག་ཞིབ་ཅིག་འབད་ནི་ཡོད་ཟེར་སླབ་ནི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཏེ་གཟུགས་ཀྱི་ལྕོགས་གྲུབ་མེད་ཁྱོད་གསུང་དོ་བཟུམ་སྦེ་དབང་པོ་སྒོ་ལྔ་ལུ་ཐོ་ཕོག་ཕོགཔ་སྦེ་འབད་བ་ཅིན་ཏེ་ཁོང་ལུ་ཡངས་ཆག་ཡོད་ཟེར་ཞུ་ནི་ལགས། དགོངས་ཡངས་ཡོད་ཟེར་ཞུ་ནི། ལགས། ཏེ་དེ་འབདཝ་ད་ད་ཁོང་ར་ཁ་ཐུག་ལས་མེན་རྒྱལ་ཁབ་ཀྱི་ཞབས་ཏོག་ཨིན་མས་ཕྱག་ཞུ་ནི་ཟེར་འོང་པ་ཅིན་ཏེ་ཁོང་གི་ལྕོགས་གྲུབ་དང་འཁྲིལ་ཏེ་སྦེ་ཏེ་ལས་རིམ་བཟོ་ནི་གི་ལམ་ལུགས་ཅིག་བཟོ་བཞག་སྟེ་ཡོད་ཟེར་ཞུ་ནི། ལགས། དེ་མེན་པའི་གི་གཞན་མི་ད་ང་བཅས་ར་སེམས་ཁམས་ལས་བརྟེན་པའི་གི་སྟབས་བདེཝ་མ་བདེཝ་ཡང་ཅིན་ད་ང་བཅས་ར་ཆོས་སྡེ་གི་སྒོ་རུ་ཞུགས་ཏེ་མི་ཨ་ནི་བཟུམ་ཚུ་ལུ་ཡང་ཨ་ཙི་ཙི་ད་ཡངས་ཆག་དང་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་ཡང་གོ་ཡི་ལགས། འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ད་འདི་ཚུ་འདི་ཐད་རི་བ་རི་ཨིན་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཀྱི་གསུང་བཤད་ནང་ར་བཀའ་གནང་ཡི། ཏེ་ད་ང་བཅས་ར་ཆོས་ཀྱི་ནང་ད་ཆོས་སྡེ་ནང་གྲྭ་ཚང་བཤད་གྲྭ་འདི་ཚུ་ནང་འཛུལ་ཡང་ཅིན་ཏེ་ཧིན་དུ་གི་འབད་བ་ཅིན་པཎྜི་ཏ་སྦེ་འཛུལ་འབད་མི་ཚུ་ཡོད་པ་ཅིན་ཏེ་ཁོང་ལུ་དགོངས་ཡངས་ཡོད་ཟེར་ཞུ་ནི་ལགས། དེ་འབདཝ་ད་དགོངས་ཡངས་འདི་ཞུ་ཐངས་འདི་དེ་འབདཝ་ད་ད་ང་བཅས་ར་གི་ད་གྲྭ་ཚང་འཕགས་པའི་ཡོན་ཏན་གྱི་འབདཝ་འདྲཝ་ཅིག་འབད་བ་ཅིན་ཏེ་གྲྭ་ཚང་ལྷན་ཚོགས་ཁ་ཐུག་ལས་ཐོབ་སྦེ་ཐོབ་ནི་གི་ཡོད། ཏེ་གཞན་མི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཆོས་སྡེ་ལྷན་ཚོགས་ལས་བརྒྱུད་དེ་གིས་སྦེ་ཁོང་བཤད་གྲྭ་ཨ་ནི་ནང་ཡོད་ཨ་ནི་ནང་སྦེ་ཡོད་ཟེར་ཐད་རི་བ་རི་ངོས་འཛིན་འབད་དགོ་ཟེར་ཞུ་ནི་ལགས། ལགས། ཨ་ནེམ་འབད་བ་ཅིན་ཏེ་ག་ར་ཏེ་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས། ལགས་སོ། མི་རྗེ་ཨ་ནི་ད་ང་བཅས་ར་ད་ལམ་སྐྱེས་ལོ་18་ཟེརཝ་ད་ལུ་ཏེ་ད་ད་རེས་ནངས་པ་ཁྲོམ་ཁ་ལས་ཕར་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་འབདཝ་ད་འདི་ད་ང་བཅས་ར་ཁྲིམས་ལས་འབད་དེ་ཏེ་སྐྱེས་ལོ་18་མ་ལང་ཟེར་ཚེ་ང་བཅས་ར་གཉེན་སྦྱོར་དང་འདི་ཚུ་གི་ག་ནི་ཡང་འབད་ཐབས་མི་ཆོག་པས་ལགས། ཨིན་རུང་ད་ལ་ལུ་ཅིག་ང་བཅས་གཡུས་སྒོ་ནང་ལས་ཕར་ཏེ་ཆོས་ཡོན་ཏན་འདི་ཚུ་མ་བལྟ་མི་ཨ་ནི་ཚུ་ཏེ་ང་བཅས་ར་ན་གཞོན་འདི་ཚུ་ཨ་ལུ་གི་ཕམ་འབད་མི་ཡང་འོང་མས། ཨམ་སྲུ་ལ་ལུ་ཅིག་ཨ་ལུ་ཆགས་ཏེ་གིས་འོང་མས། འདི་ཚུ་གི་ག་དེ་སྦེ་ཡོད་ལགས། འདི་ཚུ་གི་ཐོབ་རིམ་པ་ཅིག་ལགས། ད་ཨ་ལུ་ལོ་18་ལང་ཨ་ལུ་སྐྱེས་ཏེ་སྦེ་ཡོད་འདྲཝ་ཅིག་འབད་བ་ཅིན་ཏེ་ཨ་ལུ་གི་ཨའི་དང་ཏེ་ཨ་ལུ་གི་ཁེ་ཕན་ལུ་དམིགས་ཏེ་གིས་སྦེ་ཏེ་ཁོང་ལུ་ཡངས་ཆག་ཡོད་ཟེར་ཞུ་ནི་ལགས། འདི་མེན་པའི་གི་ད་ཡངས་ཆག་ཡོད་ཟེརཝ་ད་ད་ཁོང་རའི་ཁ་ཐུག་ལས་དང་འདོད་བསྐྱེད་དེ་གིས་སྦེ་ ཐོ་བཀོད་འདི་ཚར་གཅིག་སྦེ་ར་འབད་དགོ། ལགས། འབད་ཞིནམ་ལས་ཏེ་ཁོང་ར་གི་ཡངས་ཆག་གི་ཨ་ནི་འདི་མཇུག་བསྡུ་དགོ་ཟེར་ཞུ་ནི་ལགས། ལགས། ལམ་ལུགས་འདི་ཚུ་ལགས། ལགས། གལ་སྲིད་ག་དེམ་ཅིག་སྦེ་ད་ཁོང་རའི་ཁ་ཐུག་ལས་ཐོ་བཀོད་འབད་དེ་ལས་སྤྲོ་བ་ཡང་བསྐྱེད་དེ་འོངམ་འདྲཝ་ཅིག་འབད་བ་ཅིན་བཅའ་མར་གཏོགས་ཆོག་མ་ཆོག་ཅིག་ག་དེ་སྦེ་ཡོད་ལགས། འདི་བཅའ་མར་གཏོགས་ཆོག་སྦེ་ར་ཨིན་ན་ལགས། དེ་ཚུ་ ད་ཨ་ལུ་གི་ཁེ་ཕན་ལུ་གནོད་པ་མེད། ཏེ་ཁོང་ར་ཏེ་དང་འདོད་བསྐྱེད་དེ་གིས་སྦེ་རྒྱལ་ཁབ་ཕྱག་ཞུ་ནི་ཟེར་འོངམ་འདྲཝ་ཅིག་འབད་དེ་ཚུ་ལུ་འདི་གོ་སྐབས་ཨིན་ཅི་མིན་ཅི་ཡོད་ཟེར་ཞུ་ནི་ལགས། ག་འབད་དེ་འབད་རུང་ར་ལགས། ཏེ་གཞན་ཁ་ལུ་འབདཝ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ལ་ལུ་དབང་པོ་སྒོ་ལྔ་ལུ་ཐོ་ཕོག་མི་ཚུ་འབད་མི་ཆོག་ལོ། ཨ་ནི་ཡར་མར་ཟེར་ལེ་ཤ་འདུག། ཏེ་ང་བཅས་ནཱ་འབདཝ་ད་ལུ་ཏེ་ད་ང་བཅས་ནཱ་ལུ་ཏེ་ག་ར་ཏེ་སྒོ་བསྡམས་ཏེ་ཨ་ནི་རྫམ་ཁབ་ཏོ་བཅད་དོ་བཟུམ་སྦེ་མེན་པར་ཁོང་ར་ཏེ་ད་འདུན་བཟང་སྟེ་གོ་སྐབས་ལེན་ནི་ཟེར་འོངམ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་ལྕོགས་གྲུབ་དང་བསྟུན་བསྟུན་གྱི་ཏེ་ལས་རིམ་བཟོ་སྟེ་གིས་སྦེ་ལགས། ཕུལ་ནི་འདི་ང་བཅས་ལུ་ཕོག་པས་ཟེར་ཞུ་ནི་ལགས། ལགས། ལགས། ཨ་ནི་ཚུ་ཕར་འགྱངས་འབད་ཐབས་ད་རིམ་ག་དེམ་ཅིག་ཚུན་ཚོད་ལོ་ངོ་འབད་བ་ཅིན་ལོ་ངོ་ག་དེམ་ཚུན་ཚོད་ཕར་འགྱངས་འབད་ཐབས་ཆོག་ག་ག་དེ་སྦེ་ཡོད་ག། དེ་གི་ཐོབ་རིམ་པ་ཅིག་ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ཐད་རི་བ་རི་ང་བཅས་ལོ་ཨ་ནེམ་ཅིག་ཕར་འགྱངས་ཐོབ་ཟེར་བཟོ་བཟོ་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ལགས། ཏེ་གཙོ་བོ་གཙོ་བོ་ར་ཏེ་སྐྱེ་ཚོགས་ཀྱིས་འབད་རུང་ར་ནངས་པ་གནངས་ཚེ་ད་ཨ་ནི་ལོ་18་དང་རྒས་ཤོས་ག་དེམ་ཅིག་གཅིག་ཁར་སྦེ་བཙུགས་པ་ཅིན་སྟབས་བདེ་ནི་མས་ག་མ་བདེ་ནི་མི་བདེ་ནི་མས་ག། ཨ་ནི་བལྟ་སྟེ་གིས་སྦེ་ཐག་བཅད་ནི་གི་གོ་སྐབས་ཁོང་ལུ་ཡོད་ལགས། ལགས། ཏེ་ཚར་གཅིག་ཕར་འགྱངས་ཅིག་གཉིས་པ་སྦེ་ཕར་འགྱངས་གསུམ་པ་སྦེ་འབད་བ་ལས་ཏེ་དེ་ཏེ་འོས་འབབ་དང་ལྡན་པའི་འོས་འབབ་འདྲཝ་ཅིག་འབད་ཏེ་དེ་ཏེ་ཡངས་ཆག་དགོ་ཞུ་ནི་གི་འོས་འབབ་ཡོད་ཟེར་ཞུ་ནི། ལགས། ལགས་སོ། མི་རྗེ་ཅིག་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་འདི་ཚུ་ཏེ་ང་བཅས་ལས་རིམ་འདི་ཚུ་ནང་བཅའ་མར་གཏོགས་པའི་སྒང་ལས་ཏེ་གསོ་བའི་ཁ་ཐུག་ལས་བརྟག་དཔྱད་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་དེ་སྦེ་འབད་འོང་ཟེར། ཏེ་གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་བརྟག་དཔྱད་འབད་བའི་གི་ནམ་དུས་ལུ་ཏེ་མི་ངོམ་འདི་ག་ཨིན་རུང་ཕོ་མོ་ག་ཨིན་རུང་ཧ་ལམ་ཏེ་ང་བཅས་ར་སྨྱོ་རྫས་དང་འདི་ཚུ་ལུ་ལང་ཤོར་ཐལ་ཏེ་སྨྱོ་ཆང་དང་འདི་ཚུ་ཏེ་འདི་མེན་པའི་གི་ཏེ་ང་བཅས་ར་གཞན་དང་གཞན་ལས་བརྟེན་ཏེ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་འདི་ཚུ་ཅིག་ག་དེ་སྦེ་ད་ཁོང་ལུ་བཅོས་ཁ་རྐྱབ་ནི་འབད་རུང་ཏེ་འདི་ནང་ལུ་བཅའ་མར་གཏོགས་ཆོག་མ་ཆོག་ག་དེ་སྦེ་ཡོད་རུང་། འདི་ཚུ་ཡང་ད་མནོ་བསམ་བཏང་སྟེ་ར་ད་ཨ་ལུ་ཚུ་ག་ར་ལུ་གོ་སྐབས་བྱིན་ནི་གི་ཨིན་ཟེར་སླབ་ནི་ལགས། ད་འདི་ཚུ་ལུ་བཅོས་ཁ་རྐྱབ་སྟེ་ཕར་སེམས་ཁམས་ཀྱི་འབད་དེ་འབད་རུང་ར་ང་བཅས་ཀྱི་ཏེ་རྒྱལ་སྲུང་གི་ལྟེ་བ་རེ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 ་ནང་ཏེ་འདི་ནང་ལུ་ཏེ་སེམས་ཁམས་ཀྱི་ཨ་ནི་བརྟག་དཔྱད་འབད་ནི་གི་མི་འདི་ཚུ་ག་ར་ཏེ་བཙུགས་ཏེ་གིས་སྦེ་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ལགས་སོ། ད་བརྟག་དཔྱད་འབདཝ་ད་ལུ་དེ་འབདཝ་ད་ད་ལྟོ་ཞུ་བཞག་དགོ་པས། ད་དྲུང་འཚོ་བརྟག་དཔྱད་འབད་མི་གི་སྡེ་ཚན་ཁ་ཐུག་ལས་ཨ་ནི་འདི་ཁོ་ལུ་གཟུགས་ཀྱི་ནད་གཞི་ཨ་ནི་འདི་ཁོ་ལྕོགས་གྲུབ་མིན་འདུག་ཟེར་སླབ་རྐྱངམ་ཅིག་གིས་ད་ལྟོ་ལས་ར་ཏེ་དེ་གུ་ཆ་མི་བཞག། ཏེ་ང་བཅས་ར་གི་རྒྱལ་སྲུང་གི་དྲུང་འཚོ་གི་སྡེ་ཚན་ཅིག་ཡོད་ལགས། ཏེ་དེ་གིས་འབད་བ་ཅིན་རྐྱངམ་ཅིག་ཏེ་དེ་ལུ་ཆ་ནི་ཡོད་ཟེར་ཞུ་ནི་ལགས། ལགས། སློབ་རིམ་12པ་ཚང་མི་གནམ་ལོ་2005ལུ་སྐྱེས་མི་ཏེ་ངེས་བདེན་ཨིན་པ་ཅིན་འདི་འདི་ཐོ་བཀོད་ཏེ་འདི་གི་ན་གཞོན་ཚུ་གི་ཁ་ཐུག་ལས་འདི་ནང་ལུ་ལས་རིམ་འདི་ནང་ལུ་ཐོ་བཀོད་འབད་ནི་གི་དོན་ལུ་ཏེ་ཁོང་ལུ་དགོཔ་ཚང་དགོཔ་ག་ཅི་ར་ཡོད་ག། ད་ང་བཅས་ར་ད་འདི་ནང་ལུ་དགོ་པའི་གི་ཡིག་ཆ་འདི་ཚུ་དགོ་པ་ལགས། ཨ་ནི་ཚུ་ག་དེ་སྦེ་ར་དགོཔ་ཡོད་ག་ཟེར་ལགས། ཡིག་ཆ་འདི་མ་གཞི་ཁོ་ར་གི་ད་སློབ་རིམ་12ཁོ་ར་དང་འདོད་བསྐྱེད་དེ་འོང་པ་ཅིན་ཏེ་གནམ་མེད་ས་མེད་ཅིག་བལྟ་དགོཔ་མིན་འདུག། ཏེ་ང་བཅས་ར་མི་ཁུངས་ངོ་སྤྲོད་ལག་ཁྱེར་ཨང་གུ་བཀལ་ཏེ་གིས་སྦེ་ག་ར་བཙུགསཔ་ཅིག་ཏེ་ཡིག་ཆ་ག་ར་ཚང་ཚངམ་སྦེ་ཐོན་འོང་ཟེར་སླབ་ནི་ལགས། རྫོང་ཁག་དང་ཨ་ནི་ཚུ། ད་གཙོ་བོ་ར་ཕམ་མེད་མི་ཚུ་གི་ཨ་ལུ་ཚུ་གི་ཐད་ཁར་ལྷོདཔ་ད་འབདན་ཏེ་ད་ཨ་ནི་ལོ་18འོག་འཇུག་དེ་འབདཝ་ད་16དང་ཕྱེད་ཀྱི་ཡར་སྐྱེད་ཏེ་སློབ་རིམ་12མཇུག་བསྡུ་དོ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་འབདན་ཏེ་ཁྲིམས་མཐུན་གྱི་བདག་འཛིན་པ་ཕམ་ལགས། ཨ་ནི་ཚུ་གིས་ཏེ་ཨ་ནི་འགན་ཁུར་ཕོག་ཟེར་སླབ་ནི་ལགས། ལགས། དེ་ཁར་ལོ་18མ་ལང་མི་18འོག་འཇུག་འདི་ཏེ་ལོ་ན་མ་དམན་པ་འབདཝ་ལས་བརྟེན་ཏེ་ལོ་18ལང་མི་ཚུ་འདི་ཁོང་ར་གིས་ཐོ་བཀོད་རྐྱབ་ག་ར་འབད་བཏུབ་པས་ལགས། ལོ་18འོག་འཇུག་གི་16དང་ཕྱེད་ཡར་སྐྱེད་ཀྱི་འདི་ཚུ་ལུ་འབདན་ཏེ་ད་ཁྲིམས་མཐུན་གྱི་ཏེ་བདག་འཛིན་པ་འདི་ཚུ་གིས་ཏེ་ཨ་ནི་ནང་ཏེ་ངོ་སྦྱོར་གྱི་ཡི་གུ་འདི་ཚུ་དང་འདི་ཚུ་བཟོ་དགོཔ་ཡོད་པས་ཟེར་སླབ་ནི་ལགས། ག་དེམ་ཅིག་སྦེ་ད་ང་བཅས་ར་ཁྱད་ཚད་ལྡན་མི་གི་མི་ངོམ་ཅིག་ད་ཨ་ནི་ཕྱི་རྒྱལ་ཁབ་ལས་ཕར་ཤེས་ཡོན་སྦྱང་སྟེ་སྡོད་མི་ཨ་ནི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཏེ་ང་བཅས་ར་གསོ་བའི་བརྟག་དཔྱད་ཀྱི་དོན་ལུ་ནཱ་ར་འོང་དགོཔ་བཟུམ་ཅིག་སྦེ་ང་བཅས་ཀྱིས་འདི་དེ་སྦེ་ཟེར། ད་ལ་ལུ་ཅིག་འབད་བ་ཅིན་ཨ་ནི་བཟུམ་འབདཝ་འདྲཝ་ཅིག་འབད་བ་ཅིན་ཟད་འགྲོ་འདི་ཚུ་ཡང་ཐེབས་འགྱོ་ནི་བཟུམ་གྱི་དེ་གི་ཚོར་སྣང་ཅིག་འདུག། ག་དེ་སྦེ་ལགས་འདི་ཚུ་གི་ལམ་ལུགས། ད་ལྟོ་ཏེ་འདི་གསུང་གྲོས་གནང་མི་ག་ར་ཡོད། ཏེ་དེ་འབདཝ་ད་ཕྱི་ཁ་སྦེ་བཞག་དཔ་འདྲཝ་ཅིག་ད་ལ་ལུ་གིས་འོང་དགོ་མ་མནོ་བས། ལྟདམོ་བཙོང་ཡར་ཨིན་ལོ་མར་ཨིན་ལོ་ཟེར་ཏེ་འབད་ནི་གི་ཉེན་ཁ་ཡང་འདུག། ཏེ་འདི་ད་ཕྱི་ཁར་སྡོད་མི་ཚུ་གི་ཏེ་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་ལམ་ལུགས་ཅིག་བཟོ་དོ་ཟེར་སླབ་ནི་ལགས། ཏེ་ཕར་ལས་ཕར་འབད་ག་ཏེ་འབད་རུང་ང་བཅས་ཀྱི་འབྲུག་པའི་མི་སེར་ཕྱི་ཁ་ལས་ཕར་བཞུགས་མི་ཚུ་གི་ཚོགས་པ་འདུག། ཏེ་དེ་མ་ཚད་ང་བཅས་རའི་སྐུ་ཚབ་ཀྱི་ཡིག་ཚང་འདི་ཚུ་འདུག། ཏེ་ཁོང་དང་ལོ་རྒྱུས་སླབ་སྦེ་ཏེ་ནཱ་འོང་མ་དགོཔ་ཅིག་ཕར་ལས་ར་འབད་ཚུགསཔ་ཅིག་གི་ཏེ་དམིགས་པ་ཅིག་བསྐྱེད་དོ་ཟེར་ཞུ་ནི་ལགས། ལགས་སོ། ད་ང་བཅས་ར་ན་གཞོན་ད་ཁྱད་ཚད་དང་ལྡན་མི་འདི་ཚུ་ད་འདི་གི་ད་ཐོ་བཀོད་འབད་དགོཔ་འདྲཝ་ཅིག་འབད་བ་ཅིན་ཐོ་བཀོད་འབད་ནི་གི་དོན་ལུ་ད་ཚེས་གྲངས་དང་འདི་ཚུ་ནམ་ལས་ཅིག་ལས་འགོ་བཙུགས་ཏེ་གིས་སྦེ་ད་ཐོ་བཀོད་འདི་འགོ་བཙུགས་ནི་ཨིན་ན་ཨ་ནི་ཅིག་ལགས། ད་ཐོ་བཀོད་འདི་ད་གཟའ་མིག་དམར་ད་དབྱིན་ཟླ་10པའི་གི་དབྱིན་ཚེས་9ལས་ཏེ་སྒོ་ཕྱེ་དོ་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ཐོ་བཀོད་རྐྱབ་སྟེ་དེ་ནང་ལུ་ཕར་འགྱངས་ཞུ་ནི་དང་ག་ཅི་འབད་ནི་ཡོད་རུང་ཞག་གྲངས་100གི་ནང་འཁོད་འབད་གནང་དགོ་ཟེར་ཞུ་ནི་ལགས། ལགས། ད་ང་བཅས་ར་འབྲུག་པའི་མི་སེར་ག་ར་གིས་ད་ཐོ་བཀོད་འདི་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་དབྱིན་ཟླ་10པའི་གི་དབྱིན་ཚེས་9ལུ་རེས་གཟའ་མིག་དམར་ལས་འགོ་བཙུགསཔ་ཨིན་པས། ཨ་ནི་འབདཝ་ད་ལུ་ད་འདི་ཐོ་བཀོད་འདི་ཚུ་ད་རང་སོའི་སློབ་གྲྭ་གི་ས་གོ་ནང་ལས་སྦེ་ཨིན་ན་ཡང་ཅིན་ད་ནཱ་ཡིག་ཚང་ནང་ལུ་ང་བཅས་རྒྱལ་སྲུང་གི་ཡིག་ཚང་ནང་ལུ་འོང་ཞིནམ་ལས་སྦེ་ན་གཞོན་རང་མི་ངོ་འོང་སྟེ་གིས་སྦེ་ར་འདི་ཚུ་ཐོ་བཀོད་དེ་སྦེ་མཛད་དགོཔ་ཨིན་ན་ག་དེ་སྦེ་ཡོད་ལགས་འདི་ཚུ། འབྲུག་ཟླ་བརྒྱད་པའི་གི་ཏེ་25ཕོགཔ་ཏེ་དབྱིན་ཚེས་9པ་འདི་ཏེ་ཨ་ནི་ཚེ་ལས་ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ག་ར་ཁྱབ་བསྒྲགས་ཨ་ནི་འབད་འོང་ཟེར་སླབ་ནི་ལགས། ཏེ་དེ་གུ་ལུ་ཏེ་རྒྱལ་སྲུང་གི་ཡིག་ཚང་ནང་བྱོན་རུང་ར་མ་བཏུབ་མིན་འདུག། དེ་འབདཝ་ད་ཨིན་ཅི་མིན་ཅི་བྱོན་དགོཔ་རྩ་བ་ལས་མིན་འདུག། ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ག་ར་ཐོ་བཀོད་འདི་དེ་སྦེ་འབད་ཚུགས་ཟེར་ཞུ་ནི་ལགས། ད་ཧ་མ་གོ་འདྲཝ་ཅིག་འབད་བ་ཅིན་ཏེ་མཇུག་འཕྲིན་གྱི་ཐོག་ལས་སྦེ་ཏེ་དྲི་བ་དྲིས་ལན་ཡོད་དེ་འབད་རུང་ར་རིན་སྤྲོད་མ་དགོཔ་སྦེ་ང་བཅས་ཀྱི་མཇུག་འཕྲིན་གྱི་ཨང་204གི་ཐོག་ལས་སྦེ་ཏེ་འབྲེལ་བ་འཐབ་གནང་རུང་བཏུབ་ཟེར་ཞུ་ནི་ལགས། དབྱིན་ཟླ་10པའི་གི་དབྱིན་ཚེས་9ལས་ལགས། ཨ་ནཱ་ལས་ང་བཅས་ཐོ་བཀོད་འདི་ཚུ་འགོ་བཙུགསཔ་མས་ཟེར་ཞུ་ནི། ད་ཐོ་བཀོད་འདི་འགོ་བཙུགསཔ་དང་གཅིག་ཁར་ལུ་དེ་ནང་ལུ་ད་ང་བཅས་ར་རིན་སྤྲོད་མ་དགོ་པའི་ཊོལ་ཕི་རི་ནམ་བར་ཟེར་ 2024 གི་ཐོག་ལུ་སྦེ་ཏེ་བརྒྱུད་འཕྲིན་ནམ་གནང་སྟེ་འབད་རུང་རྒྱལ་སྲུང་ཡིག་ཚང་གི་ཁ་ཐུག་ལས་འདི་ཚུ་ངོས་ལེན་གནང་སྟེ་གིས་སྦེ་ཏེ་ཐོ་བཀོད་ཀྱི་ལམ་ལུགས་མ་ཤེས་མི་ཚུ་ལུ་ཁོང་གིས་རྒྱབ་སྐྱོར་གནང་ནི་མས། དེ་གིས་མ་དོ་བར་ཏེ་ཉིནམ་འདི་གི་སྐབས་ལུ་ཏེ་ཡོངས་འབྲེལ་གྱི་ཏེ་ང་བཅས་ར་གི་ད་ཕེསི་བུཀ་འབད་རུང་འདྲ་གཞན་དང་གཞན་ཡང་དེ་དང་འབྲེལ་བ་ཡོད་པའི་གི་ཡོངས་འབྲེལ་གྱི་འཆར་སྒོ་འདི་ཚུ་ཡང་ག་ར་ཏེ་ཉིནམ་འདི་གི་སྐབས་ལུ་སྒོ་འབྱེད་གནང་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ན་གཞོན་སང་ལང་སྟེ་བཞུགས་མི་ཚུ་ག་ར་དེའི་སྐབས་ལུ་ཏེ་རང་ཐོ་བཀོད་འབད་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། ཁྱད་ཚད་ལྡན་པའི་གི་འབྲུག་མི་ཅིག་གིས་ད་ཨ་ནི་ང་བཅས་ར་རྒྱལ་སྲུང་གི་ལས་རིམ་འདི་ནང་ལུ་བཅའ་མར་གཏོགས་འགྱོ་ཞིནམ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཁེ་ཕན་ཅིག་ད་ཁོང་ར་ལུ་འབད་རུང་འདྲ་ང་བཅས་ར་རྒྱལ་ཁབ་ལུ་ཞབས་ཏོག་འབད་རུང་འདྲ་མི་སྡེ་ལུ་འབད་རུང་འདྲ་ག་དེ་སྦེ་འབྱུང་ནི་བཟུམ་ཅིག་སྦེ་གཟིགསཔ་སྨོ་ལགས་ནཱ་གི་ཁ་ཐུག་ལས། ང་བཅས་ཀྱི་སྐབས་ལུ་ན་གཞོན་སྦེ་འབདཝ་ད་ང་བཅས་གོ་སྐབས་མ་ཐོབ་ཟེར་ཞུ་ནི་ལགས། ཏེ་ད་རེས་ཀྱི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་ལས་རིམ་འདི་ཚུ་བལྟ་འབདཝ་ད་ཏེ་ན་གཞོན་འདི་ཚུ་ལྷག་པར་དུ་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ན་གཞོན་འདི་ཚུ་གིས་དེ་ནང་སང་ལང་སྟེ་ཡོད་པའི་གི་ལོ་རྒྱུས་ཨིན་མས། ག་ཏེ་འབད་རུང་ཏེ་དེ་སྦེ་ར་ཏེ་བདེན་དོན་ཟེར་མནོཝ་མས་ལགས། ཏེ་ག་ར་གིས་ཏེ་གདོང་ཁར་འཐོན་དེ་ནང་ཏེ་བཅའ་མར་གཏོགས་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་འདི་སྒྲུབ་ནི་ལུ་རྒྱབ་སྐྱོར་འདི་ཧྲིལ་བུམ་སྦེ་ཕུལ་འོང་མནོ་བའི་རེ་བ་ཡོད། ཏེ་དེ་ནང་འབདཝ་འདྲཝ་ཅིག་འབད་བ་ཅིན་དང་པ་ར་ཏེ་དམག་སྦྱོང་གི་སྦྱོང་བརྡར་ཟླཝ་གསུམ་འབད་མི་འདི་ནང་ལུ་ཏེ་མི་ལུ་ཏེ་ཁག་ཆེཝ་འདི་སྒྲིག་འདི་ཨིན་ཟེར་ཞུ་ནི་ལགས། ལགས། ཏེ་རང་ལུ་སྒྲིག་མེན་རོགས་ལུ་མེད་ཟེར་ཏེ་སྒྲིག་འདི་གནམ་མེད་ས་མེད་ཁག་ཆེ། ཏེ་འདི་དམག་སྦྱོང་གི་སྦྱོང་བརྡར་ལས་ཐོནམ་ཨིན་ཟེར་སླབ་ནི་ལགས། རིག་རྩལ་དང་ཤེས་རིག་གི་ཐད་ཁར་ལས་འབད་བ་ཅིན་ལཱ་འདི་འབདཝ་ད་ལུ་ག་ཅི་འབད་ནི་ན་ཕན་ག་ཅི་འབད་ནི་ན་ཟེར་ཧ་གོ་ནི་ལུ་ཕན་ཐོགས་པས། ཏེ་ལག་རྩལ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འབད་ནི་ན་འདི་ལུ་ཕན་ཐོགས་པས། ལགས། ཏེ་ག་ར་ཏེ་ཤེས་ཡོན་འདི་ཏེ་རིག་པ་འདི་ཧྲིལ་བུམ་སྦེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་ར་རྒྱལ་སྲུང་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་ནི་གི་ཨིན་ཚེས་འདི་ནམ་ལས་འགོ་བཙུགསཔ་སྨོ་ཟེར་བ་ཅིན་དུས་ཅི་ཏེ་ང་བཅས་ར་ད་དབྱིན་ཟླ་10པའི་གི་ཨིན་ཚེས་9ལས་འགོ་བཙུགསཔ་མས། རེས་གཟའ་འབད་བ་ཅིན་ནངས་པ་གནངས་ཚེ་རེས་གཟའ་མིག་དམར་ལུ་ཕོགཔ་མས་ཟེར་ཞུ་ནི། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་རང་བཅའ་མར་གཏོགས་ནི་གི་དང་འདོད་ཡོད་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ཊོལ་ཕི་རི་གི་ཨང་གྲངས་འདི་ཚུ་ཡང་204242024གི་ཐོག་ལས་སྦེ་ཏེ་འདི་ཚུ་གུ་ནམ་ར་ནམ་ར་འབྲེལ་བ་འཐབ་སྟེ་འབད་རུང་ཡང་འདི་ནང་ལུ་ཏེ་ཁྱོད་ཀྱི་དོགས་པ་འདི་ཚུ་སེལ་ནི་གི་དོན་ལས་ཏེ་འབྲེལ་བ་འཐབ་ཆོག་ཆོག་སྦེ་འདི་ནང་ལུ་མི་འདི་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་གིས་སྦེ་འདི་ནང་ལས་བྱེདཔ་མང་རབས་ཅིག་བཙུགས་ཏེ་གིས་སྦེ་འདུག་ཞུ་ནི། དེ་གིས་མ་དོ་བར་ནངས་པ་གནངས་ཚེ་ཏེ་རེས་གཟའ་མིག་དམར་ལས་འགོ་བཙུགས་ཏེ་གིས་སྦེ་ཏེ་ཡོངས་འབྲེལ་གྱི་ཁ་བྱང་འདི་ཚུ་ཡང་ག་ར་ད་དེ་གི་སྐབས་ལུ་ཏེ་སྒོ་འབྱེད་གནང་ནི་ཨིན་པས། ཨ་ནཱ་ང་བཅས་ར་ཕེསི་བུཀ་འབད་རུང་འདྲ་གཞན་དང་གཞན་ཡང་ཏེ་ང་བཅས་ར་མི་སྡེ་བརྡ་བརྒྱུད་དང་འབྲེལ་བ་ཡོད་པའི་གི་ཡོངས་འབྲེལ་གྱི་རིགས་འདི་ཚུ་ག་ར་ནང་ལུ་ཏེ་ང་བཅས་རྒྱལ་སྲུང་དང་འབྲེལ་བའི་གི་ཏེ་གནས་ཚུལ་ཤེས་དགོཔ་ཏེ་ལམ་ལུགས་འདི་ཚུ་ཧ་གོ་དགོཔ་དེ་གི་ཏེ་ང་བཅས་ར་གནད་དོན་ཤེས་ཡོན་འདི་ཚུ་ཁ་སྐོང་ག་ཅི་ར་དགོཔ་ཡོད་ག་འདི་ག་ར་འདི་ནང་ལུ་ཏེ་ནངས་པ་གནངས་ཚེ་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ཕུལ་གནང་ནི་མས། འདི་ནང་ལུ་ག་ར་བཅའ་མར་གཏོགས་གནང་བའི་གི་རེ་བ་དང་གཅིག་ཁར་ལུ་ཏེ་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་བཞེད་ལས་འཁྲུངས་པའི་གི་ཨ་ནི་བཟུམ་གྱི་ཏེ་ལས་འགུལ་ང་བཅས་ར་ན་གཞོན་འདི་ཚུ་གི་རྒྱུད་ལུ་ཏེ་ང་བཅས་རྒྱལ་ཁབ་ལུ་ཤ་ཞེན་འབད་རུང་ཏེ་རང་གིས་རང་ཏེ་ལྕོགས་གྲུབ་ཡོདཔ་དེ་ལས་རང་གིས་རང་ང་ཨིན་བཟོ་ནི་གི་ལས་རིམ་འདི་ཚུ་ནང་ལུ་ཕར་ག་ར་གིས་སྤྲོ་བ་བསྐྱེད་དེ་གིས་སྦེ་བཅའ་མར་གཏོགས་གནང་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNBL ཕེསི་བུཀ་པེཇ་ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངོས་ལེན་འགན་ཡིག་ཆག་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་མས། དེ་འབདཝ་ལས་ངོས་ལེན་འགན་ཡིག་ཆག་མི་ཚུ་གིས་ཁྱོད་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་མས། ག་དེ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2022ལོ་ཡི་ཞིང་ནད་གསོལ་སྟོན་མ་འབད་མི་དང་ཕྱིས་ཏེ་སྦེ་འབད་མི་ཚུ་གུ་ལུ་ཉེས་བྱ་དངུལ་ཀྲམ་ས་ཡ་2ལྷགཔ་ཅིག་བཀལ་ཡོདཔ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་ཕྲུག་ཚུ་གི་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་སེལ་ནི་གི་ཐབས་ཤེས་ཚུ་སྟོན་དོ་ཡོདཔ་ཨིན་མས། རྒྱ་གར་ལུ་སི་ཀིམ་མངའ་སྡེ་ནང་ཆུ་རུད་ཐོན་མི་དེ་གིས་མི་140དེ་ཅིག་ད་ལྟོ་ཡང་འཚོལ་མ་ཐོབ་པར་འདུག། ད་གནས་ཚུལ་ཁ་གསལ། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་2022ལས་2023ཅན་མ་དང་འཁྲིལཝ་ད་སྤྱི་ལོ་2022ལོ་ཡི་ཞིང་ནད་གསོལ་སྟོན་མ་འབད་མི་དང་ཕྱིས་ཏེ་སྦེ་འབད་མི་ཚུ་གུ་ལུ་ཉེས་བྱ་དངུལ་ཀྲམ་ས་ཡ་2ལྷགཔ་ཅིག་བཀལ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ལུ་ཡོངས་འབྲེལ་ནང་སྦེ་ཞིང་ནད་གསོལ་སྟོན་འབད་ནི་གི་ལམ་ལུགས་འགོ་བཙུགས་མི་དེ་གིས་གསོལ་སྟོན་འབད་མི་ཚུ་ཡི་རྒྱུ་དངོས་དང་འོང་འབབ་དེ་ལས་བུ་ལོན་ཚུ་གི་སྐོར་ལས་གནད་དོན་ལེ་ཤ་ར་བསྡུ་ཚུགས་པས་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཉེས་བྱ་དངུལ་ཀྲམ་ས་ཡ་2.4བཀལ་ཡོདཔ་ཨིན་མས། དེ་ནང་ལས་ལྷན་ཚོགས་ཀྱིས་དངུལ་ཀྲམ་ས་ཡ་2.1བསྡུ་ཚུགས་ཏེ་ཡོདཔ་ཨིན་མས། ཏེ་དངུལ་ཀྲམ་འབུམ་3ལྷགཔ་ཅིག་ཞིང་ནད་གསོལ་སྟོན་ཕྱིས་ཏེ་འབད་མི་ཚུ་ལས་བསྡུ་ཡོདཔ་ད་དངུལ་ཀྲམ་ས་ཡ་1.7ལྷགཔ་ཅིག་ཞིང་ནད་གསོལ་སྟོན་མ་འབད་མི་ཚུ་ལས་ཨིན་མས། ལྷན་ཚོགས་ཀྱིས་ཞིང་ནད་གསོལ་སྟོན་མ་འབད་མི་དང་ཕྱིས་ཏེ་འབད་མི་ཚུ་ལུ་ཉིནམ་རེ་ལུ་ཉེས་བྱ་དངུལ་ཀྲམ་125རེ་བཀལ་དོ་ཡོདཔ་ཨིན་མས། མི་ངོམ་342ལུ་ཞིང་ནད་གསོལ་སྟོན་ཚུ་ཕྱིས་ཏེ་འབད་མི་ལུ་ཉེས་བྱ་བཀལ་ཡོདཔ་ད་དེ་ནང་ལས་ཁོང་36དེ་སྤྱི་ཚོགས་ཀྱི་འཐུས་མི་དང་རྒཔོ་ཚུ་དེ་ལས་ཆོས་སྡེ་ཁག་གི་ཁྲི་འཛིན་ཚུ་དང་ལས་ཚན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཚུ་བརྩིས་ཏེ་ལས་སྡེ་ཁག་གི་འགོ་ཁྲིདཔ་ཚུ་ཨིན་མས། དེ་ལས་གཞན་མི་ཚུ་ལས་སྡེ་ཁག་ཚུ་ནང་ལཱ་འབད་མི་ཚུ་ཨིན་མས། སྙན་ཞུ་དང་འཁྲིལཝ་ད་མི་ངོམ་ཁལ་གཅིག་གཉིས་ཀྱིས་ཉེས་བྱ་ཚུ་བཏབ་མ་བཏུབ་པར་ཡོདཔ་ཨིན་མས། དེ་གི་ཐོ་འདི་དང་ལེན་གྱི་དོན་ལས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་ནུག། ཏེ་ལྷན་ཚོགས་ཀྱིས་མི་ངོམ་33ལུ་གཞི་གནས་གསལ་སྟོན་ཕྱིས་ཏེ་འབད་བའི་ཉེས་བྱ་ཚུ་དགོངས་ཡངས་བཏང་སྟེ་ཡོདཔ་ད་དེ་ཡང་གསལ་སྟོན་འབད་མ་ཚུགས་པའི་གནད་དོན་དང་ར་ཁུངས་ཚུ་འོས་འབབ་ཡོདཔ་སྦེ་མཐོང་སྦེ་ཞུ་ཡི་མས། ད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་ངོམ་48ལུ་གཞི་གནས་གསལ་སྟོན་འབད་མ་བཏུབ་པའི་ཉེས་བྱ་བཀལ་ཡོདཔ་ད་དེ་ནང་ལས་ཁོང་ལྔ་གིས་ཉེས་བྱ་ཚུ་བཏབ་མ་བཏུབ་ཨིན་མས། དེ་འབདཝ་ལས་ཉེས་བྱ་བཏབ་མ་བཏུབ་མི་ཚུའི་མིང་ཐོ་ཚུ་ཁྲིམས་མཐུན་ངོས་ལེན་འབད་ནིའི་དོན་ལས་ལྷན་ཚོགས་ཀྱིས་ཁྲིམས་དོན་སྡེ་ཚན་ལུ་སྤྲོད་དེ་ཡོདཔ་ཨིན་མས། སྤྱི་ལོ་2022ཀྱི་དོན་ལས་མི་15700ལྷགཔ་ཅིག་གིས་ཁོང་རའི་གཞི་གནས་ཚུ་གསལ་སྟོན་འབད་ནུག། དེ་ནང་ལས་མི་1300ལྷགཔ་ཅིག་གིས་འགུལ་མེད་ཀྱི་རྒྱུ་དངོས་ཚུ་ཉོ་ཡོདཔ་ད་གཞན་མི་700མ་ལངམ་ཅིག་གིས་འགུལ་ཅན་གྱི་རྒྱུ་དངོས་ཚུ་གྲུབ་ཡོདཔ་ཨིན་མས། ད་རུང་སྙན་ཞུ་ནང་ལུ་གོ་ས་གི་ལས་རིམ་དམའ་སུ་འབད་མི་འགོ་དཔོན་ཚུ་དང་ཕྱདཔ་ད་P1ཡན་ཆད་འབད་མི་འགོ་དཔོན་ཚུ་གིས་རྒྱུ་དངོས་མང་སུ་ཅིག་གྲུབ་ནུག་ཟེར་ཨིན་མས། གཞི་གནས་གསལ་སྟོན་གྱི་ལམ་ལུགས་བཙུགས་མི་དེ་ཡང་ཁྲིམས་འགལ་ཐོག་ལས་ཕྱུགཔོ་འགྱོ་མི་ཚུ་བདག་འཛིན་ནི་དང་བཀག་ནི་དེ་ལས་འགན་འཁྲི་བཀལ་ཏེ་སྦེ་མི་མང་གི་བློ་གཏད་ཡར་དྲག་གཏང་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་འགག་སྡེའི་སྨྱོ་རྫས་ཞིབ་དཔྱད་སྡེ་ཚན་གྱིས་སྨྱོ་རྫས་སི་པཱས་མོ་པར་རོག་སི་བཱན་འབག་སྟེ་ཡོད་མི་ཕོ་སྐྱེས་གཉིས་བཟུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་ཁོང་ཕོ་སྐྱེས་གཉིསཔོ་དེ་ཡང་ཁ་ཙ་ཕྱི་རུ་ཆུ་འཛོམས་ལུ་སྦེ་གཞུང་ལམ་བདའ་སྟེ་ཞིབ་དཔྱད་འབད་བའི་སྐབས་བཟུང་ཡོདཔ་ཨིན་མས། དེ་ཁར་ཐིམ་ཕུག་དང་སྤ་རོ་ཧཱ་དང་ཕུན་ཚོགས་གླིང་གི་བར་ན་རྒྱུན་འགྲུལ་འཐབ་མི་སྣུམ་འཁོར་30ལྷགཔ་ཅིག་ཞིབ་དཔྱད་འབད་ནུག། ཏེ་ཁོང་ཕོ་སྐྱེས་གཉིསཔོ་དེ་ཡང་སྨྱོ་རྫས་ཡང་སྤྱོད་དེ་ཡོདཔ་སྦེ་བརྟག་དཔྱད་འབད་ནུག། ཞིབ་དཔྱད་ཀྱི་སྐབས་ཨམ་སྲུ་གཅིག་བརྩིས་ཏེ་གིས་སྦེ་དེད་གཡོགཔ་དང་འགྲུལ་པ་གཞན་མི་10ཡང་སྨྱོ་རྫས་སྤྱོད་དེ་ཡོདཔ་སྦེ་བརྟག་དཔྱད་འབད་ནུག། ཏེ་ཁོང་10དེ་བསླབ་སྟོན་དང་སྨན་བཅོས་ཀྱི་དོན་ལུ་བཏང་ནི་ཨིན་མས། ཁོང་ཆ་ཁྱབ་ཡང་སྐྱེས་ལོ་18ལས་34གི་བར་ན་འབད་མི་ཚུ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གླང་ཆེན་ཕུ་རྒེད་འོག་ནང་ལུ་མཆོད་གནས་ཐོན་ཏེ་ཡོདཔ་སྦེ་སྙན་ཞུ་འབད་ནུག། ཏེ་གླང་ཆེན་ཕུ་སྟོད་ཀྱི་གཡུས་ཚན་ནང་ལས་སྒོ་ཁྱི་གཅིག་གིས་སྤྱོད་ལམ་རྔམ་སི་སི་སྟོན་ཏེ་ཡོདཔ་མ་ཚད་ས་གནས་ནང་གི་མི་གཉིས་དང་རོ་ཁྱི་གཞན་མི་ལེ་ཤ་ཅིག་གུ་སོ་བཏབ་སྟེ་ཡོདཔ་ཨིན་མས། ཏེ་རོ་ཁྱི་དེ་ལུ་མཆོད་གནས་ཐོབ་ཐོབ་འོང་ནི་མས་ཟེར་དོགས་པ་ཆགས་ཞིནམ་ལས་གཡུས་ཁའི་མི་ཚུ་གིས་རོ་ཁྱི་དེ་བསད་ནི་སྦེ་ཐག་བཅད་ནུག། དེ་ལས་གཟའ་ཕུརཔ་གི་ཚེ་རོ་ཁྱི་གི་རོ་དེ་ཡང་སྦོ་ལོགས་ཁའི་ནགས་ཚལ་ཅིག་ནང་བཀོ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ཧ་གོ་བའི་ཤུལ་ལུ་བདེ་བ་ཐང་ལུ་ཡོད་པའི་ལུང་ཕྱོགས་སྒོ་ནོར་སྨན་ཁང་དང་ནད་ཡམས་བརྟག་དཔྱད་ལྟེ་བ་ནང་ལས་འགོ་དཔོན་ཚུ་གིས་ས་གནས་དེ་ཁར་སོང་ནུག། ཏེ་ཁོང་ཆ་ཁྱབ་ཀྱིས་མཆོད་གནས་ཀྱི་བརྟག་དཔྱད་འབདཝ་ད་ལུ་རོ་ཁྱི་དེ་ལུ་མཆོད་གནས་ཡོདཔ་སྦེ་ཐོན་ཡོདཔ་ད་གཏན་འཁེལ་བཟོ་ནི་གི་དོན་ལུ་རོ་ཁྱི་དེའི་ཀླད་པའི་གི་དཔེ་ཚད་ཅིག་ཐིམ་ཕུག་གསར་པའི་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བ་ནང་བཏང་ནུག། ཏེ་དེ་ལས་རོ་ཁྱི་དེ་དང་འབྲེལ་བ་ཡོད་མི་གཞན་མི་རོ་ཁྱི་བདུན་ལུ་མཆོད་གནས་བཀག་ནི་གི་སྨན་ཁབ་ཚུ་བཙུགས་ཏེ་ཡོདཔ་ཨིན་མས། དེ་གུ་སྒོ་ནོར་འགོ་དཔོན་ཚུ་གིས་ནད་གཞི་དེ་མཆེད་འགྱོ་ནི་ལས་བཀག་ཐབས་ལུ་མཆོད་གནས་བཀག་ནི་གི་སྨན་ཁབ་ལས་རིམ་ཚུ་ཡང་འགོ་འདྲེན་འཐབ་ནི་གི་ལཱ་འགོ་འདུག། ཏེ་གླང་ཆེན་ཕུ་རྒེད་འོག་གི་ས་མཚམས་དེ་རྒྱ་གར་གྱི་མངའ་སྡེ་ཨ་སམ་དང་གཅིག་ཁར་འབྱེད་དེ་ཡོདཔ་ཨིན་མས། སློབ་གྲྭ་ནང་འགྱོ་མི་ཨ་ལུ་ཚུའི་སེམས་ཁམས་འཕྲོད་བསྟེན་གྱི་སྐོར་ལས་ཚ་གྱང་ཆེ་སུ་སྦེ་ཐོན་མི་དང་བསྟུན་ཏེ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གནད་དོན་འདི་སེལ་ཐབས་ལུ་ཐབས་ཤེས་ཚུ་བཏོན་དོ་ཡོདཔ་ཨིན་མས། ཏེ་སློབ་གྲྭ་ཚུ་ནང་ལུ་སེམས་ཁམས་འཕྲོད་བསྟེན་གྱི་རྒྱབ་སྐྱོར་ཚུ་རྒྱ་སྐྱེད་གཏང་ཐབས་ལུ་ད་རེས་ཁམས་ཅིག་ཁར་ཆུ་ཁ་ལུ་སྦེ་སློབ་ཕྲུག་ཚུའི་བདེ་སྐྱིད་ཡར་དྲག་གཏང་ནི་གི་ཐབས་ཤེས་ཚུ་གུ་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་མི་སྦྱོང་བརྡར་དེ་ནང་ལུ་སློབ་གྲྭ་ཁག་13ནང་ལས་དབུ་འཛིན་ཚུ་དང་བདེ་སྐྱིད་ཀྱི་མགྲིན་ཚབ་སློབ་དཔོན་ཚུ་དེ་ལས་བསླབ་སྟོན་པ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཁོང་ཆ་ཁྱབ་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གནད་དོན་ཚུ་སེལ་ནི་ནང་དགོ་པའི་རིག་རྩལ་དང་ཐབས་ཤེས་ཚུ་གི་སྐོར་ལས་སྟོན་ཡོདཔ་ཨིན་མས། ད་རུང་བསླབ་སྟོན་བྱིན་ནི་ནང་མཉམ་རོགས་ཀྱི་གྲོགས་རམ་ལས་རིམ་དེ་ལས་ཕན་བདེའི་དོན་ལུ་དབྱེ་ཞིབ་དང་ཉེན་སྲུང་ལྡན་པའི་སློབ་གྲྭ་ཚུ་གི་སྐོར་ལས་ཡང་སྟོན་བྱིན་ནུག། Mental health is very important སྨོ་ལགས། And then in this generation, ད་རེས་ཀྱི་དུས་ལུ་སེམས་ཁམས་འཕྲོད་བསྟེན་འདི་ཁག་ཆེཝ་ལས་ང་བཅས་ཀྱིས་སེམས་ཁམས་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དོ། དེ་འབདཝ་ལས་ང་བཅས་ཀྱིས་ཧ་སུ་ཅིག་སྦེ་འབད་འཛུལ་འབད་དེ་རྒྱབ་སྐྱོར་དང་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགས་པས། And necessary support and services on the right time ལགས། In the due process, this structure will support. ལམ་ལུགས་འདི་གིས་སློབ་ཕྲུག་ཚུ་ལུ་ཤེས་ཡོན་གྱི་ཐད་ལུ་ཕན་ཐོགས་ཚུགས། དེ་ཡང་ཁོང་ཆ་ཁྱབ་ཤེས་ཡོན་ལྷབ་ནི་དང་བསྟུན་ཚ་གྱང་ལང་ནི་དང་སེམས་སྡུག་ནི་དེ་ལས་སེམས་སྐྱོ་ནི་ཚུ་མི་ཚེའི་རང་བཞིན་ཨིནམ་སྦེ་ཧ་གོ་ཚུགས་ཟེར་ཨིན་མས། དེ་ལས་འདི་ཚུ་ཧ་གོ་བའི་སྒང་ལས་དེ་ལུ་གདོང་ལེན་འབད་ནི་གི་ཐབས་ལམ་ཚུ་སྟོན་འོང་ཟེར་ཨིན་མས། Their individuals learning structure, they will manage to cope up. དེ་གུ་བསླབ་སྟོན་པ་ཚུ་གིས་སླབ་མི་ནང་འབྲིང་རིམ་སློབ་གྲྭ་གོང་མ་དང་བར་མ་ནང་ལག་ལེན་འཐབ་མི་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ལས་རིམ་ལ་ལུ་ཅིག་སློབ་གྲྭ་ཆུང་བ་ཚུ་ནང་ལུ་ཡང་ལག་ལེན་འཐབ་དོ་ཟེར་ཨིན་མས། One program's example would be peer helpers program. དཔེ་ཅིག་འདི་མཉམ་རོགས་ཚུ་གིས་གྲོགས་རམ་འབད་མི་ལས་རིམ་འདི་ཨིན། ལས་རིམ་འདི་འབྲིང་རིམ་སློབ་གྲྭ་གོང་མ་དང་བར་མ་ཚུ་ནང་ལག་ལེན་འཐབ་དོ་ཡོད། ཨིན་རུང་ད་རེས་སློབ་གྲྭ་ཆུང་བ་ཚུ་ནང་ཡང་འགོ་བཙུགས་དོ། དེ་ནང་ལུ་སློབ་ཕྲུག་མཉམ་རོགས་ཚུ་གིས་ཁོང་རའི་ཆ་རོགས་ཚུ་ལུ་གྲོགས་རམ་འབདཝ་ཨིན། ཁོང་ཆ་ཁྱབ་སློབ་ཕྲུག་དང་བསླབ་སྟོན་པ་ཚུ་གི་བར་ན་ཟམ་བཟུམ་ཅིག་སྦེ་ལཱ་འབདཝ་ཨིན། And the school students ལགས། ད་རུང་མོ་གིས་སླབ་མི་ནང་འཕྲལ་འཕྲལ་སྐབས་སློབ་ཕྲུག་ཚུ་སྟབས་མ་བདེཝ་ཐོནམ་ད་སློབ་དཔོན་ཚུ་ལུ་ཞུ་ནི་ནང་གཡང་ཟ་དོ་ཡོདཔ་ལས་དེ་ནང་སློབ་ཕྲུག་ཚུ་གིས་ཁོང་རའི་ཆ་རོགས་ཚུ་ལུ་བཤད་ཚུགས་པས་ཟེར་ཨིན་མས། ད་རུང་སློབ་གྲྭ་ག་རེ་ནང་ལུ་བདེ་སྐྱིད་ཀྱི་མགྲིན་ཚབ་སློབ་དཔོན་རེ་བཏང་མི་དེ་གིས་ཡང་སེམས་ཁམས་འཕྲོད་བསྟེན་དང་འབྲེལ་བའི་གནད་དོན་ཚུ་སེལ་ནི་ནང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་པའི་ལས་མི་ཚུ་གིས་ད་ལས་ཕར་དན་རྟགས་ལས་འགུལ་དང་གཅིག་ཁར་ལཱ་འབད་ཚུགས་ནི་ཨིན་མས། ཏེ་ཁ་ཙ་ཐིམ་ཕུག་ལུ་འབྲུག་བཟོ་སྐྲུན་དང་ཤིང་བཟོའི་འགྲེམས་སྟོན་སྒོ་འབྱེད་འབདཝ་དང་འབྲེལ་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་རྒྱ་གར་གྱི་Border Roads Organization གཉིས་ཀྱི་བར་ན་གོ་བརྡའི་ཆིངས་ཡིག་ཅིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་ཆིངས་ཡིག་དེ་ནང་ལུ་འབྲུག་ལུ་དན་རྟགས་ཀྱི་ལས་འགུལ་འགོ་འདྲེན་འཐབ་མི་བཟོ་སྐྲུན་གྱི་ལས་འགུལ་ཚུ་ནང་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ལས་མི་ཚུ་རྒྱབ་སྐྱོར་འབད་ནི་སྦེ་བཀོད་དེ་འདུག། ད་རུང་ཆིངས་ཡིག་དེ་ནང་ལུ་གླ་ཆ་དང་ཐོབ་ཐང་ཚུ་ཡང་རིན་ཏོག་ཏོ་སྦེ་བྱིན་ནི་དང་ཕོ་མོའི་ཉེ་རིང་མེད་པར་ལས་མི་གི་གནས་སྟངས་ལེགས་ཤོམ་དང་ལས་མི་གི་ཕན་བདེ་ཚུ་གི་སྐོར་ལས་ཡང་ཚུད་དེ་ཡོདཔ་ཨིན་མས། ཏེ་མཉམ་རུབ་ཀྱི་བརྩོན་ཤུགས་དེ་གིས་སྦེ་ལུང་ཕྱོགས་ནང་ལུ་ལས་མིའི་ཀུན་སྤྱོད་ལུ་གནས་པའི་བཟོ་སྐྲུན་དང་གོང་འཕེལ་གྱི་ལཱ་ཚུ་སྒྲིང་སྒྲིང་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱལ་ཁབ་ནང་ལུ་བཟོ་སྐྲུན་དང་ཤིང་བཟོ་གི་ལས་སྡེ་ཡར་དྲག་གཏང་ནི་གི་ནང་ལུ་རྒྱབ་སྐྱོར་འབད་ནི་གི་དོན་ལས་ཐིམ་ཕུག་ལུ་འབྲུག་བཟོ་སྐྲུན་དང་ཤིང་བཟོ་གི་འགྲེམས་སྟོན་ཐེངས་12པ་དེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་ལས་རིམ་དེ་ནང་ལུ་རྒྱ་གར་དང་འབྲུག་ལས་ད་རེས་ནངས་པའི་གི་བཟོ་སྐྲུན་དང་ཤིང་བཟོ་གི་འཕྲུལ་རིག་ཚུ་འགྲེམས་སྟོན་འབད་དོ་ཡོདཔ་མ་ཚད་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། ལས་རིམ་དེ་ནང་ལུ་བཟོ་སྐྲུན་དང་ཤིང་བཟོའི་འཕྲུལ་ཆས་ནང་ཆས་དང་ཐབ་ཚང་ནང་བཙུགས་ནི་གི་ཅ་ཆས་ས་བརྐོ་ནི་གི་འཕྲུལ་ཆས་དང་ཞབས་ཏོག་གི་སྣུམ་འཁོར་ཚུ་དེ་ལས་གཞན་མི་འཕྲུལ་རིག་གི་ཅ་ཆས་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་རྟ་མགྲིན་དབང་ཕྱུག་གིས་སླབ་མིའི་ནང་འགྲེམས་སྟོན་ལས་རིམ་དེ་གིས་འཕྲུལ་རིག་ཚུ་འགྲེམས་སྟོན་འབད་ནི་གིས་མ་དོ་བར་གཞན་མི་ཁག་ཆེཝ་ཡོད་པའི་སྐོར་ལས་བཤད་ཅི། Bhutan Construction and Wood Expo. འགྲེམས་སྟོན་ལས་རིམ་དེ་གིས་བཟོ་སྐྲུན་དང་ཤིང་བཟོའི་འཕྲུལ་རིག་ཚུ་འགྲེམས་སྟོན་འབད་ཚུགས་དོ་ཡོདཔ་མ་ཚད་བཟོ་སྐྲུན་ལས་སྡེ་དང་བཟོ་གྲྭ་འཕྲུལ་ཁང་དེ་ལས་འཕྲུལ་ཁང་ནང་ལཱ་འབད་མི་ཚུ་གི་བར་ན་འཕྲུལ་རིག་དེ་ཚུ་གི་སྐོར་ལས་གནས་སྐབས་དང་ཉམས་མྱོང་ཕར་ཚུར་བརྗེ་སོར་འབད་ནི་གི་གོ་སྐབས་ཐོབ་ཚུགས་པས། Ensuring durability, safety and sustainable. ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མིའི་ནང་དེ་བཟུམ་གྱི་འགྲེམས་སྟོན་ལས་རིམ་གྱིས་སྒེར་སྡེ་ཡར་དྲག་བཏང་སྟེ་རྒྱལ་ཁབ་གོང་འཕེལ་གཏང་ནི་ནང་ལྷན་ཐབས་འབད་ཚུགས་ཟེར་ཨིན་མས། ང་བཅས་རའི་རྒྱལ་ཁབ་ཡར་རྒྱས་འགྱོ་ནི་མས། ཏེ་འགྱོ་དགོ་པ་ཅིན་ཏེ་ང་བཅས་རའི་སྒེར་པ་འདི་ཚུ་གིས་ར་ཨ་ནི་དཔལ་འབྱོར་གྱི་འཁོར་ལོ་འདི་ད་ཨིང་སྐད་ནང་ལས་ཁྲམ་ཁྲང་ས་བསྒྱུར་བཅོས་འབད་གཏང་དགོ་པས། དཔལ་འབྱོར་གྱི་འཁོར་ལོ་འདི་ནཱ་སྒེར་པ་འདི་ཚུ་གིས་བསྒྱུར་དགོ་ཞུ་ནི་ལགས། ཏེ་སྒེར་པ་འདི་ཚུ་བསྒྱུར་དགོ་པ་ཅིན་ད་ནཱ་ཚོགས་སྡེ་འདི་གིས་ར་འགོ་འདྲེན་འཐབ་སྟེ་གིས་སྦེ་ར་བསྒྱུར་དགོ། ཏེ་ཉིནམ་ལྔ་གི་འགྲེམས་སྟོན་ལས་རིམ་འདི་ཡང་ཤུལ་མའི་བདུན་ཕྲག་ནང་མཇུག་བསྡུ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་སྡོད་སྒོ་རྐྱབ་ནི་གི་སྲོལ་འདི་ཧེ་མ་ཡོངས་གྲགས་ཅན་ཅིག་སྦེ་ཡོད་རུང་ད་རེས་ནངས་པ་རྩེད་རིགས་གསརཔ་ཚུ་ཐོན་མི་དང་བསྟུན་ཏེ་སྦེ་སྡོད་སྒོ་རྐྱབ་ནི་འདི་ཉམས་འགྱོ་ནི་གུ་ལུ་ཐུག་སྟེ་ཡོདཔ་ཨིན་མས། ཏེ་སྤུ་ན་ཁ་ལུ་ཆུ་སྦུག་དང་སྟོད་ཝང་རྒེད་འོག་ནང་ལས་མི་རྒན་ཤོས་དག་པ་ཅིག་གིས་ན་ཧིང་ལས་འགོ་བཙུགས་ཏེ་སྦེ་སྡོད་སྒོ་གི་འགྲན་བསྡུར་ཚུ་འགོ་འདྲེན་འཐབ་སྟེ་རྩེདམོ་འདི་ལོག་སྟེ་ཡར་དྲག་གཏང་ནི་གི་དཔའ་བཅམ་དོ་ཡོདཔ་ཨིན་མས། སྡོད་སྒོ་རྐྱབ་ནིའི་སྲོལ་འདི་ལོག་སྟེ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་མི་དང་བསྟུན་ཁ་ཙ་ཁ་ཉིནམ་ཆུ་སྦུག་དང་སྟོད་ཝང་རྒེད་འོག་གཉིས་ཀྱི་བར་ན་ཉིནམ་གཅིག་གི་རིང་སྡོད་སྒོ་འགྲན་བསྡུར་ཅིག་འགོ་འདྲེན་འཐབ་ནུག། འགྲན་བསྡུར་དེ་ནང་སྡེ་ཚན་རེ་རེའི་ཧོངས་ལས་རྩེད་འགྲན་པ་11་རེ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ལྟདམོ་ལྟ་བར་འཛོམས་ཏེ་ཡོད་མི་མི་རྒན་ཤོས་ཚུ་གིས་སླབ་མི་ནང་ཧེ་མ་འབད་བ་ཅིན་ཉིནམ་ཨ་རྟག་ར་རྩེདམོ་འདི་ལུ་དགའ་ཚོར་བསྐྱེད་དེ་རྩེད་དོ་ཡོད་རུང་ད་རེས་ནངས་པ་རྩེདམོ་འདི་རྩེད་མི་ཕྱེངམ་ཅིག་ར་མི་མཐོང་པས་ཟེར་བཤད་ཅི། ཧེ་མ་ཧེ་མ་ང་བཅས་ནོར་རྫིཔ་ཕྱི་མི་ཆ་ཅིག་སྦེ་སྡོདཔ་ད་འདི་ཏེ་ད་སྡོད་སྒོ་འདི་ལུ་གནམ་མེད་ས་མེད་སྤྲོ་བ་སྐྱེ་མི་ཡོད་ལགས། ང་བཅས་ར་ད་དང་ཕུ་གི་རྩེད་རིགས་འདི་ཨ་ཙི་ཙི་སྲོལ་ཉམས་ཏེ་ཟེར། ཏེ་ད་ང་བཅས་ར་གཉིས་ཕར་གི་ལས་ཀེབ་ཊེན་བཏོན་ང་ཀེབ་ཊེན་བཏོན་སྦེ་ང་བཅས་རྒན་ཤོས་ཚུ་གིས་སྦེ་ཏེ་ད་ང་བཅས་ར་གུམ་ད་ཅིག་མཉམ་གེ་ཟེར། ཕམ་རྒན་ཤོས་ཚུ་གིས་བཟུམ་ཅིག་མེད་པ་ཅིན་ད་ཏེ་དང་ཕུ་གི་ལམ་ལུགས་སྲོལ་ཉམས་ནི་འདི་མནོ། ཏེ་མདའ་རྩེད་སྡོད་དགོ་ཟེར། ཏེ་མི་གཏམ་འདི་འདུག་ལགས། མདའ་དང་སྡོད་སྒོ་འདི། ཏེ་བར་སྐོར་ཅིག་ལས་ད་ག་ར་ཁུ་རུ་འདུག་སྤྲོ་བ་སྟོན་དེ་ཞིནམ་ལས་ཏེ་ མདའ་རྩེད་འདོད་སྒོ་འདི་འབད་ཞིནམ་མདའ་རྩེད་འདི་སྟོན་ཏེ་ར་ཡོད། ཏེ་འདོད་སྒོ་འདི་ཉམས་སོ་ཡི་ལགས། ཏེ་ན་ཧིང་ལས་ང་བཅས་འགོ་བཙུགས་ཏེ་ལགས། ཨཔ་དྲ་ལི་དང་ང་གིས་འགོ་བཙུགས་སྦེ་སྦེ་ཏེ་རྐྱབ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་རྒན་གཞོན་གྱིས་ཁ་སླབ་སྟེ་སྦེ་ད་ཏེ་ང་བཅས་དར་ཁྱབ་གཏང་དགོ་པས་ཟེར་ཏེ་ང་བཅས་དེ་སྦེ་ཞུ་ཟེར་ཞུ་ནི་སྦེ། ཏེ་ང་འབད་བ་ཅིན་ཏེ་འདོད་སྒོ་རྐྱབ་ནི་ལགས། ཁ་བ་དང་ཆ་ར་ཆོ་ཧ་ལམ་མ་ཏེ་རྐྱབ་ནི་ཡོད། ཏེ་རྐྱབ་ད་ང་བཅས་ཅིག་སྦེ་ཏེ་རྐྱབ་ནི་ཡོད། ཏེ་བར་སྐོར་ཅིག་ལས་ནི་ཏེ་འདོད་སྒོ་ཉམས་ར་ཉམས་སོ་ཡི་ལགས། རྩེདམོ་འདི་ཉམས་མ་བཅུག་པར་བཞག་ཐབས་ལུ་མི་རྒན་ཤོས་ཚུ་གིས་ལོ་རེ་ནང་ལུ་འགྲན་བསྡུར་ཚར་གཉིས་གཉིས་འགོ་འདྲེན་འཐབ་ནི་སྦེ་ཐག་བཅད་ནུག། ཏེ་མི་སེར་ཚུ་གིས་འབད་བ་ཅིན་འདོད་སྒོ་རྐྱབ་ནིའི་སྲོལ་འདི་དང་པ་ར་གྲྭ་ཚང་ནང་ལས་འགོ་བཙུགས་ཏེ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མིའི་ནང་དགེ་སློང་ཆ་ཁྱབ་ཏེ་ཁོམ་ཡོདཔ་ད་ར་འདོད་སྒོ་རྐྱབ་ཨིན་ཟེར་བཤད་ཅི། ད་ཨ་ནི་བཟུམ་མའི་གི་ཏེ་འདོད་སྒོ་རྩེ་ནི་གི་ལམ་སྲོལ་འདི་ཨ་ནི་ལུང་གཤོང་འདི་ནང་ལས་ཕར་སྔོན་དང་ཕུ་ལས་ར་ཏེ་ཁོང་ཕམ་རྒན་ཤོས་ཚུ་གི་བར་ན་ཁྲེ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 ་སྦེ་ར་གཡུས་སྒོ་དང་གཡུས་སྒོ་གི་བར་ན་ལུ་རྩེད་འགྲན་འབད་སྲོལ་ཡོད་པའི་ལོ་རྒྱུས་འདུག་ཟེར་ཞུ་ནི། ཨིན་རུང་ཏེ་སྐབས་ཅིག་ལས་ང་བཅས་ར་ནད་ཡམས་ཀོ་བིཌ་19་འདི་ཐོན་མི་གི་ཁར་ལུ་ཏེ་རྒྱལ་ཁབ་གོང་འཕེལ་འགྱོ་མི་དང་བསྟུན་ཏེ་གིས་སྦེ་རྩེད་རིགས་གཞན་མི་འདི་ཚུ་ལུ་སྤྲོ་བ་བསྟེན་མི་ལས་བརྟེན་ཏེ་གིས་སྦེ་ཏེ་འདོད་སྒོ་རྩེ་ནི་གི་ལམ་སྲོལ་འདི་ཏེ་ཉམས་ནི་གུ་ལྷོད་དེ་ཡོད་ཟེར་གཡུས་ཁ་གི་མི་ཚུ་གིས་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ཅང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་གར་སི་ཀིམ་གྱི་མངའ་སྡེ་ནང་ལུ་ཆུ་རུད་ཐོན་མི་དེ་གིས་མི་140་དེ་ཅིག་ད་ལྟོ་ཡང་འཚོལ་མ་ཐོབ་པར་འདུག། ཏེ་ས་གོ་དེ་ནང་ལུ་ཆརཔ་ཤུགས་སྦེ་ར་རྐྱབ་དོ་ཡོདཔ་ལས་སྲོག་སྐྱབས་འབད་མི་སྡེ་ཚན་ཚུ་ཆུ་རུད་ཐོན་ས་གི་ས་གོ་ནང་འགྱོ་ནི་གི་འགྱོ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་གཟའ་པ་སངས་ཀྱི་ཚེ་ཆརཔ་ཚར་གཅིག་གུ་ལུ་ཤུགས་སྦེ་རྐྱབ་སྟེ་ལྷོ་ནག་མཚོ་བལ་ཏེ་སྦེ་ཏིས་ཏ་གི་གཙང་ཆུ་འདྲེས་མི་དེ་གིས་ཆུ་རུད་སྦོམ་སྦེ་ར་ཐོན་ཡོདཔ་ཨིན་མས། སི་ཀིམ་གྱི་གཙོ་འཛིན་དྲུང་ཆེན་གྱིས་བརྡ་བརྒྱུད་ལུ་སྙན་ཞུ་འབད་མི་ནང་ཁོང་ཆ་ཁྱབ་གནམ་གཤིས་བཟང་པ་ཅིན་གནམ་གྲུ་དང་གཞན་མི་སྲོག་སྐྱབས་འབད་མི་སྡེ་ཚན་ཚུ་ཆུ་རུད་ཀྱིས་གནོད་སྐྱོན་རྐྱབ་སའི་ས་གོ་ནང་འགྱོ་ནི་སྦེ་སྡོད་ཡི་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་མི་ཤི་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིནམ་ད་དེ་ཡང་ཁ་ཙ་མི་གཉིས་ཤི་མི་འདི་རྩིས་ཏེ་ད་ལྟོ་ཚུན་མི་44་ལུ་ཤི་རྐྱེན་བྱུང་ནུག། དེ་དང་གཅིག་ཁར་མི་འཚོལ་མ་ཐོབ་མི་ཚུ་གི་གྲལ་ཁར་དམག་མི་15་ཡང་ཡོདཔ་ད་ཆུ་རུད་དེ་གིས་ཟམ་13་དེ་ཅིག་ཆག་འབག་ཡོདཔ་ལས་དེ་གིས་སྲོག་སྐྱབས་དང་འཚོལ་ཞིབ་ཀྱི་ལཱ་འབད་ནི་ནང་ཐོ་ཕོག་དོ་ཡོདཔ་སྦེ་བཤད་ཅི། ཨིན་རུང་སི་ཀིམ་དང་ཝེསཊ་བེང་གཱལ་མངའ་སྡེའི་བྱང་ཕྱོགས་ཁ་ཐུག་ལུ་འཚོལ་ཞིབ་དང་སྲོག་སྐྱབས་འབད་མི་100་ལས་བཅད་དེ་བཙུགས་ཡོདཔ་ཨིན་མས། ཏེ་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་སི་ཀིམ་གྱི་བྱང་ཕྱོགས་ཁ་ཐུག་ལུ་ལྟ་བཤལ་ས་གོ་ཚུ་ནང་ལྟ་བཤལཔ་2000་དེ་ཅིག་ཡོད་མི་ཚུ་ཉེན་སྲུང་དང་ལྡནམ་སྦེ་ཡོད་ཟེར་ཨིནམ་ད་ཁོང་ཆ་ཁྱབ་ཁོང་རའི་བཟའ་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ད་རུང་སི་ཀིམ་དང་སི་ལི་གུ་རི་འཐུས་མི་གཞུང་ལམ་ཡང་ཆུ་རུད་ཀྱིས་མེདཔ་བཏང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་ལོ་50་ལྷགཔ་ཅིག་གི་རིང་ལུང་ཕྱོགས་དེ་ནང་ལུ་རང་བཞིན་གྱི་རྐྱེན་ངན་ཚུ་གི་གྲས་ལས་ད་རེས་ཀྱི་ཆུ་རུད་འདི་སྦོམ་ཤོས་ཅིག་ཨིན་མས། འདི་ལུ་ཚན་རིག་མཁས་མཆོག་ཚུ་གིས་སླབ་མི་ནང་ལྷོ་ཨེ་ཤི་ཡའི་ས་གོ་ཚུ་ནང་དེ་སྦེ་ཆུ་རུད་ཐོན་མི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤྱི་ལོ་2022་ལོའི་གཞིས་གནས་གསོལ་སྟོན་མ་འབད་མི་དང་ཕྱིས་ཏེ་སྦེ་འབད་མི་ཚུ་གུ་ལུ་ཉེས་བྱ་དངུལ་ཀྲམ་ས་ཡ་2་ལྷགཔ་ཅིག་བཀལ་ཡོདཔ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་ཕྲུག་ཚུའི་སེམས་ཁམས་འཕྲོད་བསྟེན་གྱི་གནད་དོན་ཚུ་སེལ་ནི་གི་ཐབས་ཤེས་ཚུ་སྟོན་དོ་ཡོདཔ་ཨིན་མས། རྒྱ་གར་གྱི་སི་ཀིམ་མངའ་སྡེ་ནང་ལུ་ཆུ་རུད་ཐོན་མི་དེ་གིས་མི་140་དེ་ཅིག་ད་ལྟོ་ཡང་འཚོལ་མ་ཐོབ་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8་པའི་གི་24་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་9་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་གི་25་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཡང་ཕོགཔ་ལས་རྣམ་དཀར་གྱི་དགེ་བ་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་དཀར་མེ་སྟོང་མཆོད་ཕུལ་ནི་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་དམག་དཔོན་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་བཟང་མས། ཨིན་རུང་དར་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNBL ཕེསི་བུཀ་པེཇ་ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངོས་ལེན་འགན་ཡིག་ཆགས་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་མས། དེ་འབདཝ་ལས་ངོས་ལེན་འགན་ཡིག་ཆགས་མི་ཚུ་གིས་ཁྱོད་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་མས། ག་དེ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་ཏེ་འཕྲིན་ལས་སྒྲོལ་མ་ང་བཅས་གཉིས་དང་གཞན་མི་ལས་བྱེདཔ་ག་ར་གི་ཧོངས་ལས་ལས་རིམ་གཟིགས་མི་དང་གསན་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་ཏེ་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་གིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་མཆོག་གིས་མགར་ས་རབ་སྡེ་གི་བླམ་གནས་བརྟན་དང་སྤ་རོ་སྤང་མི་ས་དགོན་འཛིན་གྲྭ་ཚང་གི་དབུ་འཛིན་གསརཔ་ལུ་བཀྲ་ཤིས་རྟགས་བརྒྱད་གནང་ཡི། སྤྱི་ཚོགས་ཀྱི་འཐུས་མི་ཚུ་དང་འཁྲིལཝ་ད་གནས་སྡུད་ཀྱི་ལམ་ལུགས་འདི་དགོས་མཁོ་དང་མཐུན་པའི་ཁར་གནས་ཚད་དང་མཐུན་པའི་ཡང་དགོཔ་འདུག་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་གིས་གཟའ་པ་སངས་ཀྱི་ཚེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་འདི་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་ད་རེས་དུས་སྟོན་འདི་ཁར་མི་དབང་སྐུ་འཁོར་དང་འགོ་དཔོན་དེ་ལས་གྲོགས་རམ་འབད་མི་ཚུ་གིས་གྲལ་བཞུགས་གནང་ནུག། འཇིགས་མེད་སེང་གེ་དབང་ཕྱུག་གི་ཁྲིམས་ཀྱི་སློབ་སྡེ་འདི་རྒྱལ་ཁབ་ནང་ཁྲིམས་ཀྱི་སློབ་སྡེ་འགོ་དང་པ་ཨིན་མས། བཀྲ་ཤིས་རབ་གནས་ཀྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་རྒྱལ་སྲས་སྤྲུལ་སྐུ་དེ་ལས་བཻ་རོ་ཙ་ན་སྤྲུལ་སྐུ་ཚུ་གིས་དབུ་བཞུགས་མཛད་གནང་ནུག། བཀྲ་ཤིས་རབ་གནས་ཀྱི་རྟེན་འབྲེལ་འདི་ཡང་མི་དབང་མངའ་བདག་རིན་པོ་ཆེའི་ཞབས་ལས་རྒྱལ་ཡོངས་ལུ་གསོལ་རས་གནང་མི་དང་འབྲུག་པའི་སྔར་སྲོལ་གྱི་བཟོ་བཀོད་དང་རིག་གསར་གྱི་གཞི་བཀོད་གཉིས་མཐུན་འབྲེལ་འབད་དེ་དེང་སང་གི་རིག་པ་གསརཔ་དང་ཡུན་བརྟན་གྱི་ཁྱད་ཆོས་ཚང་བའི་མཛེས་ཆ་དང་ལྡན་པའི་འབྲུག་པའི་བཟོ་བཀོད་གུ་གཞི་བཞག་སྟེ་རྐྱབ་ཡོད་མི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་གཞི་རྟེན་མཁོ་ཆས་ཚུ་ཡིན་ངེས་ཐིང་ངེ་སྦེ་གྲུབ་ཡོད་པའི་དགའ་སྟོན་བརྩི་སྲུང་ཨིན་མས། ཏེ་བཀྲ་ཤིས་རབ་གནས་འདི་མི་དབང་མངའ་བདག་རིན་པོ་ཆེ་གིས་ཁྲིམས་ཀྱི་རིང་ལུགས་ལུ་གནས་པའི་དགའ་སྐྱིད་དང་དྲང་བདེན་ཅན་གྱི་མི་སྡེ་འདི་ཁག་ཆེཝ་ཅིག་སྦེ་ཐུགས་བཞེད་གནང་མི་འདི་སྒྲུབ་ཐབས་ལུ་གལ་གནད་ཆེ་བའི་གི་མཛད་རིམ་ཅིག་ཡང་ཨིན་མས། ད་རུང་ཉིནམ་འདི་མི་དབང་ཡབ་སྲས་རྣམ་གཉིས་ལུ་ལྷག་བསམ་རྣམ་དག་གི་སྒོ་ལས་བཀའ་དྲིན་བསམ་ནི་དང་དངོས་གྲུབ་ཞུ་ནི་གི་དུས་ཅིག་ཡང་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་བཀྲ་ཤིས་རབ་གནས་གནང་ས་ལུ་སྒྲིག་འཛིན་སངས་རྒྱས་རྡོ་རྗེ་གིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་ཧོངས་ལས་སྦེ་རྒྱ་གར་གྱི་གཞུང་ཚབ་སུ་དཱ་ཀར་དཱ་ལའི་ལ་ལུ་འཇམ་དཀར་གྱི་སྐུ་འདྲ་ཅིག་ཕུལ་ཡོདཔ་ཨིན། ཏེ་སྐུ་འདྲ་དེ་ཡང་རྒྱ་གར་གཞུང་དང་མི་སེར་ཚུ་གིས་ཁྲིམས་ཀྱི་སློབ་སྡེ་ལུ་རྒྱབ་སྐྱོར་འཕྲོ་མཐུད་དེ་གནང་མི་ལུ་གུས་འདུད་དང་འབྲུག་དང་རྒྱ་གར་གྱི་བར་ན་དམིགས་བསལ་གྱི་མཐུན་ལམ་བརྩི་སྲུང་ཞུ་ནིའི་དོན་ལུ་ཕུལཝ་ཨིན་མས། ང་བཅས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་བཟའ་ཚང་འདི་ཏེ་ད་རེས་ང་བཅས་ཀྱི་བཀྲ་ཤིས་རབ་གནས་ ཏེ་ཐག་གཅོད་ཅན་ཅིག་སྦེ་འབད་ཚུགས་མི་འདི་ལུ་ང་བཅས་གནམ་མེད་ས་མེད་ཏེ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ནི་བཀྲ་ཤིས་རབ་གནས་འདི་ང་བཅས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ཏེ་རྐྱངམ་ཅིག་མེན་པར་ཞིནམ་ད་ང་བཅས་རྒྱལ་ཁབ་ཅིག་གི་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་སྒྲུབ་དོ་བཟུམ་ཅིག་སྦེ་ཏེ་ང་བཅས་རྒྱལ་ཁབ་དང་མི་སེར་ག་ར་ལུ་ཕན་ཐོགས་པའི་གི་ཏེ་ད་རིས་ཉིནམ་ཅིག་ཨིན་ཟེར། ཉིནམ་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ཅིག་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་རྒྱལ་ཁབ་ནང་ཁྲིམས་ཀྱི་སློབ་སྡེ་དང་པ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དེ་ཡང་སྤྱི་ལོ་2015ལུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་པོའི་བཀའ་ཁྲིམས་གནང་སྟེ་གཞི་བཙུགས་མཛད་གནང་ཡི། སློབ་སྡེའི་མཚན་ཉིད་ཡང་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་གིས་གཞན་དང་མ་འདྲ་བའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ལྟ་བ་རྩ་ཁྲིམས་ཆེན་མོ་དང་དམངས་གཙོའི་རིང་ལུགས་ཀྱི་གཞི་འགྱམ་ཚུ་སྒྲིང་སྒྲིང་སྦེ་བཙུགས་གནང་མི་ལུ་གུས་བཏུད་ཕུལ་བའི་བརྡ་མཚོན་ཅིག་སྦེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ཟེར་གསོལ་གནང་ནུག། ཏེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་སློབ་ཕྲུག་ཚུ་ཡང་སྤྱི་ལོ་2017ལས་བཙུགས་ཏེ་ཡོདཔ་ད་དུས་ཅི་འབདཝ་ད་སློབ་སྡེ་དེ་ནང་ལས་སློབ་ཕྲུག་ཤོ་ཐེངས་གཉིས་ཀྱི་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་1གི་ཚེ་སྤྱི་ཚོགས་གསུམ་པའི་ཚོགས་ཐེངས་10པའི་འགོ་བཙུགས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་དེ་བཟུམ་སྦེ་མི་དབང་སྐུ་འཁོར་ཚུ་དང་གཞུང་གི་ཆེ་མཐོའི་འགོ་དཔོན་དེ་ལས་གཞན་མི་དཔོན་ཁག་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་ཚོགས་ཁང་ནང་ལུ་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ལྡོག་ཕྱོགས་འགོ་ཁྲིདཔ་དེ་ལས་སྤྱི་ཚོགས་ཀྱི་འཐུས་མི་དང་འཕྲལ་ཁམས་ཅིག་ཁར་བཙག་འཐུ་གྲུབ་མི་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་འཐུས་མི་ཚུ་གིས་རང་ལུགས་ཆིབས་གྲལ་བརྩམས་ཏེ་གདན་འདྲེན་ཞུ་ཡི། དེ་ལས་སྤྱི་ཚོགས་ཀྱི་འཐུས་མི་ཚུའི་ཧོངས་ལས་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མཆོག་ཐུགས་བདེ་ཁོམ་མེད་དེ་འབད་རུང་སྤྱི་ཚོགས་ཀྱི་འགོ་བཙུགས་རྟེན་འབྲེལ་ནང་བྱོན་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡོདཔ་ཨིན། ད་རུང་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ཀྱིས་འབྲུག་པའི་མི་སེར་ཚུ་ལུ་གསོལ་རས་སྦེ་རྒྱལ་སྲསམོ་སྐུ་འཁྲུངས་ཡོད་མི་དེ་ལུ་ཡང་བཀའ་དྲིན་དགའ་ཚོར་ཞུ་བར་ཕུལ་ཡི། མི་དབང་རྒྱལ་པོའི་གི་སྲསམོ་ཅིག་རྒྱལ་ཁབ་ལུ་གསོལ་རས་སྦེ་འཁྲུངས་གནང་མི་དེ་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་མཆོག་ལུ་སྤྱི་ཚོགས་ཀྱི་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི་དང་མི་དབང་རྒྱལ་པོའི་གི་སྲསམོ་མཆོག་སྐུ་ན་རིམ་གྱིས་བཞེས་ཏེ་རྒྱལ་ཁབ་དང་མི་སེར་གྱི་དོན་དུ་ཚོགས་ཞིང་བཞེས་པའི་བཀྲ་ཤིས་སྨོན་ལམ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་རུང་ཚོགས་དཔོན་གྱིས་མི་དབང་མཆོག་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་ནང་ཇ་པཱན་དང་ཡུ་ཨེསི་ལུ་བྱོན་ཏེ་རྒྱལ་སྤྱིའི་ཚོང་པའི་འཐུས་མི་དང་དཔལ་འབྱོར་མཁས་མཆོག་ཚུ་དང་མཇལ་འཕྲད་མཛད་མི་ལུ་བཀའ་དྲིན་དགའ་ཚོར་ཕུལ་ཡོདཔ་ཨིན། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཐེམ་ཐད་ཁར་ལས་ཕར་ཞབས་ཀྱིས་བཅགས་གནང་སྟེ་མི་སེར་ཚུ་ལུ་སྐྱིད་སྡུག་གནང་བའི་ཁར་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་21ལུ་ལྷུན་རྩེ་དབུ་སྒར་ལུ་ས་རུད་ཐོན་ཏེ་ཚེ་འདས་བྱུང་མི་གི་བཟའ་ཚང་ཚུ་དང་མཇལ་འཕྲད་གནང་མི་ལུ་ཡང་མི་དབང་མཆོག་ལུ་དགའ་ཚོར་ཡོད་ཟེར་ཨིན་མས། དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་དང་གཞུང་གྲྭ་ཚང་གིས་ཡང་མི་དབང་རྒྱལ་སྲསམོ་སྐུ་འཁྲུངས་པའི་རྟེན་འབྲེལ་དང་འབྲེལ་ཏེ་མི་མང་ལུ་སངས་རྒྱས་འོད་དཔག་མེད་ཀྱི་དབང་གནང་མི་དང་རྒྱལ་ཁབ་དང་མི་ཚུ་གི་མཐའ་དོན་ལུ་ཆོས་ཕྱོགས་ཀྱི་ལས་རིམ་དང་སྐུ་རིམ་ཚུ་འཕྲོ་མཐུད་མཐུད་ས་མཛད་གནང་མི་དེ་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ཡི། དགེ་སློང་སྐྱེས་ལོ་65ཡན་ཆད་ཀྱི་ཟུར་བཞུགས་པ་རྣམས་ལུ་མཐུན་རྐྱེན་གྱི་དཀའ་ངལ་སེལ་ཐབས་ལུ་ཟུར་ཕོགས་ཀྱི་མ་དངུལ་དངུལ་ཀྲམ་འབུམ་100ཐམ་པ་གཞི་བཙུགས་མཛད་གནང་བའི་ཁར་ལུ་འབྲུག་མི་ཚུ་གི་མཐའ་དོན་ལུ་དགེ་ལེགས་ཕུག་ཁྲོམ་སྡེ་གི་ཉེ་འདབས་ལུ་སྨན་ཤིང་འཛུགས་སྐྱོང་འབད་ཡོད་པའི་ས་ཆ་དེ་དང་ས་ཁྲམ་འདྲ་དེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་སྤྲོད་གནང་མི་དེ་གིས་མ་འོངས་འབྲུག་པའི་མི་སེར་ཚུ་ལུ་སྔོ་ཤིང་སྨན་སྣ་གི་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་སྐྱབས་རྗེ་རིན་པོ་ཆེ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ནངས་པ་ལས་ཚོགས་ཁང་གཉིས་ནང་ལུ་བེང་གོལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིག་གི་བཀའ་ཁྲིམས་གུ་གསུང་གྲོས་གནང་ནི་ཨིན་མས། དེ་བཟུམ་སྦེ་བང་ལ་དེཤ་མི་སེར་རྒྱལ་ཁབ་ཀྱི་གཞུང་དང་འབྲུག་རྒྱལ་གཞུང་གི་བར་ན་བརྒྱུད་འབྲེལ་སྐྱེལ་འདྲེན་གྱི་གན་རྒྱ་དང་དེའི་དཔྱད་གཞིའི་འགན་འཛིན་གུ་དེ་ལས་འཛམ་གླིང་སྤྱི་ཚོགས་ཀྱི་དབང་པོ་སྐྱོན་ཅན་ཚུའི་ཐོབ་དབང་མཐུན་འབྲེལ་གུ་ལུ་ཡང་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་མཆོག་གིས་སྤྱི་ཟླ་འདི་གི་སྤྱི་ཚེས་1གི་ཚེ་མགར་ས་རབ་སྡེ་བླམ་གནས་བརྟན་དང་སྤ་རོ་སྤང་སྦིས་ས་བརྒྱུད་འཛིན་གྲྭ་ཚང་གི་དབུ་འཛིན་གསརཔ་ཚུ་བསྐོ་བཞག་གནང་ཡོདཔ་ཨིན། ཏེ་ཁོང་གཉིས་ལུ་བཀྲ་ཤིས་ལེགས་དར་དེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་གནང་ནུག། མགར་ས་རབ་སྡེའི་བསླབ་གནས་ཏེ་གསརཔ་འདི་སྤ་རོ་གཡུས་ཚུ་ནང་ལས་ཨིན་མི་མཁན་པོ་རྡོ་རྗེ་ཚེ་རིང་བསྐོ་བཞག་གནང་སྟེ་ལེགས་དར་གནང་ཡོདཔ་ཨིན། ཁོ་གིས་སྐྱེས་ལོ་8ལས་ར་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ཕྱག་དཔེ་ཚུ་གཟིགས་ཡོདཔ་མ་ཚད་མདོ་སྡེ་གྲྭ་བཤད་གྲྭ་ལས་མཐོ་རིམ་ཤེས་ཚད་ཡང་མཐར་འཁྱོལ་ནུག། དེ་ལས་ཤེས་ཡོན་ཁག་ཁུར་སྦྱངས་པར་རྒྱ་གར་མའི་སོར་ལུ་འཛིན་གྲྭ་དགུ་པ་མཐར་འཁྱོལ་བའི་ཤུལ་མཁན་པོ་གི་གོ་གནས་བཞེས་ཡོདཔ་ཨིན་མས། ད་རུང་མཁན་པོ་གིས་སྐྱབས་རྗེ་ཞིང་ཕེབས་རྗེ་བསྟན་འཛིན་དོན་གྲུབ་ཀྱིས་གཙོས་པའི་གཞན་མི་བླ་སློབ་ཚུ་ལས་བསྐྱེད་རྫོགས་ཀྱི་ཉམས་ལེན་ཚུ་ཞུ་ཡོདཔ་མ་ཚད་སྤྱི་གཞི་དགོན་པ་ལུ་ལོ་གསུམ་ཕྱོགས་གསུམ་ཡང་བཅད་གནང་ནུག། ཏེ་ཁོ་གིས་ད་རེས་བསླབ་གནས་དེ་གི་གོ་གནས་མ་བཞེས་པའི་ཧེ་མ་རྟ་ལོག་བཤད་གྲྭའི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་སྤང་སྦིས་ས་འགན་འཛིན་གྲྭ་ཚང་གི་དབུ་འཛིན་གསརཔ་འདི་སྤ་རོ་ཟླ་བ་ཁ་ལས་མཁན་པོ་རྡོ་རྗེ་ཨིན་མས། ཁོ་གིས་དགུང་ལོ་9ལས་སྤུངས་ཐིམ་གཞུང་གྲྭ་ཚང་ནང་འཛུལ་བའི་ཤུལ་བདེ་ཆེན་ཕོ་བྲང་ནང་པའི་གཞི་རིམ་སློབ་གྲྭ་ཚུ་ནང་ལས་རང་ལུགས་དཀྱིལ་ཆོག་གི་ཤེས་ཡོན་ཚུ་བཞེས་ནུག། དེ་བཟུམ་སྦེ་སེམས་རྟོགས་ཁ་བཤད་གྲྭ་ནང་མཁན་པོ་ནོར་བུ་རྒྱལ་མཚན་ལས་དབུ་མའི་ལོ་རིམ་མཐར་ཕྱིན་ཡོད་པའི་ཁར་རྒྱ་གར་རྫོང་སར་བཤད་གྲྭ་དང་འབྲས་སྤུངས་བློ་གསལ་གླིང་དེ་ལས་དགའ་ལྡན་ཤར་རྩེ་ལ་སོགས་པའི་ཆོས་སྡེ་ཁག་ཚུ་ལས་མདོ་སྔགས་དང་རིག་གནས་ཀྱི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་གི་ཤུལ་ལས་ཐིམ་ཕུག་སྤྱི་གཞི་དགོན་པ་ལུ་རྡོ་རྗེ་སློབ་དཔོན་གྲུབ་དབང་བསོད་ནམས་རྒྱ་མཚོའི་ཞབས་ས་ལས་ཕྱག་ཆེན་ཆོས་སྒྲུབ་ཀྱི་ཉམས་ལེན་ཞུ་བའི་ཁར་ལོ་གསུམ་ཕྱོགས་གསུམ་ཡང་བཅད་གནང་ནུག། ཏེ་དབུ་འཛིན་གསརཔ་དེ་གིས་ད་རེས་ཀྱི་གོ་གནས་དེ་མ་བཞེས་པའི་ཧེ་མ་རྟ་ལོག་བཤད་གྲྭའི་དབུ་འཛིན་འོགམ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཧེ་མའི་གཟའ་ཉིམ་གི་ཚེ་སྤ་རོ་ལུ་རང་བཞིན་དང་མཐུན་པའི་འཐུང་ཆུ་བཏོན་ཡོད་མི་ཚུ་སྒོ་འབྱེད་མཛད་གནང་ཡོདཔ་ཨིན། ཏེ་འཐུང་ཆུའི་ལས་འགུལ་གྱི་དོན་ལས་མ་དངུལ་རྒྱབ་སྐྱོར་དེ་ཏཱ་ར་ཡ་ན་གཞི་ཚོགས་དང་འབྲུག་ལུ་འཛམ་གླིང་རི་དྭགས་སྲུང་སྐྱོབ་ཀྱིས་འབདཝ་ཨིན་མས། འཐུང་ཆུ་དེ་གིས་རྡོ་དཀར་རྒེད་འོག་ནང་གི་གཡུས་ཚན་བདུན་དང་དགོན་པ་གཅིག་ལུ་ཕན་ཐོགས་ནི་ཨིན་མས། རང་བཞིན་དང་མཐུན་པའི་འཐུང་ཆུ་བཀྲམ་སྤེལ་འབད་ནི་གི་དོན་ལུ་ཆུ་བསགས་བཞག་ནི་དང་བཙག་ནི་དེ་ལས་ཆུ་མཛོད་དང་ཆུ་དུང་ཚུ་ཡང་བཙུགས་ནུག། དེ་ཡང་དང་པ་ར་ཆུ་བསགས་བཞག་མི་དེ་བཙག་པའི་ཤུལ་ཤིང་གི་སྒྲོམ་བཟུམ་སྦེ་བཟོ་ཡོད་མི་ཆུ་མཛོད་དེ་ནང་ལུ་བཏངམ་ཨིན་པས། དེ་ལས་ཤིང་གི་ཆུ་མཛོད་དེ་ནང་ལས་རྩི་ས་གིས་བཟོ་ཡོད་མི་ཆུ་བཙག་ས་ལུ་དང་དེ་ནང་ལས་ཆུ་མཛོད་ནང་ལུ་བཏང་བའི་ཤུལ་མི་ཚུ་ལུ་བཀྲམམ་ཨིན་པས། ཆུ་མཛོད་ཁང་དེ་ནང་ལུ་ཆུ་ལི་ཊར་འབུམ་མ་ལངམ་ཅིག་ཤོང་ཚུགས་ཏེ་ཡོདཔ་ཨིན་པས། ཏེ་རྒྱལ་ཁབ་ནང་ལུ་རང་བཞིན་དང་མཐུན་པའི་འཐུང་ཆུ་བཀྲམ་སྤེལ་འབད་མི་དེ་ད་རེས་འགོ་དང་པ་ཨིནམ་ད་ལས་འགུལ་དེ་ནང་ལས་ཆུ་གཙང་ཏོག་ཏོ་དང་ཧིང་སངས་ས་སྦེ་བཀྲམ་ཚུགས་ཏེ་ཡོདཔ་ཨིན་མས། ང་བཅས་ཀྱི་ནང་ལུ་ད་སི་པི་རིང་ཤེཌ་ཨིན་ཊར་ཝེན་ཤཱན་འདི་རྡོ་དཀར་རྒེད་འོག་གཡུས་སྒོ་ནང་འགོ་བཙུགས་ཟེར་ཞུ་ཡི་ལགས། ཨ་ནི་འདི་ཚུ་ཡང་ང་བཅས་ཧེ་མ་གནམ་ལོ་2021ནང་ལུ་ཚུ་ལགས། ཨ་ནི་སི་པི་རིང་ཤེཌ་ཀྱི་ཞིབ་འཚོལ་འདི་ཚུ་ཏེ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་སྦེ་ལགས། As part of the project, we are also supporting the ལས་འགུལ་འདི་གི་ཆ་ཤས་ཅིག་སྦེ་ང་བཅས་ཀྱིས་རྫོང་ཁག་དགུ་ནང་གི་མི་སྡེ་ཚུ་གིས་འཚོ་སྐྱོང་འཐབ་ནི་ལུ་རྒྱབ་སྐྱོར་འབད་དོ། དེ་ཡང་ང་བཅས་ཀྱིས་ཆུ་བསགས་བཞག་ནི་དང་བཀྲམ་ནི་དེ་བཟུམ་སྦེ་ས་གནས་ཀྱི་མི་སེར་ཚུ་ལུ་འཐུང་ཆུ་འཛིན་སྐྱོང་འཐབ་ཐངས་ཀྱི་སྦྱོང་བརྡར་བྱིན་ནི་ཚུ་ཡང་རྒྱབ་སྐྱོར་འབད་དོ། Building capacity of local communities in terms of water management. ལས་འགུལ་འདི་གིས་སྦེ་ས་གནས་ཀྱི་མི་སེར་ཚུ་ལུ་འཐུང་ཆུ་འགྱོ་ས་ཅིག་སྦེ་བཀྲམ་ཚུགས་ནི་ཨིནམ་མ་ཚད་ཡུན་བརྟན་ཆུའི་འཛིན་སྐྱོང་ཡར་དྲག་བཏང་ཚུགས་ནི་ཨིན་པས། ཏེ་ཏཱ་ར་ཡ་ན་གཞི་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཆུ་འདི་རི་དྭགས་སེམས་ཅན་ཚུ་གིས་ཡང་འཐུང་ཚུགསཔ་སྦེ་བཟོ་མི་འདི་གིས་སེམས་ཅན་ཚུ་ལུ་གཡུས་ཚན་ནང་འཛུལ་ནི་ནང་ལས་བཀག་ནི་ནང་ལྷན་ཐབས་འབད་ཚུགས་ཟེར་བཤད་ཅི། དེ་དང་གཅིག་ཁར་ལས་འགུལ་འདི་གིས་ས་ལི་དགོན་པའི་དགེ་སློང་ཚུ་དང་གཡུས་ཚན་བདུན་གྱི་ཁྱིམ་གུང་པ་250ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ནཱ་ཡི་ད་རེས་ཀྱི་ཆུའི་ལས་འགུལ་འདི་གིས་སྦེ་ཏེ་ང་བཅས་གྲྭ་ཚང་ལུ་འདི་ཕན་ཐོགས་གནམ་མེད་ས་མེད་རྒྱ་ཆེ་དྲགས་སྦེ་ཡོད་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་གི་ཆུ་གི་རྐ་འདི་བརྟན་ཏོག་ཏོ་མེད། དེ་ལས་ཆུ་ཡོད་མི་འདི་ཏེ་གཙང་ཏོག་ཏོ་དང་ཨ་ནི་ཚུ་གཙང་སྦྲ་ལྡན་ཏོག་ཏོ་སྦེ་ཏེ་ག་ནི་ཡང་མེད་པར་དེ་སྦེ་ཡོད། ཏེ་ད་རེས་ང་བཅས་ཆུའི་ལས་འགུལ་འདི་ལུ་བརྟེན་ཞིནམ་ལས་ཏེ་ང་བཅས་ནཱ་གི་ཏེ་དགེ་སློང་ཞལ་གྲངས་250དེ་ཅིག་ལུ་ཏེ་ཕན་ཐོགས་རྒྱ་ཆེ་དྲགས་སྦེ་ར་ཏེ་བྱུང་ཚུགས་པའི་གི་ཏེ་ང་ར་གི་རེ་བ་ཨིན་ཟེར་དེ་སྦེ་ཞུ་ནི། ཏེ་དེ་ནང་ལུ་ཏེ་ང་བཅས་ར་སྦྱོང་བརྡར་འདི་ཚུ་ཏེ་ལོ་གཉིས་དེ་ཅིག་གི་རྩིས། ཏེ་ཡར་ལས་མར་ཐ་ན་ལུ་ང་བཅས་ར་ཆུ་བསགས་ས་ལས་འགོ་བཙུགས་ཏེ་གིས་དེ་ལས་ཆུ་འདི་ཚུ་ག་དེ་སྦེ་བདག་འཛིན་འབད་དགོཔ་ཨིན་ན། རྐ་གི་འཛིན་སྐྱོང་ག་དེ་སྦེ་འཐབ་དགོཔ་ཨིན་ན། ཏེ་དེ་ལས་པའིཔ་བཙུགས་ཐངས་ལས་འགོ་བཙུགས་ཏེ་གིས་ཏེ་ག་ར་གནམ་མེད་ས་མེད་ཏེ་ཕུན་སུམ་ཚོགས་ཏོག་ཏོ་སྦེ་ལེགས་ཤོམ་ཡར་སོ་ཡི་ཟེར་ཞུ་དོ་ལགས། ཏེ་ད་རེས་ང་བཅས་ཀྱི་ཆུ་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་ས་ལི་དང་ལ་གི་ཟེར་མི་གི་བར་ན་ཨིན་ལགས། ཏེ་ད་ཧེ་མ་ལས་ང་བཅས་ཀྱིས་དེ་ནང་ལུ་མ་པ་འཐུང་ཆུ་གི་ད་ཨ་ནི་ཅིག་འདི་ཚུ་འདི་ཡོདཔ་ད་ལུ་ཏེ་ད་གནས་སྐབས་དང་ཐབས་ཤེས་ཏེ་ད་རེས་བཟུམ་ཅིག་མ་ཤེས་ཟེར་ཞུ་དོ་ལགས། ཏཱ་ར་ཡ་ན་གི་ཕའུན་ཌེ་ཤཱན་ཧ་ཏུ་ལས་སྦེ་ཏེ་ང་བཅས་ལུ་ཏེ་དེ་བཟུམ་མའི་གི་ཆུ་གི་འཛིན་སྐྱོང་འཐབ་ཐངས་འདི་ཚུ་ མ་བཏུབ་བཏུབ་སྦེ་རྫས་ནང་ལས་བཏོན་ཏེ་སྦེ་ཏེ་ཁྱིམ་ནང་ལུ་ང་བཅས་ཁྱིམ་གུང་བབ་རེ་རེ་ནང་ལུ་ད་བྱ་ལ་རྐྱབ་སྟེ་སྦེ་དེ་འབད་རུང་ཆུ་མ་བཏུབ་བཏུབ་སྦེ་ལང་བའི་གི་དེ་ནང་ལས་གནམ་མེད་ས་མེད་དགའ་ཚོར་དང་དེ་ནང་ལས་སྟབས་བདེ་ཏོག་འགྱོ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་ཕར་འཐུང་ཆུ་འདི་དུས་ཡུན་རིངམོ་སྦེ་སྤྱོད་ནི་གི་དོན་ལུ་འཐུང་ཆུ་འཛིན་སྐྱོང་གི་སྡེ་ཚན་ཅིག་ཡང་བཟོ་ནུག། ཏེ་ལས་འགུལ་འདི་གི་དོན་ལུ་མ་དངུལ་འདི་འཇར་མ་ནི་དང་རྒྱལ་སྤྱིའི་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབད་ཡོདཔ་ཨིན་པས། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལྷུན་རྩེ་རྒྱ་རི་རྒེད་འོག་དང་ཁྲུམས་ཤིང་ལ་གི་བར་ན་འཕྲང་ལམ་གསརཔ་ཅིག་བསལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། གནད་དོན་དེ་གཟའ་ལྷགཔ་གི་ཚེ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་སྨན་པའི་བཙན་ཁང་གི་འཐུས་མི་གིས་ལས་འགུལ་འདི་གི་གནས་ཚད་ཀྱི་སྐོར་ལས་དྲི་བ་ཞུ་བའི་གི་སྐབས་ཐོན་ནུག། བློན་ཆེན་གྱིས་ན་ཧིང་ལྷུན་རྩེ་ལུ་གཟིགས་སྐོར་ནང་བྱོན་པའི་སྐབས་མི་སེར་ཚུ་གིས་ཞུ་བ་ཕུལ་བཞིན་དུ་འཁོར་ལམ་འདི་བསལ་ནི་སྦེ་ཞལ་གྱིས་བཞེས་ཏེ་ཡོདཔ་ཨིན་མས། ཏེ་ཀི་ལོ་མི་ཊར་30་དང་40་དེ་ཅིག་འབད་མི་འཕྲང་ལམ་འདི་གིས་ཁྲུམས་ཤིང་ལ་གི་གསེར་སྤང་དང་ལྷུན་རྩེ་གི་ཡུམ་ཆེན་གཡུས་ཚན་གཉིས་མཐུད་ནི་སྦེ་ཨིནམ་ད་ཏེ་འདི་ཡང་ཤིང་མཁར་གོར་དགོན་གྱི་བར་ན་གཞུང་ལམ་བསལ་ནི་གི་ཚབ་ཨིན་མས། ཏེ་ཤིང་མཁར་གོར་དགོན་གྱི་བར་ན་གཞུང་ལམ་བསལ་ནི་གི་ལས་འགུལ་འདི་མཐར་འཁྱོལ་མ་ཚུགསཔ་ཨིན། སྐབས་ཅིག་ལས་ཏེ་ད་ང་ལུ་བརྒྱུད་འཕྲིན་ནང་ལེ་ཤ་འོང་སྟེ། ཏེ་སྲིད་དོན་ཚོགས་པ་གཞན་མི་འདི་ཚུ་འབད་རུང་འདྲ། ད་ལྟོ་ང་བཅས་ཀྱི་ནཱ་ཚོགས་ཁང་ནང་ལུ་བཞུགས་མི་གི་སྲིད་དོན་ཚོགས་པ་གཉིས་འབད་རུང་འདྲ། ཏེ་ད་ཁས་བླངས་གསལ་བསྒྲགས་ནང་ལུ་བཙུགས་དོ་ཟེར་ཏེ་ང་གིས་དེ་སྦེ་ཞུ་ཡི། ཁས་བླངས་གསལ་བསྒྲགས་ནང་ལས་བཏོན་དགོ་ད། ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་ལཱ་འབད་ཚར་མི་གི་ལཱ་འདི་འགོ་བཙུགས་ཚར་མི་ལཱ་འདི་ཁས་བླངས་གསལ་བསྒྲགས་ནང་ལུ་བཙུགས་རུང་མ་བཙུགས་རུང་ཏེ་སྙིང་པོ་ཅིག་མེད། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ལས་བཏོན་དགོ། ནཱ་བུ་གིས་ཁས་བླངས་གསལ་བསྒྲགས་ནང་ལས་བཏོན་ད་ཟེར་ང་གིས་དེ་སྦེ་ཞུ་ཞུ་ནི་ལགས། དེ་སྦེ་བཏོན་ཏེ་གིས་ཁོང་ལུ་ཕུལ། ཐབས་ལམ་འདི་ཨ་ནི་ལམ་འདི་གཉིས་སྦེ་བཟོ་གེ་ཟེར། དང་པ་རྒྱ་རི་རྒེད་འོག་གི་འོག་ལུ་གཡུས་ཚན་གཉིས་ཡོད་ལགས། ཡུམ་ཆེན་ཟེར་མི་དང་སྒྲུབ་འབངས་ཟེར་མི་གི་གཡུས་ཚན་གཉིས། ཨ་ནི་གཉིས་ཀྱི་བར་ན་ལུ་ཀི་ལོ་མི་ཊར་5་ལས་འོག་ཞུ་ཡོད། ཨ་ནི་འདི་མགྱོགས་པ་ར་བསལ་ད་གེ་ཟེར། སྒྲུབ་འབངས་ལས་ཡར་ཁྲུམས་ཤིང་ལ་གི་ཚུ་ལུ་ལྷོད་མི་གི་འདི་ཀི་ལོ་མི་ཊར་30་ལྷགཔ་ཅིག་གི་འདི་ང་བཅས་ཀྱིས་སར་ཝེ་གི་ལཱ་འགོ་བཙུགས་ད་གེ་ཟེར། རྒྱལ་ཡོངས་ཚོགས་འདུ་ནང་དངུལ་རྩིས་བློན་པོ་གིས་ཞུ་མི་ནང་འབྲུག་སྒོ་ནོར་གོང་འཕེལ་ལས་འཛིན་འདི་ཚོང་ལཱ་འཐབ་མི་སྦེ་བཟོ་སྟེ་ཡོད་ཟེར་ཨིན་མས། ཏེ་དེ་འབདཝ་ལས་ལས་འཛིན་འདི་ད་ལས་ཕར་གཞུང་གིས་དབང་བའི་ལས་འཛིན་ཅིག་མེན་པར་དེ་གི་རང་དབང་དེ་བགོ་བཤའ་བཙོང་ཞིནམ་ལས་བགོ་བཤའ་འཆང་མི་ཚུ་ལུ་སྤྲོད་ནི་སྦེ་ཨིན་ཟེར་ཨིན་མས། ཏེ་ད་རེས་བློན་པོ་གིས་འབད་བ་ཅིན་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་མི་གཞན་མི་གཞུང་དབང་ལས་འཛིན་ཚུ་ཡང་སྒེར་སྡེ་ལུ་བསྒྱུར་བཅོས་འབད་ནི་གི་བརྡ་སྟོན་དོ་ཡོདཔ་ཨིན་མས། ད་རེས་དངུལ་རྩིས་ལྷན་ཁག་གི་འོག་ལུ་གཞུང་གིས་དབང་བའི་ལས་འཛིན་13་ཡོདཔ་ཨིན། ཏེ་གཞུང་དབང་ལས་འཛིན་ཚུ་ཡང་འགོ་ཐོག་ལུ་སྒེར་སྡེ་གཞན་གྱིས་མ་འབད་མི་ཚོང་ལཱ་ཚུ་འབད་ནིའི་དོན་ལས་འགོ་བཙུགས་ཡོདཔ་ཨིན་མས། ཨིན་རུང་དེ་གིས་སྦེ་གཞུང་དབང་ལས་འཛིན་གྱི་ཞབས་ཏོག་ཚུ་སྒེར་སྡེ་ཚུ་གིས་ཡང་བྱིན་མི་ཐོན་མི་དང་བསྟུན་མི་སྡེ་འགན་དབང་ཡོད་མི་ལས་འཛིན་འབྲུག་སྒོ་ནོར་གོང་འཕེལ་ལས་འཛིན་དང་སོ་ནམ་འཕྲུལ་ཆས་ལས་འཛིན་བཟུམ་ཚུ་གིས་འོང་འབབ་ལངམ་སྦེ་བཟོ་མ་ཚུགསཔ་ལས་རྒྱལ་ཡོངས་ཀྱི་མ་དངུལ་གུ་འཇམ་ཐེབས་ཕོག་སྟེ་ཡོདཔ་ཨིན་མས། ཚོང་འབྲེལ་གྱི་དམིགས་པ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་གནང་མི་འདི་དག་ཅིག་གིས་མེན་ལགས། མང་ཆེ་ཤོས་ཅིག་ང་བཅས་ར་གི་མི་སྡེ་གི་འགན་ཁུར་ཁ་འབག་རི་བ་འབག་སྟེ་སྦེ་སོ་ཤལ་མེན་ཌེཊ་ཁ་འབག་རི་བ་འབག་སྟེ་སྦེ་ཏེ་ཕྱག་ཞུ་མི་གི་གཞུང་གི་དབང་བའི་ལས་འཛིན་ཙང་ཙ་ར་ཨིན་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གིས་ལེགས་ཤོམ་སྦེ་དབྱེ་བ་ཅིག་དཔྱད་དེ་སྦེ་བལྟཝ་ད་ལུ་ཏེ་ད་རེས་ང་བཅས་ར་གི་ཀུན་གྱིས་མཁྱེན་ལགས། ང་བཅས་ར་ད་རེས་སྐབས་སུ་བབས་པའི་གཞུང་གི་སྐབས་སུ་འདི་གཞུང་གི་དབང་བའི་གི་ལས་འཛིན་ཕུད་རྡོག་ཅིག་གསརཔ་མ་བཙུགས་ཟེར་ཞུ་ནི་ལགས། བསྐྱར་ཞིབ་དང་ཏེ་ང་བཅས་ར་གི་འདི་ནང་ལུ་ཞིབ་འཚོལ་འདི་ཚུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་ཕྱི་ཁ་གི་ཁྱད་ཆོས་འདི་ཚུ་གི་ཁ་ཐུག་ལས་དེ་བཟུམ་སྦེ་ཏེ་ཕྱི་ཁ་ལས་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་ཁྱད་ཆོས་འདི་ཚུ་ཏེ་འདི་ནང་ལུ་ཉིན་ལྟར་གྱི་ལཱ་གུ་ལེན་ཞིནམ་ད་སྦེ་ཏེ་འདི་ནང་ལུ་བསྐྱར་ཞིབ་འདི་ཚུ་འབད་བཅུག་ཡི་ཟེར་ཞུ་ནི་ལགས། ལྷན་ཁག་གི་གཞུང་དབང་ལས་འཛིན་ལ་ལུ་ཅིག་ཡང་སྒེར་སྡེ་ལུ་བསྒྱུར་བཅོས་འབད་ནི་སྦེ་བལྟ་དོ་ཡོདཔ་ཨིན་མས། དངུལ་རྩིས་བློན་པོ་གིས་ཞུ་མི་ནང་གཞུང་དབང་ལས་འཛིན་གཞན་ཚུ་བཟུམ་སྦེ་མེན་པར་ད་རེས་ཁེབ་ས་བཟོ་ཚུགས་མི་འབྲུག་རྒྱན་ཤོག་དང་འབྲུག་གི་ཁྲལ་འགྱངས་ཚད་འཛིན་ཚུ་སྒེར་སྡེ་ལུ་བསྒྱུར་མི་ཚུགས་ཟེར་ཨིན་མས། འབྲུག་སོ་ནམ་འཕྲུལ་ཆས་ཀྱི་ལས་འཛིན་ཚད་དེ་བཟུམ་སྦེ་ང་བཅས་ཀྱི་སྒོ་ནོར་གོང་འཕེལ་ལས་འཛིན་ཚད་ BLDC དེ་བཟུམ་ཅིག་སྦེ་ར་ད་ང་བཅས་ར་ནཱ་ལས་ཕར་ BDBL འབྲུག་གོང་འཕེལ་དངུལ་ཁང་ད་ཨ་ནི་འདི་ཚུ་སྦེ་འབད་བ་ཅིན་འདི་ཏེ་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་མ་པ་ད་ང་བཅས་ཀྱི་བགོ་བཤའ་འདི་མི་ལུ་ཏེ་སྤྲོད་ནི་ཟེར་ལོ་ཟེརཝ་ད་ལུ་ཏེ་འདི་གིས་ང་བཅས་ཀྱི་སྒྲིག་གཞི་ཅིག་ཧིང་སངས་ས་སྦེ་བཟོ་དགོཔ་གལ་ཆེ་ལགས། འགོ་བཙུགས་འདི་ང་བཅས་ར་གི་ BLDC ལས་འགོ་བཙུགས་ནི་སྦེ་ཏེ་ང་བཅས་ཀྱི་ལཱ་འདི་ཚུ་ཧ་ལམ་ཅིག་མཐར་ཕྱིན་སྦེ་ར་ཏེ་མཇུག་བསྐྱལ་ཚར་ཚར་སྦེ་འབད་དོ་ཟེར་ཞུ་ནི་ལགས། ད་རུང་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་ཐབས་ལམ་དང་འབྲེལ་ད་རེས་ཡོད་པའི་གཞུང་དབང་ལས་འཛིན་ཚུ་གོ་རིམ་བཞིན་དུ་མཉམ་བསྡོམས་འབད་དོ་ཡོདཔ་ཨིན་མས། ཏེ་སྨན་ལྗོངས་གསོ་རིག་སྨན་བཟོ་ལས་འཛིན་འདི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་བརྡབ་ཡོདཔ་ད་འབྲུག་རྒྱལ་འཛིན་ཧེ་ལི་ཀོབ་ཊར་ལས་འཛིན་འདི་འབྲུག་མཁའ་འགྲུལ་ལས་འཛིན་གྱི་འོག་ལུ་བརྡབ་ཡོདཔ་ཨིན་མས། ད་རུང་གཞུང་གི་རྒྱལ་ཡོངས་ནང་བཟོ་དང་བཟོ་གྲྭ་ཆུང་བའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་གི་འོག་ལུ་བརྡབ་ནི་སྦེ་གནང་བ་འབྲེལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤྱི་ཚོགས་ཀྱི་འཐུས་མི་ཚུ་གི་གནས་སྡུད་ཀྱི་ལམ་ལུགས་འདི་དགོས་མཁོ་དང་བསྟུན་པའི་ཁར་གནས་ཚད་དང་མཐུནམ་ཡང་དགོཔ་འདུག་ཟེར་ཨིན་མས། ཏེ་དེ་ཡང་ཁོང་འཐུས་མི་ཚུ་གིས་ཞུ་མི་ནང་གཙུག་སྡེ་ཁག་ཚུ་ནང་ལས་གནས་སྡུད་ཀྱི་སྙན་ཞུ་བཏོན་མི་ཚུ་རྟགས་མ་ཐོན་པའི་སྒང་ལས་སྲིད་བྱུས་བརྩམ་མི་ཚུ་ལུ་གཞི་བཞག་ས་བརྟན་ཏོག་ཏོ་མིན་འདུག་ཟེར་ཨིན་མས། ཏེ་གནད་དོན་དེ་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་བའི་གི་སྐབས་འཐུས་མི་ཚུ་གིས་འབྲེལ་བ་ཡོད་པའི་ལས་སྡེ་ཚུ་གི་ཧོངས་ལས་དཔལ་འབྱོར་གྱི་གནས་སྡུད་ཚུ་འཛོལ་བ་མེདཔ་སྦེ་བཏོན་དགོ་པའི་སྐོར་ལས་ཞུ་བ་ཕུལ་ནུག། ད་རེས་ཀྱི་ཚོགས་བཞུགས་ནང་ལུ་རྒྱལ་ཡོངས་ཀྱི་རྩིས་དཔྱད་སྙན་ཞུ་ཚུ་རྟགས་མ་ཐོན་པའི་ཡོད་པའི་སྐོར་ལས་གསུང་གྲོས་གནང་ནུག། དེ་ལུ་འཐུས་མི་ཚུ་གིས་རྩིས་དཔྱད་རྟགས་མ་ཐོན་པའི་སྒང་ལས་སྲིད་བྱུས་དང་འབྲེལ་བའི་འབྲེལ་ཐག་བཅད་ནི་དང་ལམ་སྟོན་ཕྱི་འགྱུར་འབད་ནི་ཨིནམ་མ་ཚད་རྒྱལ་ཡོངས་ཀྱི་ལཱ་གི་གྲུབ་འབྲས་སྟོན་ནི་ནང་ཐོ་ཕོག་ནི་མས་ཟེར་ཨིན་མས། རི་པོརཊ་གཉིས་ཐོནམ་ད་ལུ་དེ་ནང་ལུ་དབྱེ་བ་ཕྱེ་སྟེ་ཐོན་ཏེ་གི་སྦེ་ཡར་སོ་ཡི། ཏེ་དེ་ནང་ལུ་ག་དེ་སྦེ་ཅོག་ཧོ་རྐྱབ་སྟེ་གི་སྦེ་ཏེ་རི་པོརཊ་ག་དེ་ངོས་ལེན་འབད་ནི་ཨིན་ན། ཏེ་སང་ཕོད་ཚུན་ཚོད་སེབ་ཊེམ་བར་2024ཚུན་ཚོད་འབད་དེ་ར་འབད་རུང་ཏེ་ད་ཨེན་ཨེསི་བི་གི་ཨིན་ཕི་ལེ་ཤཱན་འདི་4.1ལས་འགོ་བཙུགས་ཏེ་གི་སྦེ་སང་ཕོད་ཚུན་ཚོད་ཏེ་5.1གུ་ར་ལུས་ནི་མས། ཏེ་ད་ཁོང་གི་ཁ་ཐུག་ལས་འབད་བ་ཅིན་ཏེ་4.4གུ་འབབ་ནི་མས་ཟེར་གི་ཏེ་ཨ་ནི་བཟུམ་མའི་གི་ཏེ་ད་རི་པོརཊ་འདུག་ཟེར་ཞུ་ནི་ཨིན་ལགས། ཏེ་བར་མཚམས་གཤོང་ཕུག་གི་འཐུས་མི་མཁས་དབང་པ་སངས་རྡོ་རྗེ་གིས་ད་རེས་རྒྱལ་ཁབ་ནང་ལུ་བཟའ་འཐུང་རང་མགོ་རང་འདྲོངས་ནང་ལུ་གནས་སྡུད་ཀྱི་བློ་གཏད་ཧིང་ག་དེ་སྦེ་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། ང་བཅས་ར་ཚན་རྩལ་གྱི་རང་མགོ་རང་འདྲོངས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ཏེ་ཧ་ལམ་82དེ་ཅིག་ཡོད་པའི་གི་ཨིན་མས། ཏེ་གཞན་མི་བཟའ་འཐུང་ཏེ་འབྲུ་སྣ་དགུ་གི་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་37ར་ཨིན་མས་ཟེར་ཞུ་ནི། ཏེ་འདི་ཡང་37ཡོད་ག་མེད་ག་ང་ལུ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ད་ལྟོ་གཞུང་གི་ཁ་ཐུག་ལས་འབད་རུང་གནས་སྡུད་སྡུད་མི་ཚུ་གི་ཁ་ཐུག་ལས་ག་དེ་སྦེ་སྡུད་མི་དགོ་ཟེར་བ་ཅིན་ཏེ་ས་གནས་གཞུང་གི་འགོ་ཁྲིདཔ་རེ་རེ་གཉིས་གཉིས་ལུ་ན་ཧིང་འབད་བ་ཅིན་འབྲུ་སྣ་དགུ་ཁྱེད་ཀྱི་རྒེད་འོག་ནང་ལས་ག་དེམ་ཅིག་བཏོན་ཡི་ཟེར་ཏེ་ཕོ་རྩིས་དགོ་ཨིན་མས་ཟེར་ཞུ་ནི་ལགས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཡང་གནས་སྡུད་མ་ཐོན་པའི་སྒང་ལས་དེ་གིས་སྟབས་མ་བདེཝ་ཡོདཔ་སྦེ་ཞུ་ཡི། ས་གནས་གཞུང་ལས་ཚོགས་པ་འདི་ཚུ་གིས་ཏེ་དེ་སྦེ་ར་ཕོ་ཚོད་ཁར་བཀལ་ཏེ་གི་སྦེ་བཏང་མི་གི་རྩིས་དཔྱད་འདི་གུ་ར་ཏེ་ལམ་ལུགས་འདི་དེ་སྦེ་ར་སྡོད་དཔ་འདྲཝ་ཅིག་འབད་བ་ཅིན་ལྟ་མ་འདི་གིས་ཏེ་ང་བཅས་ར་རྒྱལ་ཁབ་ཀྱི་འཆར་གཞི་གི་ཕྱག་ལཱ་གནང་ནི་ལུ་ཡང་ཐོ་ཕོག་པ་གིས་མ་ཚད་ཏེ་རྒྱལ་ཡོངས་ཀྱི་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྲུང་སྐྱོབ་འབད་ནི་གི་ལཱ་འབད་ནི་ནང་ལུ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ནི་གི་ཉེན་ཁ་འདུག་ཟེར། དེ་ལུ་དངུལ་རྩིས་བློན་པོ་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་ལུ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ངོ་མ་སྟོན་ནིའི་དོན་ལུ་གོང་ཚད་ཡར་འཕར་གྱི་རྩིས་བཀོད་ཀྱི་ལམ་ལུགས་དེ་བསྐྱར་ཞིབ་འབད་དགོ་པའི་སྐོར་ལས་ཞུ་བ་ཕུལ་ཡི་ཟེར་ཨིན་མས། ཅ་ནམ་གྱི་གོང་ཚད་ཡར་སེང་མར་ཕབ་ཀྱི་འདི་ད་རུང་དོན་བྱ་ང་བཅས་ར་གི་ནང་ལུ་ཚོགས་ཁང་གི་ཁ་ཐུག་ལས་གྲོས་འདེབས་བཀོད་དོ་བཟུམ་སྦེ་ར་ཏེ་འདི་ཚུ་ཞིབ་རྟོག་ཚུ་མ་བཏུབ་བཏུབ་སྦེ་འབད་བཅོ་ཁ་རྐྱབ་དགོ་མི་ཚུ་ཡང་རྐྱབ་ཅི་ཟེར་ཏེ་ཁོང་རའི་ཁ་ཐུག་ལས་འདི་ཏེ་གྲོས་འདེབས་དེ་སྦེ་གྲོས་ཆོད་ཀྱི་དང་ལེན་དེ་སྦེ་ཕུལ་ཏེ་ཟེར་ཞུ་ནི། ཏེ་རྒྱལ་ཡོངས་ཚོགས་འདུ་གིས་འབྲེལ་བ་ཡོད་པའི་གཞན་མི་ལས་སྡེ་ཚུ་གིས་ཡང་གནས་སྡུད་མ་ཐོན་པའི་ཡོད་མི་གི་ཐད་ཁར་ཐབས་ལམ་ཚུ་བཏོན་ཏེ་དཀའ་ངལ་སེལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་རྒྱ་གར་ལས་གློག་མེ་ནང་འདྲེན་འཐབ་ནི་འདི་ན་ཧིང་དང་ཕྱདཔ་ད་དུས་ཅི་ལོག་ལྟབ་ལས་ལྷག་སྟེ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལ་བ་ཅིན་གློག་མེ་ནང་འདྲེན་གྱི་འཐུས་དེ་ན་ཧིང་རུ་པི་ས་ཡ་800དེ་ཅིག་འབད་ས་ལས་དུས་ཅི་རུ་པི་ཐེར་འབུམ་གཅིག་དང་ས་ཡ་800དེ་ཅིག་ལུ་ཡར་འཛེགས་ཏེ་ཡོདཔ་ཨིན་མས། ཏེ་ད་རུང་ལས་འཛིན་འདི་གིས་བཀོད་མི་ནང་ནང་འཁོད་ལུ་གློག་མེ་སྤྱོད་མི་ཡར་སེང་འགྱོ་མི་དང་ཆུའི་ཚད་མར་ཕབ་འགྱོ་མི་ཚུ་ལས་བརྟེན་དུས་ཅི་རྒྱལ་ཁབ་ཀྱི་གློག་ཤུགས་བཏོན་ནི་ལུ་ཐོ་ཕོག་ཅི་ཟེར་ཨིན་མས། ཏེ་ད་ལས་ཕར་ལོ་བདུན་བརྒྱད་དེ་ཅིག་གི་རིང་གློག་མེ་ནང་འདྲེན་འདི་ཡར་སེང་འགྱོ་འགྱོ་ས་ར་སྡོད་ནི་བཟུམ་ཅིག་ཡོདཔ་ཨིན་མས། འབྲུག་ལུ་གློག་མེ་འདི་རྒྱ་གར་གྱི་ནུས་ཤུགས་ཚོང་འབྲེལ་Day Ahead Market ཟེར་མི་ནང་ལས་ནང་འདྲེན་འབདཝ་ཨིན་མས། ཏེ་གློག་ཤུགས་ཀྱི་གོང་ཚད་དེ་ཡང་Day Ahead Market བརྒྱུད་དེ་བཙོང་མི་དང་ཉོ་མི་ཚུ་རིན་བསྡུར་འབད་མི་གུ་གཞི་བཞག་སྟེ་བཏོནམ་ཨིན་མས། ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་རྒྱལ་ཁབ་ནང་གློག་ཤུགས་མེ་ག་ཝཊ་240ལྷགཔ་ཅིག་ནང་འདྲེན་འབད་ཡོདཔ་ད་དེ་ཡང་གོང་ཚད་དེ་སྤྱིར་སྙོམས་ལུ་ཡུ་ནིཊ་རེ་ལུ་རུ་པི་3དང་ཕྱེད་ཀྲམ་32རེ་གིས་རྩིས་འབདཝ་ཨིན་མས། དེ་ལས་དུས་ཅི་སྤྱི་ཟླ་དང་པ་ལས་བཞི་པ་ཚུན་ཚོད་གློག་ཤུགས་མེ་ག་ཝཊ་360ལྷགཔ་ཅིག་ནང་འདྲེན་འབད་ཡོདཔ་ད་དེ་གི་གོང་ཚད་དེ་སྤྱིར་སྙོམས་ལུ་ཡུ་ནིཊ་རེ་ལུ་རུ་པི་4དང་ཕྱེད་ཀྲམ་90རེ་གི་རྩིས་གུ་ཡར་འཛེགས་ཏེ་ཡོདཔ་ཨིན་མས། དེ་གུ་ནང་འཁོད་ལུ་གློག་མེ་སྤྱོད་མི་མང་སུ་ཐོན་མི་དང་བསྟུན་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལ་བ་ཅིན་ དུས་ཅི་སྤྱི་ཟླ་12པ་ལས་སང་ཕོད་སྤྱི་ཟླ་4པ་ཚུན་ཚོད་གློག་ཤུགས་མེ་ག་ཝཊ་800ལས་ལྷག་འདི་ནང་འདྲེན་འབད་དགོཔ་ཐོན་ནི་མས་ཟེར་ཨིན་མས། ལས་འཛིན་གྱིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ནང་འཁོད་ལུ་གློག་ཤུགས་མང་སུ་སྤྱོད་མི་ལེ་ཤ་ཐོན་དོ་ཡོདཔ་ལས་གློག་མེ་ནང་འདྲེན་འདི་ཡང་ཧ་ལམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། དེ་དང་གཅིག་ཁར་དུས་ཚོད་ཨ་ནེམ་ཅིག་ཁར་གློག་མེའི་གོང་ཚད་ཡང་སྤྱིར་སྙོམས་ལུ་ཡུ་ནིཊ་རེ་ལུ་རུ་པི་6 6 གུ་ཟད་ནི་བཟུམ་ཅིག་ཡོད་ཟེར་བཤད་ཅི། དེ་བཟུམ་སྦེ་རྒྱལ་ཁབ་ནང་ཧེ་མའི་ལོ་ཚུ་དང་ཕྱདཔ་ད་ཟླཝ་དྲུག་གི་ནང་འཁོད་ལུ་གློག་ཤུགས་བཏོན་ནིའི་ཚད་གཞི་འདི་མར་ཕབ་སོང་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་ཧེ་མ་སྙན་ཞུ་ཅིག་འབད་མི་ནང་འབྲུག་སླར་འབྱུང་གློག་མེ་ལས་འཛིན་གྱིས་དེ་སྦེ་གློག་ཤུགས་ཀྱི་ཚད་མར་ཕབ་འགྱོ་མི་འདི་ཡང་གཙོ་བོ་ར་དགུན་ཁཝ་མ་རྐྱབ་པའི་ཁར་བྱཱར་ཆརཔ་ཡང་ཕྱི་སུ་ཅིག་སྦེ་རྐྱབ་མི་ལུ་བརྟེན་ཏེ་ཨིན་ཟེར་བཤད་ཡོདཔ་ཨིན། ཏེ་རྒྱལ་ཁབ་ནང་གློག་མེ་ལེ་ཤ་སྦེ་སྤྱོད་པའི་དུས་ཚོད་གནམ་དགུན་ཨིནམ་ད་དེ་སྒང་མེ་ག་ཝཊ་750ལས་ལྷག་སྟེ་སྤྱོད་དོ་ཡོད་རུང་རྒྱལ་ཁབ་ནང་གློག་ཤུགས་བཏོན་ནིའི་ཚད་འདི་མེ་ག་ཝཊ་400ལས་450གི་བར་ན་ར་ཨིན་མས། ཨིན་རུང་འབྲུག་སླར་འབྱུང་གློག་མེ་ལས་འཛིན་གྱིས་འབད་བ་ཅིན་གློག་ཤུགས་མེ་ག་ཝཊ་118འབད་མི་ནི་ཀ་ཆུ་གློག་མེ་ལས་འགུལ་འདི་དུས་ཅི་སྤྱི་ཟླ་12པའི་ནང་གྲུབ་ནི་སྦེ་ཡོད་མི་དང་བསྟུན་གློག་ཤུགས་བཀྲམ་ནི་ནང་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། ད་རུང་ཤུལ་མའི་ལོ་ཚུ་ནང་ཉིན་རེ་གི་གློག་ཤུགས་མེ་ག་ཝཊ་500དེ་ཅིག་བཏོན་ཚུགས་པའི་ལཱ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཞུ་ཚརཝ་ལས་ཏེ་གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། རང་ཟླ་8པའི་25ལས་29ཚུན་སྤུ་ན་ཁ་ཁུ་རུ་ཐང་གདུང་སྒྲུབ་ལྷ་ཁང་ནང་ལུ་སྦེ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དང་སྤྲུལ་སྐུ་བྱང་ཆུབ་རྒྱལ་མཚན་དབུ་བཞུགས་ཀྱི་ཐོག་ནཱ་ལེནྡྲའི་བཤད་གྲྭ་དགེ་འདུན་ཞལ་གྲངས་100ལྷག་ཙམ་གྱིས་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཨིནམ་ལས་དད་ཅན་ཡོངས་འབྲུ་སྣ་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་15ལས་ཉིན་གྲངས་བརྒྱད་ཀྱི་རིང་ཉིན་ཕྱེད་དང་སྦྲགས་ཏེ་དངུལ་ཀྲམ་9800སྦེ་ནཱ་ལེནྡྲ་དང་ཡངས་པ་ཅན་ཤ་བ་རིའི་བྲག་ཕུག་བྱ་རྒོད་ཕུང་པོའི་རི་ལོ་འབྲུག་དཀའ་བ་སྤྱད་ས་རྒྱལ་པོའི་ཁབ་རཱཇ་གིར་དེ་ལས་བོདྷ་ག་ཡ་གི་ལྷ་ཁང་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེས་འཇོག་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། ཨའེ། ངེ་ཅི་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནིའི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནིའི་ཅ་ལ་ཚུ་ཁྱོད་རའི་གདོང་ཁར་ར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཧོབ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་ BNBL Facebook page ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལེན་འགན་ཡིག་ཆགས་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་མས། དེ་འབདཝ་ལས་ངན་ལེན་འགན་ཡིག་ཆགས་མི་ཚུ་གིས་འཕྲལ་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་མས། ག་དེ་ཅིག་སྦེ་ཐོབ་ལམ་འཐུས་སུ་མ་ལེན་པ་ཅིན་ Abandoned Property Rules and Regulations 2018 ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.recb.bt ཐོག་ལས་འབད་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818 དང་གློག་འཕྲིན་ཁ་བྱང་contactus@recb.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322 60000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཁ་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ VRF སིསི་ཊེམ་དང་ VHF Motorola Repeater Equipment དེ་ལས་ 2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁ་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Kuzuzangpo, you're watching the English news of the BBS with me, Pupkam. Our top stories tonight. ACC imposes over 2.4 million ngultrum as penalties on late and non-asset declarants. Education and Skills Development Ministry initiates training to enhance students' mental well-being. And death toll rises to 44 in Sikkim flooding after lake overflow. The Anti-Corruption Commission imposed over 2 million ngultrum penalties for late and non-asset declarations for 2022. This is according to the ACC's annual report 2022-2023. According to the report, the introduction of online asset declaration system has enabled the commission to gather a significant amount of data from the declarants regarding their assets, income and liabilities. According to the report, the commission imposed penalties of 2.4 million ngultrum. Of this, the commission has been able to collect 2.1 million ngultrum. 0.31 million ngultrum were from late declarants and 1.8 million ngultrum were from non-declarants. The Commission imposes a fine of 125 ngultrum per day for both late declarants and non-declarants. 342 individuals were imposed fines for late declaration. 36 of them were heads of the agencies, which included members of parliament, GUPs, religious organization chairmen, and corporation chief executive officers, and the rest were employees under the heads of agencies. According to the report, 22 individuals did not pay the penalties. The list was forwarded to the Royal Audit Authority for action. The Commission has waived penalties for 33 late declarants. The ACC report stated that penalties were waived where justifications for non-compliance were found justifiable. The ACC imposed fines on 48 for failing to declare, of which five did not pay the penalties. The case of those who did not pay the fines has been shared with the ACC's legal division for possible legal action. For the year 2022, more than 25,700 people declared their assets. Of it, over 1,300 declarants acquired new immovable properties and nearly 700 individuals acquired movable properties. The report also states that officials in P1 and above or equivalent positions acquired more compared to the lower-ranked officials. The objective of the asset declaration is to detect and prevent illicit enrichment and promote public trust through accountability, among others. Tashi Yangden, BBS News. The Thimphu Drug Division has arrested two men in possession of Spasmoproxyvon or SP Plus capsules. Police caught them during a highway drug checking at Chuzom last night. More than 30 vehicles travelling between Thimphu, Paro, Haa and Phuentsholing were checked. The two individuals also tested positive for drug use. 10 other drivers and passengers also tested positive for drug use during the highway checking. The 10 individuals, including a woman, will be sent for counselling and treatment. All of them were aged between 18 and 34 years. As concerns mount over mental well-being of school-going children, the Education and Skills Development Ministry has been working on ways to address the issue of mental health. To enhance mental health support in schools, a training on strategies to enhance the well-being of students was conducted recently in Chhukha. Teachers, counsellors, well-being focal teachers and principals of 13 schools from the lower part of Chhukha attended the training in Phuentsholing. Participants were trained in skills and strategies needed to help address mental health issues. They were also trained in mentor and mentee program, peer helpers program, and screening for well-being and a safe school environment, among others. Mental health is very important སྨོ་ལགས. And then, in this generation, we are giving more importance to mental health so that our students, especially, our students, our mental health of our students are taken care, well care of in the very basic root level from the school setting, so that we can provide intervention, early intervention and necessary support and services on the right time ལགས. In the due process, this structure will support them in the academic, because as they learn, they are made to understand that these tensions, sad emotions are part and parcel of their life. And once that is built in their individual's learning structure, they will manage to cope up. Moreover, the facilitators said some programs for tackling mental health issues which were in the higher and middle secondary schools are now being taken to the primary schools. One program's example would be Peer Helpers Program. In high schools and middle secondary, we already have, and we are taking that to the primary schools. So Peer Helpers Program is where the students themselves, you know, come out as a peer helpers to help their friends around, and they are like a bridge between the focal counselors and the school students ལགས. She added that sometimes students do not feel comfortable sharing issues with the teachers. In such situations, the facilitators said the students will be able to share it with their friends. The initiative of the appointment of well-being focal teachers in every school is also expected to help the students in addressing mental health issues. For Kinley Dema in Phuentsholing, Tshering Zam, BBS News. Langchifugh Gewog in Samdrup Jongkhar has reported an outbreak of rabies. A male pet dog from Upper Langchifugh village displayed aggressive behavior and reportedly bit two people and several other dogs in the area. Suspecting that the dog could have been infected by the rabies virus, the villagers had killed the dog. The carcass was openly discarded into the nearby jungle on Wednesday. Upon learning about the incident, the Regional Veterinary Hospital and Epidemiology Center at Dewathang visited the site and conducted a rabies rapid test that confirmed the presence of rabies in the dog. For further confirmation, the brain sample of the dog was sent to the National Center for Animal Health in Serbithang. Seven dogs that were exposed to the infected dog have already been vaccinated with anti-rabies vaccine. Additionally, livestock officials are planning to carry out a mass anti-rabies vaccination campaign to prevent further outbreaks. Langchifugh Gewog shares border with Assam in India. To contribute to the growth and advancement of construction and wood sectors in the country, the 12th Bhutan Construction and Wood Expo 2023 is underway in Thimphu. Exhibitors from both India and Bhutan are showcasing their latest offerings, services, and cutting-edge technologies. From woodwork to construction and woodworking machinery, electrical components, furniture, furnishing, earth-moving machinery, modular kitchens, air conditioners, and utility vehicles, the expo displays a wide range of products and services. At the event, the president of the Bhutan Chamber of Commerce and Industry highlighted the significance of the expo. He said it extends beyond just an exhibition of products and services. Bhutan Construction and Wood Expo serves as a crucial platform for showcasing and sourcing high-quality construction material with a focus on excellency. The expo brings together leading companies and manufacturers, providing a unique opportunity for the industry professionals to explore and introduce to the latest advancement in construction material and technology. This facilitates integration of superior material into construction projects, ensuring durability, safety, and sustainable. The Infrastructure and Transport Minister said such an expo is important for the growth of private sector, which will help drive the country's development. And if Bhutan has to be developed, then it is the private sector that we consider the engine of the development. And it is the chamber that you have to coordinate this development, Sunila. The five-day expo will conclude next week. Karma Samten Wangda, BBS News. Bhutanese laborers can now work with Project Dantak. During the opening of the Bhutan Construction and Wood Expo yesterday, the Bhutan Chamber of Commerce and Industry and Borders Road Organization signed a memorandum of understanding. The MOU outlines the provision of skilled, semi-skilled and unskilled labor by the BCC to BCCI to support Dantak's vital infrastructure construction projects in Bhutan. The agreement also guarantees fair wages, privileges and working conditions for laborers, emphasizing gender equality and worker well-being. This collaborative effort intends to strengthen construction and development efforts in the region while adhering to ethical labor practices. Teko, a typical Bhutanese game that is played by throwing a flat stone at a range of around 20 meters, used to be popular not very long ago. However, the game has lost its popularity and is almost on the verge of vanishing due to the emergence and development of new sports in the country. In Punakha, some elderly people of Chubu and Tawang Gewogs initiated the revival of the game in the community beginning last year by organizing tournaments. As part of the revival initiative, this year, a day-long match was played between the people of Chubu Gewog and Tawang Gewog at Samdingkha recently. 11 players from each team took part in the match. The game, which can be played anywhere, requires just two sticks placed at two ends of a ground as targets. Any player who can land the stone nearest to the stick gets the point. The elderly people gathered to witness the match say one can rarely see young Bhutanese playing this game nowadays, which they used to enjoy playing almost every day in the past. We used to have many people keen to play Dego during our childhood days in the village. Since this culture is declining, an elderly person from the other village came forward and asked two of us to organize this match. We thought that the game would vanish one day if the elderly people didn't organize such match. Earlier, we used to play Dego in Khawa, Jara and Jangwakha villages and even in Tsepu village. However, the culture of playing Dego has declined. It is disheartening to see this indigenous game declining. Earlier, we used to play Dego in Khawa, Jara and Jangwakha villages and even in Tsepu village. However, the culture of playing Dego has declined. It is disheartening to see this indigenous game declining. To preserve the game, elderly people in the region have decided to organize such a match twice every year. Locals believe the game of playing Dego initially originated from the monk body. They say monks used to play the game whenever they had free time. For Chenga Dorji in Punakha, Namgay Dem, BBS News. In international news, Indian rescue teams are finding it difficult to reach flood-hit areas in Sikkim. More than 140 people are missing in the northeastern state of India as the region is still experiencing heavy rain. The Lhonak Lake burst its bank on Wednesday after a cloudburst triggered torrential rains and an apparent avalanche, causing major flooding in the Teesta River. Sikkim's chief secretary reportedly told Reuters that they are waiting for the weather conditions to improve so that Air Force and other rescue teams can enter the flood-hit areas. According to officials overseeing rescue operations from Gangtok, the death toll has risen to 44, up by two from yesterday. Hundreds of search and rescue personnel have been deployed across Sikkim and in the northern parts of the neighboring West Bengal state. Areas near the river remain on high alert. 15 army personnel are among those reported missing. According to Reuters, about 2,000 tourists clustered in North Sikkim were reported to be safe, and the army has provided satellite phones so they can communicate with their families. At least 13 bridges were washed away, hampering rescue operations. A key highway that linked Sikkim with Siliguri in West Bengal also collapsed due to the floods. The floods were reported to be one of the worst disasters in the region in more than 50 years and the latest in a series of extreme weather events that have caused widespread damage in South Asia's Himalayas, which scientists have said is due to climate change. Tashi Yangden, BBS News. A reminder of the headlines. ACC imposes over 2.4 million ngultrum as penalties on late and non-asset declarants. Education and Skills Development Ministry initiates training to enhance students' mental well-being. And death toll rises to 44 in Sikkim flooding after lake overflow. In the weather forecast from the National Centre for Hydrology and Meteorology, mostly cloudy to cloudy weather with light rain is expected over the country tomorrow. And the weather will remain partly to mostly cloudy with light rain expected across the country on Monday and Tuesday. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, YouTube, and other social media platforms. Thank you for watching. Tichen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Tichen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Tichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Tichen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Office of the Registrar of Companies, Ministry of Industries, Commerce and Employment notifies the general public that 45 companies have been struck off from the list of companies maintained by Office of the Registrar of Companies with effect from 2nd of October 2023 as empowered by Section 370 of the Companies Act of Bhutan 2016. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02 322 600 or visit www.bbs.bt. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322-600 during office hours. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of our system, VHF Motorola repeater equipment, and 2TR AC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Kuzuzangpo, welcome to Bhutan This Week. I'm Samten Dolkar. Our top stories. His Majesty the King and His Majesty the Fourth Druk Gyalpo grace consecration of JSW Law School campus. His Holiness the Je Khenpo appoints new Lamnete of Gasa and new principal of Pangbisa Gyaltsuen Datshang. And National Assembly members call for uniform data collection method to enhance policy decisions. Now the news in detail. His Majesty the King and His Majesty the Fourth Druk Gyalpo graced the Tashi Rabney ceremony of Bhutan's first and only law school, the Jigme Singye Wangchuck School of Law, on 5th October. Members of the royal family, dignitaries and donors were present among the guests. The Tashi Rabney ceremony was presided over by the Dorji Lopen, Khesar Tulku and Vairocana Tulku. The Tashi Rabney ceremony was a celebration of a gift from His Majesty the Fourth Druk Gyalpo to the nation and the successful establishment of JSW Law's permanent campus, which has state-of-the-art facilities incorporating sustainability in its impressive infrastructure, a beautiful combination of tradition and innovation. Tashi Rabney represents a significant milestone in His Majesty's vision for a just society that upholds the rule of law. It is also celebrated as a day for offering the deepest gratitude to Their Majesties and to seek Their Majesties' continued blessings. During the Tashi Rabney ceremony, Dean Sangay Dorji, on behalf of JSW Law family, presented the Ambassador of India, Sudhakar Dalela, a Jamkar White Manjushri as a sincere token of gratitude to the Government of India and its people for their continued support to the law school and in celebration of the special friendship between Bhutan and India. ང་བཅས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་བཟའ་ཚང་འདི་ཏེ་ད་རིས་ང་བཅས་ཀྱི་བཀྲ་ཤིས་རབ་གནས་ཏེ་མཐའ་འཁྱོལ་ཅན་ཅིག་སྦེ་འབད་ཚུགས་མི་འདི་ལུ་ང་བཅས་གནམ་མེད་ས་མེད་ཏེ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ནི་བཀྲ་ཤིས་རབ་གནས་འདི་ང་བཅས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ཏེ་རྐྱངམ་ཅིག་མེན་པར་ཞིནམ་ད་ང་བཅས་རྒྱལ་ཁབ་ཅིག་གི་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་སྒྲུབ་དོ་བཟུམ་ཅིག་སྦེ་ཏེ་ང་བཅས་རྒྱལ་ཁབ་དང་མི་སེར་ག་ར་ལུ་ཕན་ཐོགས་པའི་གི་ཏེ་ད་རིས་ཉིནམ་ཅིག་ཨིན་ཟེར། ཉིནམ་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ཅིག་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། JSW Law is the first and only law school in the country established by Royal Charter in 2015. It is named in honor of His Majesty the Great Fourth for his selfless service to the people and the nation as the father of Bhutan's constitution and democracy, and above all, the nation's conscience. JSW Law opened its doors to students in 2017, and this year, two batches of homegrown law students have graduated from the school. Pupkim, BBS News. His Majesty the King graced the opening ceremony of the 10th session of the Third Parliament on 1st October. Members of the royal family, senior government officials and other dignitaries attended the opening ceremony. His Majesty the King was received in a traditional Chibdrel ceremony by the National Assembly Speaker, the Prime Minister, the Opposition Leader, the National Council Chairperson and other members of the Parliament. On behalf of the parliamentarians, the Speaker expressed gratitude to His Majesty the King for gracing the opening ceremony amid His Majesty's numerous commitments. The Speaker also offered gratitude to His Majesty the Druk Gyalpo and Her Majesty the Gyaltsuen for gifting the nation and the people with the princess. Bhutanese have been the most fortunate to have been gifted a princess on 9th September by His Majesty the Druk Gyalpo and Her Majesty the Gyaltsuen. I, on behalf of the Parliament, express our deepest gratitude to His Majesty the King and Her Majesty the Gyaltsuen and offer prayers for the long life and well-being of Her Royal Highness the Gyaltsuen. The Speaker also thanked His Majesty for visiting Japan and the United States in July and having met with global businesses and economic leaders in preparation for Bhutan's forthcoming economic development endeavours. The Speaker also thanked His Majesty for visiting various regions of the country to ensure the well-being of people and providing kidu to the people. Further, the Speaker thanked His Majesty the King and meeting the victims of the Ungar flash flood in Lhuentse that occurred on July 20. He also expressed appreciation to His Holiness the Je Khenpo and to the Central Monastic Body for administering the most sacred public empowerment of Buddha Amitabha to honor the birth of Her Royal Highness the Princess and for continuously conducting rituals for the well-being of the country and people. Moreover, the Speaker, on behalf of the Parliament, expressed gratitude to His Holiness the Je Khenpo for his compassionate and benevolent gestures. དགེ་སློང་སྐྱེས་ལོ་65་ཡན་ཆད་ཀྱི་ཟུར་བཞུགས་པ་རྣམས་ལུ་མཐུན་རྐྱེན་གྱི་དཀའ་ངལ་སེལ་ཐབས་ལུ། His Holiness the Je Khenpo gave a sum of 10 million ngultrum for old monks living in old age care homes. His Holiness also entrusted the management of the medicinal and recreational park in Sarbang to the Gelephu Thromde, which is expected to benefit all Bhutanese in the future. རྩིས་སྤྲོད་གནང་མི་དེ་གིས་མ་འོངས་འབྲུག་པའི་མི་སེར་ཚུ་ལུ་ སྔོ་ཤིང་སྨན་སྣ་གིས་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་སྐྱབས་རྗེ་རིན་པོ་ཆེ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། Meanwhile, the two houses will deliberate on the BIMSTEC Charter, the agreement on the movement of traffic in transit between the People's Republic of Bangladesh and the Royal Government of Bhutan, and the Convention on the Rights of Persons with Disabilities, among others, during the present session. Kinzang Lhaden for BBS News. His Holiness the Je Khenpo has appointed the new Lamnete of Gasa and the new principal of the Pangbisa Gyaltsuen Dratshang in Paro. His Holiness conferred Dar to the new appointees at the Tashichhodzong on 1st October. Khenpo Dorji Tshering from Isuna in Paro has been appointed as the new Gasa Lamnete. He was ordained as a monk at the age of 8 in the Pungthim Dratshang and graduated from Dodedra Sheda. He then studied in Mysore for 9 years and received the title of Khenpo. He also received pith instructions from His Holiness the late 68th Je Khenpo, Jetsun Tenzin Tendrup, and completed his 3-year retreat from Chizhi Goenpa in Thimphu. Prior to his current appointment, he served as the principal of the Talo Sheda. And the new principal of the Pangbisa Gyaltsuen Dratshang in Paro is Khenpo Gembo Dorji. He is from Dawakha in Paro. At the age of 9, he joined the Pungthim Dratshang and studied Buddhist philosophy at the Dechen Phodrang Monastic School. He received various teachings and then went for studies in India. He served as a teacher at Talo Sheda for more than 5 years. He completed his 3-year retreat from Chizhi Goenpa in Thimphu. Tshering Zam, BBS News. Her Majesty Queen Mother Dorji Wangmo Wangchuck inaugurated several drinking water facilities incorporated through nature-based solutions in Paro on 30th September. The facility will benefit seven villages and a monastery in Dogar Gewog. Nature-based solution involves collecting spring water and distributing it using natural objects such as bamboo and wood. Tarayana Foundation and World Wildlife Fund Bhutan implemented the project. To supply drinking water using nature-based solutions, the project established spring recharge areas, water filtration systems, reservoirs, and pipelines. The process involves collection of spring water, which is then passed through the wood intake tank with bamboo charcoal filtration. The filtration consists of aggregate, sand, pebbles, and bamboo charcoal. Finally, through the wooden chamber, it goes to the cement water filtration, then to the water reservoir, and from there it is supplied to the residents. The water reservoir has a capacity of about 100,000 liters. The nature-based solution is the first of its kind in the country, which generates clean drinkable water. ང་བཅས་ཀྱི་ནཱ་ལུ་ད་སི་པིརིང་ཤེཌ་ཨིན་ཊར་ཝེན་ཤཱན་འདི་རྡོ་དཀར་རྒེད་འོག་ནང་། The spring shed intervention was started this year from Dogar Gewog after an assessment carried out in 2020. མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་སྦེ་ལགས། As part of the project, we are also supporting the livelihoods of the local communities living in these nine dzongkhags. So we are supporting the activity in terms of securing the water recharge areas, then enhancing the water distribution system, and also building capacity of local communities in terms of water management. Besides catering to the immediate water requirements of the local communities, it will also promote sustainable water management and foster human-wildlife coexistence. Officials from the Tarayana Foundation said a dedicated water flow is developed to facilitate animal access, thereby deterring wild animals from entering the village. Through this project, monks of Sali Goenpa and more than 250 households of Tango, Sali, Lajakha, Gomchu, Tashigang, Lhage, and Dawakha villages will be benefited. ནཱ་ཡི་ད་རེས་ཀྱི་ཆུའི་ལས་འགུལ་འདི་གིས་སྦེ་ཏེ་ང་བཅས་གྲྭ་ཚང་ལུ་འདི་ཕན་ཐོགས། The water project has benefited the Trasa a lot. Previously, the water source here was unpredictable and the existing water source was unhygienic. So I'm hoping the project will benefit the 250 monks residing here. ཏེ་ང་ར་གི་རེ་བ་ཨིན་ཟེར་དེ་སྦེ་ཞུ་ནི། ཏེ་དེ་ནང་ལུ་ཏེ་ང་བཅས་ར་སྦྱོང་བརྡར་འདི་ཚུ། We were trained for 2 years on how to collect water, management of the water source and fix pipes. The project has been installed between the villages of Sali and Lhage, where there was an existing drinking water source. Now it has been improved with better technologies and knowledge. ས་ལི་དང་ལ་གི་ཟེར་མི་གི་བར་ན་ཨིན་ལགས། ཏ་ར་ན་གི་ཕའུན་ཌེ་ཤཱན་ཧ་ཏུ་ལུ། We were not only provided with the water tanks and water filtrations, but we were also taught how to properly manage the water source and educated on the importance of water. Now each household has enough water for cultivation and it has become very convenient for us. ཟེར་ཞུ་ནི་སྦེ་ཨིན་ལགས། A water user group has also been formed for maintenance and sustainability of the facilities. The federal government of Germany and the International Climate Initiative funded the project called Living Landscape, Securing High Conservation Values in Southwestern Bhutan. Tsering Deki for BBS News. The Infrastructure and Transport Minister said works are on track to build a new bypass which would connect Lhuentse's Jari Gewog to Thrumshingla Pass. He announced this while answering a question raised by the Menbi Tsengkhar MP about the status of the project in the National Assembly on 2nd October. The Prime Minister agreed to build the road upon the request of the people during his visit to Lhuentse last year. The 30 to 40 kilometer bypass, which would connect Serpong in Thrumshingla to Yumche in Lhuentse, is meant to replace the failed Shingkhar-Gorgan highway construction plan. ཏེ་ད་ང་ལུ་བརྒྱུད་འཕྲིན་ནི་ལེ་ཤ་འོང་སྟེ། Of late, several political parties called me saying that the construction of the bypass is being picked as a manifesto for the upcoming election. However, I told them that there's no point in including it in their manifesto as the works have already started. I told them to remove it from their manifesto and that we would be doing it as well. We have informed the Lhuentse District Administration to start the construction of the 5-kilometer stretch between Yumche and Rumpang villages immediately, and also start the survey works for the remaining part of the road between Rumpang and Thrumshingla. ང་བཅས་ཀྱིས་སར་ཝེ་གི་ལཱ་འགོ་བཙུགས་ད་ཡི་ཟེར། And during the same session, the finance minister announced that the business model of the Bhutan Livestock Development Corporation, BLDC, has been remodeled to a dealership. This means the corporation will no longer be a state-owned enterprise or SOE, and its ownership will be privatized through sale of shares. The minister also hinted at the privatization of other non-performing SOEs gradually. There are 13 state-owned enterprises under the Finance Ministry as of now. The SOEs were initially created to undertake commercial activities which were not catered for by the private sector and as a social policy. However, with time, duplication of services in the form of SOEs occurred to some private entities. Moreover, enterprises such as BLDC and FMCL, which have to fulfill social mandates, could not earn enough income, therefore increasing the burden on the national budget. ཚོང་འབྲེལ་གྱི་དམིགས་པ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་གནང་མི་འདི་དག་ཅིག་གིས་མེན་ལགས། Most of the SOEs have social mandates to fulfill. Everyone knows that our government did not come up with new SOE during our tenure. The Finance Ministry is carrying out series of business reviews in collaboration with external experts to turn SOEs into assets for the country in the long run. ཉིན་ལྟར་གྱི་གླ་གུ་ལེན་ཞིནམ་ད་སྦེ་ཏེ་འདི་ནང་ལུ་བསྐྱར་ཞིབ་འདི་ཚུ་འབད་བཅུག་ཡི་ཟེར་ཞུ་ནི་ལགས། The ministry is considering privatization of some other SOEs as well. The finance minister added that Bhutan Lottery and Bhutan Duty Free, which make profits unlike other SOEs, cannot be privatized for now. འབྲུག་སོ་ནམ་འཕྲུལ་ཆས་ཀྱི་ལས་འཛིན་ཚད་དེ་བཟུམ་སྦེ་ང་བཅས་ཀྱི་སྒོ་ནོར། The ownership of FMCL, BLDC and BDBL can be privatized. Now, when we say we will float shares for these SOEs, we need to have proper rules and regulations. So we will first start this with BLDC, and we are almost ready with the formulation of the rules and regulations. ང་བཅས་ཀྱིས་ལཱ་འདི་ཚུ་ཧ་ལམ་ཅིག་མཐར་ཕྱིན་སྦེ་ར་ཏེ་མཇུག་བསྐྱལ་ཚར་ཚར་སྦེ་འབད་དོ་ཟེར་ཞུ་ནི་ལགས། As a cost-saving measure, the Finance Ministry has also initiated a series of mergers and acquisitions of the existing SOEs. The Menjong Sorig Pharmaceuticals Corporation and Royal Bhutan Helicopter Services have been merged with DHI and Druk Air Corporation, respectively. The government now has approved the merger of National CSI Development Bank with the Bhutan Development Bank. Samten Dolkar, BBS News. Parliamentarians are now calling for a more systematic and dependable data collection methodology. They say mismatch in reported figures from different institutions is giving rise to uncertainty among policymakers. This was highlighted during the National Assembly session on 2nd October, with the members urging agencies concerned to maintain accuracy and reliability of economic data. The session emphasized on the discrepancies in the national statistics data. The members discussed how inaccurate data could potentially lead to misguided policy decisions and hinder the nation's progress. We are seeing two different data in two different reports, and we do not know which one to believe. Even for the data published for September 2024, according to NSP, the inflation is projected to increase from 4.1% to 5.1%. But according to the data published by the Asian Development Bank, it is projected to increase from 4.3% to 4.4%. Bartsham Shongphu's Member of Parliament Passang Dorji questioned the reliability of the data currently available on Bhutan's self-sufficiency in crucial food commodities. ང་བཅས་ར་ཚན་རྩལ་གྱི་རང་མགོ་རང་འདྲོངས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ། As per the NSP, Bhutan's self-sufficiency in vegetables stands at approximately 82%, while cereal self-sufficiency was recorded at a mere 37%. However, the reliability of the statistics remain uncertain. Presently, the government relies on estimations provided by local government leaders for data collection on cereals and vegetables, casting doubt on the accuracy of these numbers. འབྲུ་སྣ་དགུ་ཁྱེད་ཀྱི་རྒེད་འོག་ནང་ལས་ག་དེམ་ཅིག་བཏོན་ཡི་ཟེར། ཏེ་ཕོ་རྩིས་དགོ་ཨིན་མས་ཟེར་ཞུ་ནི་ལགས། The Livestock and Agriculture Minister also highlighted the broader implications of data inaccuracies. ས་གནས་གཞུང་ལས་ཚོགས་པ་འདི་ཚུ་གིས་ཏེ་ད་If we continue collecting data based on estimates provided by local government leaders, such as Tshogpas, it not only poses an obstacle to our nation's developmental objectives, but also affects the efforts aimed at securing Bhutan's food security. སྦོམ་སྦེ་ར་ཕོག་ནི་གི་ཉེན་ཁ་འདུག་ཟེར། Finance Minister Namgay Tshering said that the National Statistics Bureau has been directed to further improve the calculation methodology of inflation to reflect the country's economic reality. ཅ་ནམ་གྱི་གོང་ཚད་ཡར་སེང་མར་ཕབ་ཀྱི་འདི་ཏེ་རུ་གདོང་བཞག་ང་བཅས་ར་གི་ནང་ལུ་ཚོགས་ཁང་གི The NSP said that they made the necessary changes and reviews related to data collection regarding inflation. རྐྱབ་ཅི་ཟེར་ཏེ་ཁོང་རའི་ཁ་ཐུག་ལས་འདི་ཏེ་གྲོས་འདེབས་དེ་སྦེ་གྲོས་ཆོད་ཀྱི་དང་ལེན་དེ་སྦེ་ཕུལ་ཏེ་ཟེར་ཞུ་ནི་ལགས། The National Assembly has called upon the relevant stakeholders to take note of the concerns raised and seek solutions to address them. For Karma Samten Wangda, Tashi Yangden, BBS News. Electricity import from India more than doubled this year compared to last year. According to figures from the Druk Green Power Corporation, DGPC, electricity import bill rose from about 800 million Indian rupees in 2022 to almost 1.8 billion Indian rupees this year. The DGPC says increase in domestic demand and decreased river flow has impacted the country's electricity generation capacity this year. Electricity import is expected to keep increasing in the coming 7 to 8 years. Bhutan's electricity import is purchased from the day-ahead market of the Indian Energy Exchange. Per unit price of electricity is determined through a day-ahead market double-sided auction from both buyers and sellers. The country imported over 240 million units of electricity from January to March last year at an average import price of 3.32 Indian rupees per unit. Meanwhile, this year, over 360 million units of electricity was imported between January and April at an increased average price of 4.9 Indian rupees per unit. Further, with the DGPC seeing increasing domestic demand, the import figure is projected to exceed 800 megawatts from December this year to April next year. The DGPC told BBS that considerable increase is expected in the domestic front, with a number of high voltage consumers coming online. The per unit price is also expected to increase to an average of 6 Indian rupees during that period. Meanwhile, the country witnessed a decrease in the hydropower generation in first half of the year compared to the same period in the previous years. In the previous report by the BBS, DGPC said the decrease in power generation is primarily due to poor hydrology with no snowfall in the winter months and delayed monsoon rains. The country's peak demand during winter months is crossing 750 megawatts, while electricity generation in the same period is just between 400 to 450 megawatts. However, the DGPC say the expected commissioning of the 118 megawatt Nekachu hydropower project in December this year is expected to supplement energy supply. There are also plans to set up about 500 megawatt of solar generation capacity in the coming years. With camera person Kinga Jurmi, this is Kinzang Lhaden for BBS News. Now, Bhutan's identity as an ideal tourism destination in the international arena seems to be at risk, going by what local tour operators are saying. Due to frequent changes in policy, there has been a decrease in interest from tour operators abroad. According to the Association of Bhutanese Tour Operators, tour agents are becoming reluctant to market and promote Bhutan. Bhutan opened its borders to tourists and implemented the revised sustainable development fee of 200 US dollars per person per night last year. Since then, tour agents abroad have been finding it difficult to promote Bhutan. According to tour operators in the country, frequent changes in the policy have discouraged dollar-paying tourists who plan their trips some 6 months to 2 years ahead to visit the country. BBS talked to almost a dozen local tour operators who all shared similar views. They did not want to come on camera but suggested we talk to the Association of Bhutanese Tour Operators, or ABTO, who also had the same thing to say. Bhutan, recently, or too many changes with our policy, somewhat our offshore agent has lost their confidence. So some of the agents even stop marketing Bhutan for now. Some even remove Bhutan package from their website, so that they want us to settle first and then, you know, come up with a long-term strategy with the tourism policy here. Otherwise, if we keep on changing the policy in short term, and, you know, they cannot sell the trip. However, tour operators are hopeful about the 50% discount on the prevailing SDF of 200 US dollars for tourists visiting the country. The Ministry of Industry, Commerce and Employment announced the changes last month. For them to get away from the work for 3 weeks is a big deal, that they really do a serious planning. And this 50% SDF discount will have a positive impact from next year onwards, maybe some positive impact from spring, but definitely autumn will have a, we are hoping for the better turn up. Some tour operators BBS talked to said there has been an increase in the number of inquiries following the 50% discount announcement. According to the Ministry of Industry, Commerce and Employment, the changes has been made to meet the tourist arrival figures on the same volume as the pre-pandemic level by 2027. Meanwhile, the Department of Tourism said while frequent policy changes are not ideal, the changes made so far are in line with the feedback from the tourism industry. Singye Dema, BBS News. And that's all we have for this week. Thanks for joining us. Goodbye. Dechen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Dechen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Dichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Dichen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Office of the Registrar of Companies, Ministry of Industries, Commerce and Employment notifies the general public that 45 companies have been struck off from the list of companies maintained by Office of the Registrar of Companies with effect from 2nd of October 2023 as empowered by Section 370 of the Companies Act of Bhutan 2016. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02 322 600 or visit www.bbs.bt. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news of the BBS with me, Pupkam. Our top stories tonight. ACC imposes over 2.4 million ngultrum as penalties on late and non-asset declarants. Education and Skills Development Ministry initiates training to enhance students' mental well-being. And death toll rises to 44 in Sikkim flooding after lake overflow. The Anti-Corruption Commission imposed over 2 million ngultrum penalties for late and non-asset declarations for 2022. This is according to the ACC's annual report 2022-2023. According to the report, the introduction of online asset declaration system has enabled the commission to gather a significant amount of data from the declarants regarding their assets, income and liabilities. According to the report, the commission imposed penalties of 2.4 million ngultrum. This were from late declarants and 1.8 million ngultrum were from non-declarants. The Commission imposes a fine of 125 ngultrum per day for both late declarants and non-declarants. 342 individuals were imposed fines for late declaration. 36 of them were heads of the agencies, which included members of parliament, gups, religious organization chairmen, and corporation chief executive officers, and the rest were employees under the heads of agencies. According to the report, 22 individuals did not pay the penalties. The list was forwarded to the Royal Audit Authority for action. The Commission has waived penalties for 33 late declarants. The ACC report stated that penalties were waived where justifications for non-compliance were found justifiable. The ACC imposed fines on 48 for failing to declare, of which five did not pay the penalties. The case of those who did not pay the fines has been shared with the ACC's legal division for possible legal action. For the year 2022, more than 25,700 people declared their assets. Of it, over 1,300 declarants acquired new immovable properties and nearly 700 individuals acquired movable properties. The report also states that officials in P1 and above or equivalent positions acquired more compared to the lower-ranked officials. The objective of the asset declaration is to detect and prevent illicit enrichment and promote public trust through accountability, among others. Tashi Yangden, BBS News. The Thimphu Drug Division has arrested two men in possession of Spasmoproxyvon or SP Plus capsules. Police caught them during a highway drug checking at Chuzom last night. More than 30 vehicles travelling between Thimphu, Paro, Haa and Phuentsholing were checked. The two individuals also tested positive for drug use. 10 other drivers and passengers also tested positive for drug use during the highway checking. The 10 individuals, including a woman, will be sent for counselling and treatment. All of them were aged between 18 and 34 years. As concerns mount over mental well-being of school-going children, the Education and Skills Development Ministry has been working on ways to address the issue of mental health. To enhance mental health support in schools, a training on strategies to enhance the well-being of students was conducted recently in Chukha. Teachers, counselors, well-being focal teachers and principals of 13 schools from the lower part of Chukha attended the training in Phuentsholing. Participants were trained in skills and strategies needed to help address mental health issues. They were also trained in mentor and mentee program, peer helpers program, and screening for well-being and a safe school environment, among others. Mental health is very important, mo la. And then, in this generation, we are giving more importance to mental health so that our students, especially, our students, our mental health of our students are taken care, well care of in the very basic root level from the school setting, so that we can provide intervention, early intervention, and necessary support and services on the right time la. In the due process, this structure will support them in the academic, because as they learn, they are made to understand that these tensions, sad emotions are part and parcel of their life. And once that is built in their individual's learning structure, they will manage to cope up. Moreover, the facilitators said some programs for tackling mental health issues which were in the higher and middle secondary schools are now being taken to the primary schools. One program's example would be peer helpers program. In high schools and middle secondary, we already have, and we are taking that to the primary schools. So peer helpers program is where the students themselves, you know, come out as a peer helpers to help their friends around, and they are like a bridge between the focal counselors and the school students la. She added that sometimes students do not feel comfortable sharing issues with the teachers. In such situations, the facilitators said, the students will be able to share it with their friends. The initiative of the appointment of well-being focal teachers in every school is also expected to help the students in addressing mental health issues. For Kinley Dema in Phuentsholing, Tshering Zam, BBS News. Langchiffu Gewog in Samdrup Jongkhar has reported an outbreak of rabies. A male pet dog from Upper Langchiffu village displayed aggressive behavior and reportedly bit two people and several other dogs in the area. Suspecting that the dog could have been infected by the rabies virus, the villagers had killed the dog. The carcass was openly discarded into the nearby jungle on Wednesday. Upon learning about the incident, the Regional Veterinary Hospital and Epidemiology Center at Dewathang visited the site and conducted a rabies rapid test that confirmed the presence of rabies in the dog. For further confirmation, the brain sample of the dog was sent to the National Center for Animal Health in Sabitang. Seven dogs that were exposed to the infected dog have already been vaccinated with anti-rabies vaccine. Additionally, livestock officials are planning to carry out a mass anti-rabies vaccination campaign to prevent further outbreaks. Langchiffu Gewog shares border with Assam in India. To contribute to the growth and advancement of construction and wood sectors in the country, the 12th Bhutan Construction and Wood Expo 2023 is underway in Thimphu. Exhibitors from both India and Bhutan are showcasing their latest offerings, services, and cutting-edge technologies. From woodwork to construction and woodworking machinery, electrical components, furniture, furnishing, earth-moving machinery, modular kitchens, air conditioners, and utility vehicles, the expo displays a wide range of products and services. At the event, the president of the Bhutan Chamber of Commerce and Industry highlighted the significance of the expo. He said it extends beyond just an exhibition of products and services. Bhutan Construction and Wood Expo serves as a crucial platform for showcasing and sourcing high-quality construction material with a focus on excellency. The expo brings together leading companies and manufacturers, providing a unique opportunity for the industry professionals to explore and introduce to the latest advancement in construction material and technology. This facilitates integration of superior material into construction projects, ensuring durability, safety, and sustainable. The Infrastructure and Transport Minister said such an expo is important for the growth of private sector, which will help drive the country's development. And if Bhutan has to be developed, then it is the private sector that we consider the engine of the development. And it is the chamber that you have to coordinate this development, Sunila. The five-day expo will conclude next week. Karma Samten Wangda, BBS News. Bhutanese laborers can now work with Project Dhantak. During the opening of the Bhutan Construction and Wood Expo yesterday, the Bhutan Chamber of Commerce and Industry and Borders Road Organization signed a memorandum of understanding. The MOU outlines the provision of skilled, semi-skilled and unskilled labor by the BCC to BCCI to support Dhantak's vital infrastructure construction projects in Bhutan. The agreement also guarantees fair wages, privileges and working conditions for laborers, emphasizing gender equality and worker well-being. This collaborative effort intends to strengthen construction and development efforts in the region while adhering to ethical labor practices. Dego, a typical Bhutanese game that is played by throwing a flat stone at a range of around 20 meters, used to be popular not very long ago. However, the game has lost its popularity and is almost on the verge of vanishing due to the emergence and development of new sports in the country. In Punakha, some elderly people of Chubu and Tawang Gewogs initiated the revival of the game in the community beginning last year by organizing tournaments. As part of the revival initiative, this year, a day-long match was played between the people of Chubu Gewog and Tawang Gewog at Samdingkha recently. 11 players from each team took part in the match. The game, which can be played anywhere, requires just two sticks placed at two ends of a ground as targets. Any player who can land the stone nearest to the stick gets the point. The elderly people gathered to witness the match say one can rarely see young Bhutanese playing this game nowadays, which they used to enjoy playing almost every day in the past. We used to have many people keen to play Dego during our childhood days in the village. Since this culture is declining, an elderly person from the other village came forward and asked two of us to organize this match. We thought that the game would vanish one day if the elderly people didn't organize such match. Earlier, we used to play Dego in Khawa, Jara and Jangwakha villages and even in Tsepu village. However, the culture of playing Dego has declined. It is disheartening to see this indigenous game declining. Earlier, we used to play Dego in Khawa, Jara and Jangwakha villages and even in Tsepu village. However, the culture of playing Dego has declined. It is disheartening to see this indigenous game declining. To preserve the game, elderly people in the region have decided to organize such a match twice every year. Locals believe the game of playing Dego initially originated from the monk body. They say monks used to play the game whenever they had free time. For Chenga Dorji in Punakha, Namgay Dem, BBS News. In international news, Indian rescue teams are finding it difficult to reach flood-hit areas in Sikkim. More than 140 people are missing in the northeastern state of India as the region is still experiencing heavy rain. The Lhonak Lake burst its bank on Wednesday after a cloudburst triggered torrential rains and an apparent avalanche, causing major flooding in the Teesta River. Sikkim's chief secretary reportedly told Reuters that they are waiting for the weather conditions to improve so that Air Force and other rescue teams can enter the flood-hit areas. According to officials overseeing rescue operations from Gangtok, the death toll has risen to 44, up by two from yesterday. Hundreds of search and rescue personnel have been deployed across Sikkim and in the northern parts of the neighboring West Bengal state. Areas near the river remain on high alert. 15 army personnel are among those reported missing. According to Reuters, about 2,000 tourists clustered in North Sikkim were reported to be safe, and the army has provided satellite phones so they can communicate with their families. At least 13 bridges were washed away, hampering rescue operations. A key highway that linked Sikkim with Siliguri in West Bengal also collapsed due to the floods. The floods were reported to be one of the worst disasters in the region in more than 50 years and the latest in a series of extreme weather events that have caused widespread damage in South Asia's Himalayas, which scientists have said is due to climate change. Tashi Yangden, BBS News. A reminder of the headlines. ACC imposes over 2.4 million ngultrum as penalties on late and non-asset declarants. Education and Skills Development Ministry initiates training to enhance students' mental well-being. And death toll rises to 44 in Sikkim flooding after lake overflow. In the weather forecast from the National Centre for Hydrology and Meteorology, mostly cloudy to cloudy weather with light rain is expected over the country tomorrow. And the weather will remain partly to mostly cloudy with light rain expected across the country on Monday and Tuesday. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, YouTube, and other social media platforms. Thank you for watching. Dechen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Dechen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Dechen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Dechen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Office of the Registrar of Companies, Ministry of Industries, Commerce and Employment notifies the general public that 45 companies have been struck off from the list of companies maintained by Office of the Registrar of Companies with effect from 2nd of October 2023 as empowered by Section 370 of the Companies Act of Bhutan 2016. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02 322 600 or visit www.bbs.bt. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322 600 during office hours. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322 600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Kuzuzangpo, I'm Chunizuk Selden, and welcome to this special discussion about the Gyalsung program. His Majesty the King announced the establishment of Gyalsung, Bhutan's national service, during the royal address at the 112th National Day on 17th December 2019. His Majesty has envisioned the institution of the Gyalsung as a means to empower all Bhutanese youth to participate in the process of nation building, to further enhance the security, peace, unity, harmony, and sovereignty of our nation. The Gyalsung program aims to realize this vision by enabling each and every Bhutanese youth to actualize their potential and become productive and worthy citizens in the service of the Za Sum. The Gyalsung or national service is a fundamental duty required of all Bhutanese citizens as enshrined in the Section 1 of Article 8 of the Constitution. The Parliament of Bhutan enacted the Gyalsung Act on 11th November 2022. We're pleased to have with us the chair, National Service Corps Working Group, Tashi Karma Tshiteem, to answer some of the questions we have regarding Gyalsung. I'll start with the first question la. What are the major stages of the Gyalsung journey la? Thank you, Choni. Before I get to that, let me take the opportunity to thank BBS for giving us this forum. We are excited to be able to inform the public that Gyalsung, which was announced by His Majesty on National Day in 2019, will be launched in 2024. So, the Gyalsung program has been designed as a journey. It's a journey that begins with a 1-year training when our youth turn 18 years of age. And in that sense, it becomes like a rite of passage, turning boys into men, girls into women. This 1-year training encompasses a number of activities. It starts with 3 months of basic military training. Then in between you have national education, what it means to be a Bhutanese. Then you also have life skills, core life skills like communication, negotiation, et cetera, and basic life skills, cooking, driving, et cetera. In addition, we also immerse them in an activity where they trek around the country for 5 days, close by the Gyalsung academies. And for the remainder of the time, about 6 months, they receive skilling. So this is the first phase. When they complete this phase, then they become a Gyalsup and they go on with their lives. Yes. And they enter the second phase, where they have obligations to render services to the country when called upon. We call it Gyalsung duty. That phase ends when they turn 35 years of age. And after that, they become a reservist, a Gyalsung reservist, and that phase ends when they turn 45 years of age. After that, we're hoping that many of them who have this desire to serve and our people will continue as Desuups, which will remain as the voluntary national service arm. Yes, wow, it is a journey la. And when does this begin? It's 1 year, so when does this begin la? Well, Gyalsung is going to be launched next year. But the inaugural Gyalsung that will be launched next year will be launched in September, 1st September, and it will go on only for 4.5 months till mid-January 2025. Okay. The full Gyalsung program and the full Gyalsung training that lasts for a year that I just mentioned, that will start only with the second batch of, it will start on 1st of March every year and end on 31st of January the following year. Yes. And who are we talking about? Who's supposed to sign up and register la, for the 2024 Gyalsung program? Well, for the Gyalsung program in 2024, all the youth who are born in 2005, they are the eligible group. And if they have joined schools at an appropriate age, which means they joined school when they were, they joined PP when they were 6 years of age, they should now be in grade 12 if they are in school. So, but if they are outside of school, it doesn't matter as long as you are born in 2005, you are the eligible group, and you will then have to register for Gyalsung. Yes. That will be launched in 2024. What about children who have graduated high school this year? Let's say they finished class 12 this year, but they're planning to pursue tertiary college education next year. What about them la? Well, under normal circumstances, they would first, after completing high school, if you are in school, you first have to undergo Gyalsung program, the 1-year Gyalsung training, and then you continue with your life. If you're going to college, you continue with that. But for this inaugural Gyalsung batch, which will be launched, as I mentioned, only on 1st September 2024, it's only for 4.5 months. So therefore, for the first inaugural Gyalsung, a decision has been taken to exempt all students who are going to continue with their further education, having successfully completed grade 12. So for the 2024 inaugural Gyalsung batch, we are expecting only the youth who are out of school. In addition to the, let's say, the dropouts, children who are out of school, but also people may be taking gap year from going to college. Some of the children take a year off. So would they be? If they're going to go on to college, then we will be exempting them. And this was foreseen in the Gyalsung Act that was enacted in December last year. And we said that for the first year, some exceptional decisions will be taken. So this is the one. Yes. And where is the Gyalsung training or program be, will it be held la? Will it? The Gyalsung program, the training, the 1-year training, will take place in the academies. Four academies are under construction as we speak, nearing completion. We have one center in Jamtsoling in Samtse Dzongkhag. We have one in Khotokha, Wangdue Phodrang Dzongkhag, one in Gyalposhing, Mongar Dzongkhag, and one in Pemathang, Samdrup Jongkhar Dzongkhag. Yes. What will the training program for the first batch in 2024 consist la? For the first batch in 2024, that will begin only on 1st of September, they will have 3 months of basic military training. And this will be followed by 2 weeks of national education and life skills. Under national education, we are basically going to make sure that every young Bhutanese knows what it means to be a Bhutanese. And being a Bhutanese is more than just being able to speak Dzongkha or wear a gho and kira. So we are talking about really the spirit, the fundamental sense of service and sacrifice and the caring for the country that we must have, that we hope to instill through this program. So that's what we call national education. And in addition to that, for the first group, we are planning this 1 week excursion, immersion in the country and countryside. Yes. So they will interact with the communities who are there on that trek, but they will also do team building activities, leadership activities, et cetera. Yes. And what is the age criteria to enlist for Gyalsung la? The age criteria is 18 years of age. So Gyalsung is an program that you enter when you turn 18 years of age. Yes. And for this first batch, it means all those children who are born in 2005. Yes. Now here I would like to clarify that if you are born in 2004, then you are not eligible for Gyalsung. And it doesn't matter whether you are out of school, or you are in grade 12, 11 or 10, you would not qualify for Gyalsung. Because that is the cutoff age. Yes. As you can imagine, we have only limited capacities in the four academies. So that's why we had to have a cutoff date when we first launched the Gyalsung. However, we would be creating opportunities for this youth, if they're interested, to provide such service to the country, to sign up for Desuung. Oh, less, less. And let's say a student who fails class 12, would they be eligible to enlist for Gyalsung training in 2024 la? Let's say this child is born in 2005 and they qualify according to the age, however, they failed class 12. Well, if they fail class 12 and they don't plan to continue with their studies, then they are the eligible group who must come forward for. And what about someone who's 18 but not yet in class 12 yet? So they are maybe 18 but in class 11. Yes, yes. No, there would be cases like that. In fact, we saw from the statistics that there are many overage children in Bhutan. So there are 18 years old, even in grade 9, class 9, class 10, they would have to apply for deferments. Yes. So in their case, they are not exempted. They apply for deferments, which means you're postponing your Gyalsung obligation. And whenever they complete class 12, they would have to undergo Gyalsung. Meanwhile, they would have to register and then apply for this deferments. Yes. In a similar way, I mentioned that the eligible age are those youth who are born in 2005. But you're also going to have children who are born in 2006, 2007, who are in grade 12. So even for this, we have created an avenue called early enlistment. Yes. And in this, the first batch, when they apply for early enlistment, through that we would actually exempt them once we are satisfied that they are going to continue with their further education. Oh, that's okay. So there will be a large number of children also. These are children, especially in urban settings, who have joined schools much earlier. Yeah, true. What is the law and policy regarding exemption from Gyalsung training la? Well, exemption from Gyalsung training is very clearly laid out. Exemption for spiritual personalities was announced by His Majesty the King during the National Day address itself. So that features. Other than that, the only other ground for exemptions would be medical. Medical. Yes. And I wanted to ask about permanent disabilities la, and mental children or students who have mental disabilities or physical disabilities. How are they? Part of the registration process and the process leading up to enlistment in the four academies is medical screening. And so there will be rigorous screening. And if in the course of the screening we find that there are medical reasons why it would not be suitable for you to undergo the program, then you could be exempted on medical grounds. But that decision will be taken by a Gyalsung medical board that is being set up. Will pregnant women and 18-year-old mothers be required to attend Gyalsung programs? Well, we anticipate very little, low numbers of, you know, females in that situation. But if that does come to pass, we would be exempting them. I think the policy is that in such situations, we should look at the interest of the mother and the child, and we feel that it's best to exempt them since the child will require care for at least a few years. Exempt them momentarily, more. No, exempt them means no more Gyalsung obligation. Oh, that's okay. Deferment means temporary. Temporary. And talking about deferment la, how long can an individual defer Gyalsung training? Well, the most common ground we foresee for deferment is education. Yes. You are 18 years of age, but you are in class 9. Then you would have to register when your time comes to actually undergo Gyalsung. But since you are still in school, you apply for deferment. And if the Gyalsung authority is satisfied, then we would give you deferment. And this deferment would be annually. We'll give you annual deferments until you complete class 12 if you are in school. And Yes. thereafter, you would have to undergo your Gyalsung training and start your Gyalsung journey. Oh. What about people who test positive for drug use, narcotics, and people who are deemed alcoholics? Will they be eligible for Gyalsung program? No, absolutely, absolutely. Part of the medical screening is they will be tested for Yes. drugs, et cetera. But that is not to really to exempt them. Rather, we will make sure that even before coming to the Gyalsung training itself, that they already received the appropriate intervention. And in that regard, we are working very closely with the relevant authorities, especially the Pema Center, so that during the course of a medical examination, if you find youth with this kind of problems, then they're going to get the necessary intervention so that they can attend Gyalsung. Yes. And I must ask this question for people living abroad la, how do they sign up or attend the Gyalsung program for 2024? Well, signing up for Gyalsung, whether you're abroad or in Bhutan, is through a Gyalsung portal. Everything is going to be done online. Once you sign up and you register, that same portal will be used for the Gyalsung headquarters to keep in touch with the Gyalsungs throughout the entire phase of your Gyalsung journey. So even for the Bhutanese living abroad, they would have to register and sign up through the Gyalsung portal. Yes, I think I should have asked this earlier, but for the 2024, what are the events that children born in 2005 can look forward to? We have the sign up, which is happening in We will be making the formal announcement on the launch of Gyalsung and for registration on the coming Monday, Monday the 9th. Monday the 9th. And at that same time, simultaneously, the Gyalsung website and the Gyalsung portal will be launched. And we also have a media outreach program that will be launched so that people get whatever information they need. Indeed, even today, in case they have queries, we have established a call center, and people can call up the call center, toll-free call center, if they have any queries, any doubts, any concern. The toll-free number is 2024. Yes. Tasha, what are some of the main steps that those who are enrolling for 2024 Gyalsung program, what are the steps that they have to follow la? Well, there are a number of steps. It starts firstly with signing up and registering through the Gyalsung portal that will be on our website, and that will be launched on Monday the 9th. After that, and that registration, they get a total number of 100 days to complete that registration. Now, for those who need to apply for exemption, this is the time to do it. And through that same portal, they apply for exemption, and thereafter, they have to undergo medical screening. Tentatively, we are seeing that the sign up and registration, the application for exemption could happen anywhere between October and January 2024. Yes. Medical screening, we are planning for May to July 2024. Then thereafter, they would receive the enlistment notice, which means for those who are eligible, those who are not going for further studies, have not sought exemptions or deferments, they would actually get a notice saying which academy they need to report to, when, what to bring, et cetera. And Gyalsung training will begin on 1st September 2024. So if you are born in the year 2005, you must register regardless regardless of your situation, whether you're a student or you're planning to apply for your tertiary education, you must first register and then see if you could qualify to defer. Am I right? Yes. Okay. All right. So with this, we have come to the conclusion. But before we wrap up, la, Tasha, would you like to add anything, la? Firstly, let me thank you and BBS for giving us this platform to inform the nation about this most important launch of Gyalsung in 2024. Just to reiterate that Gyalsung is a fundamental constitutional duty under Article 8.1 that all Bhutanese must render when called upon to do so. And indeed, similar programs like Gyalsung, usually called national service, are found in other countries, Singapore, Israel. What is different about Gyalsung, Bhutan's national service, is that in line with His Majesty's vision, the program is being designed in a manner where we immerse all our youth, all Bhutanese, in a shared experience, in a shared experience that will strengthen their bonds with each other, as well as their bonds with the country. And how do we do this? By taking them through not only an experience, but also building their skills. And I only alluded to this very slightly in the beginning, so let me just share a bit more, that in addition to basic military training for 3 months, which will ensure all our youth are at least militia capable, that they will also receive national education and have a deeper and stronger sense of what it means to be a Bhutanese, and that therefore what is important to do as a Bhutanese. In addition, we give them life skills. We also give them an experience where we immerse them in communities around the country and also let them see parts of the country that they normally would not see through this 7-day program that we have planned out of the campus. But in addition to that, the largest chunk of time is an investment in skilling in four areas. What are these four areas? And these four areas are areas that will always be important to the security, the sovereignty and the self-reliance of our country. But these very skills and the experience will also be useful to the individual throughout their lives. So the four areas of skilling that we will be making our children go through, depending on which academy they are, are one, home security skilling. Under this, we will be giving our youth skilling in construction trades. Skilling in construction trades. This would cover things like construction, carpentry, building emergency shelters, to painting, whatever is required in the construction, because construction is always going to be important to our country's development. One academy, we will be giving them skills in agriculture. We call it food security skilling, but the focus will be on agriculture technologies, protected agriculture, drip irrigation, all recognizing the future to come where water is going to be scarce, et cetera. And also agriculture in a form where if our youth choose to take it up, that they make a livelihood out of it, they make a business out of it. But at the very least, as part of their national service duty, Gyalsung duty, they can be great extension agents that can help our country's food security policy, for instance. So that is the second area. The third area is what we call ICT security skilling. This is simply recognizing that just like food, clothing and shelter, technology is going to be so critical to the future of our country. And if that is the case, then it's important to make sure that at least a significant number of our youth, our best and brightest, go through a program that sustains interest in this very important field, the ICT field. And hopefully this experience will allow them to continue down that path. And the last area, the fourth area, is what we call community security skilling. In here, we will be giving youth first responder skills. This is very much building on the successful experience with the Desuung training programs. Yes. So we see now with climate change, all sorts of problems all the time, landslides, what have you, including now we have things like the COVID-19 virus. So this group of youth in these academies who receive community security skilling, they will be trained for search and rescue, fire and rescue, forest firefighting, traffic, public order management, public health management, and so on and so forth. And all this is ultimately in line with His Majesty's vision, which is that this experience should add on to whatever they have learned from schools, if they're in schools, and whatever they have learned on in their life until then, so that it makes them more capable, more confident, more committed, not only to serve the country, but also to make the most of their lives. Thank you so much for your time, the Tasho. As Tasho stated earlier, Gyalsung sign up and registration starts on October 9th. We have already given you the numbers and contact details for all your other queries, and of course, we will keep you updated as newer information comes in. Thank you for watching. Take care and goodbye. Tichen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Tichen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Tichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Tichen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Office of the Registrar of Companies, Ministry of Industries, Commerce and Employment notifies the general public that 45 companies have been struck off from the list of companies maintained by Office of the Registrar of Companies with effect from 2nd of October 2023 as empowered by Section 370 of the Companies Act of Bhutan 2016. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02 322 600 or visit www.bbs.bt. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 AM, and it will be opened on the same day at 11 AM. For further clarification, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 AM, and it will be opened on the same day at 11 AM. For details, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 AM, and it will be opened on the same day at 11 AM. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 AM, and it will be opened on the same day at 11 AM. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 AM. It will be opened on the same day at 11 AM. For details, please call 02322600 during office hours or log on to www.bbs.bt.